འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་རེས་གཟའ་སྤེནམ་གི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཁ་ཙ་རྒྱལ་ས་ལུ་འབྲུག་དང་ཡུ་རོ་པིའན་ཡུ་ནི་ཡན་གཉིས་མཉམ་འབྲེལ་འབད་དེ་སྦེ་ལོ་ངོ་40་འཁོར་བའི་གི་དུས་སྟོན་བརྩི་སྲུང་འབད་ས་ལུ་བློན་ཆེན་ཚེ་རིང་སྟོབས་རྒྱས་དང་ཡུ་རོབ་ཀྱི་འཐུས་མི་སྡེ་ཚན་འདི་ཚུ་གིས་བཅའ་མར་གཏོགས་ནུག། ཏེ་འདས་པའི་ལོ་ངོ་བཅུ་ཕྲག་བཞི་གི་རིང་ལུ་ཡུ་རོབ་མཐུན་ཚོགས་ཀྱིས་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་དང་དེང་སང་འགྱུར་བ་ལུ་རྒྱབ་སྐྱོར་འབད་ཡོདཔ་ཨིན་པས། ཏེ་ད་ལྟོ་འབད་བ་ཅིན་སྤྱི་ལོ་2021ལས་27ཚུན་འབད་མི་གི་ཡུ་རོ་ས་ཡ་48གནས་པའི་གི་ཡུ་རོབ་དང་འབྲུག་གི་ལོ་མང་བརྡ་དོན་ལས་རིམ་གྱི་འོག་ལུ་མཉམ་འབྲེལ་དེ་གིས་གནམ་གཤིས་འགྱུར་འགྲོས་ལུ་གདོང་ལེན་འབད་ནི་དང་སྔོ་ལྗང་གོང་འཕེལ་བཏང་ནི་དེ་ལས་གཞུང་སྐྱོང་ལེགས་ལྡན་དེ་ལས་འཕྲུལ་རིག་གོང་འཕེལ་བཏང་ནི་ནང་ལུ་གཙོ་རིམ་སྟོནམ་ཨིན་མས། ཡུ་རོབ་མཐུན་ཚོགས་ཀྱི་ཡུན་བརྟན་བརྟག་ཞིབ་དང་ཞི་བའི་མི་སྡེ་གྲལ་དུ་སྤྱི་ཚོགས་སྒྲིང་སྒྲིང་བཟོ་ནི་དེ་ལས་སྒེར་སྡེ་འདི་ཚུ་གིས་མ་རྩ་བཙུགས་ནི་གི་ལས་རིམ་འདི་ཚུ་ཡང་རྒྱབ་སྐྱོར་འབད་དོ་ཡོདཔ་ཨིན་པས། ཏེ་འབྲུག་ལུ་ཡུ་རོབ་མཐུན་ཚོགས་ཀྱི་གཞུང་ཚབ་ཧཱཕ་དེལ་ཕིན་གྱིས་སླབ་མི་ནང་ལུ་ད་རེས་ཡུ་རོབ་མཐུན་ཚོགས་ཀྱིས་མ་རྩ་བཙུགས་ནི་དང་སྔོ་ལྗང་ནུས་ཤུགས་ལུ་རྒྱབ་སྐྱོར་འབད་ནི་ནང་ལུ་རེ་བ་བསྐྱེད་དོ་ཟེར་ཨིན་པས། We also help to develop the tourism industry, which is so important for. འབྲུག་ལུ་ལྟ་བཤལ་ལས་སྡེ་གོང་འཕེལ་བཏང་ནི་ལུ་ལྷན་ཐབས་འབད་ཡི། དེ་འབདཝ་ལས་གྲོས་ཆོད་ཀྱི་གོ་རིམ་རེ་རེ་བཞིན་དུ་འབྲུག་གི་དགོས་མཁོ་ཚུ་སྒྲུབ་ཐབས་ལུ་མཉམ་འབྲེལ་གྱི་ལཱ་ཚུ་ཡར་དྲག་བཏང་ཡོདཔ་ཨིན། The European Investment Bank, which is the financial arm of the EU. དེ་མ་ཚད་མཐུན་ཚོགས་ཀྱི་མ་རྩ་གཞི་བཙུགས་དངུལ་ཁང་གིས་གློག་མེ་ལས་འགུལ་ཚུ་ནང་ལུ་ཡང་རྒྱབ་སྐྱོར་ཚུ་འབད་དོ་ཡོདཔ་ད་ད་རེས་ཉིན་དྲོད་ལུ་བརྟེན་པའི་གློག་མེ་བཏོན་ནིའི་ལཱ་ཚུ་ནང་ལས་ཕར་རྒྱབ་སྐྱོར་ཚུ་འབད་བའི་བསྒང་ར་ཡོད། Because hydro powered energy is going low during the winter, but you have sun during the winter. འབྲུག་དང་ཀ་ཏར་གྱི་བར་ན་ལུ་གཞུང་འབྲེལ་གྱི་དོན་གཅོད་མཐུན་ལམ་དེ་ནིའུ་ཡོག་ལུ་ཡོད་པའི་གི་ཀ་ཏར་གྱི་གཏན་འཇགས་དོན་གཅོད་ཡིག་ཚང་ནང་མཉམ་འབྲེལ་གསལ་བསྒྲགས་གུ་ལུ་མཚན་རྟགས་བཀོད་དེ་སྦེ་གཞི་བཙུགས་འབད་ནུག། ཏེ་མཚན་རྟགས་དེ་ཁ་ཙ་འཛམ་གླིང་སྤྱི་ཚོགས་ནང་འབྲུག་གི་གཏན་འཇགས་སྐུ་ཚབ་དང་འཛམ་གླིང་སྤྱི་ཚོགས་ནང་ཀ་ཏར་གྱི་གཏན་འཇགས་སྐུ་ཚབ་གཉིས་ཀྱི་བར་ན་ལུ་བཀོད་ཡོདཔ་ཨིན་མས། ཏེ་དེ་སྒང་སྐུ་ཚབ་གཉིས་ཀྱིས་གཞུང་འབྲེལ་གྱི་མཐུན་ལམ་དེ་ལས་བརྟེན་ཏེ་སྦེ་རྒྱལ་ཁབ་གཉིས་ཀྱི་བར་ན་གོང་འཕེལ་གྱི་དམིགས་ཡུལ་དེ་ཚུ་སྒྲུབ་ནི་དང་དེ་བཟུམ་སྦེ་མཐུན་ལམ་དང་མཉམ་འབྲེལ་དེ་ཚུ་ཡར་དྲག་བཏང་ཚུགས་པའི་གི་རེ་བ་ཡོད་ཟེར་བཤད་ནུག། འཕྲལ་ཁམས་ཅིག་ཁར་ལུ་ཕུན་ཚོགས་གླིང་ལུ་ཆུ་རུད་ཐོན་མི་དེ་གིས་ཨ་མོ་ཆུ་གི་མཐའམ་དང་ཡོད་མི་གི་སྒེར་གྱི་ལས་སྡེ་དེ་ཚུ་ལུ་གནོད་པ་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་དེ་ཆུ་རུད་དེ་གིས་ཁོང་གི་ཚོང་དང་འཕྲུལ་ཆས་མེདཔ་བཏང་མི་དེ་ཚུ་རྩིས་ཏེ་སྦེ་དངུལ་ཀྲམ་ས་ཡ་ལས་བཅད་དེ་སྦེ་གུད་ཕོག་ནུག། དེ་དང་གཅིག་ཁར་ད་རེས་ཨ་མོ་ཆུ་གི་མཐའམ་དང་དེ་སྦེ་ཉེན་སྲུང་གི་ཐབས་ལམ་དེ་ཅིག་ར་བཏོན་ཏེ་མེད་མི་ལུ་བརྟེན་ཤུལ་ལས་ཆུ་རུད་ཀྱི་ཉེན་ཁ་ཡོད་མི་ལུ་ཚ་གྱང་ཡོད་ཟེར་བཤད་ཅི། ཨ་མོ་ཆུ་ལུ་རྡོ་འཐག་ནི་གི་འཕྲུལ་ཁང་དང་ཤིང་དྲ་ཁང་དེ་ལས་རྡོ་གི་ལྗིད་ཚད་འཇལ་ནི་ཚུ་རྩིས་ཏེ་སྒེར་གྱི་ལས་སྡེ་50་མ་ལམ་ཅིག་ཡོདཔ་ཨིན་མས། ཏེ་ད་རེས་ཆུ་རུད་ཀྱི་གནོད་པ་བྱུང་མི་ལུ་བལྟཝ་ད་ད་ལས་ཕར་ཡང་འབྲེལ་བ་ཡོད་པའི་དབང་འཛིན་ཚུ་གིས་ཆུ་རུད་བཀག་ནི་གི་ཐབས་ལམ་ཚུ་མ་བཏོན་པ་ཅིན་ད་རུང་དེ་བཟུམ་གྱི་རྐྱེན་ངན་འབྱུང་ནི་གི་ཉེན་ཁ་འདུག་ཟེར་བཤད་ཅི། ད་རེས་ནངས་པ་གནམ་མེད་ས་མེད་ཉེན་ཁ་ཅིག་སྦོམ་སྦེ་མི་ཐོན་ག་ཟེར། ཏེ་ཆུ་གི་ཆུ་བྱ་འདི་ཚུ་འབད་བ་ཅིན་ག་དེ་སྦེ་བཅའ་འོང་ག་ཟེར་ཚ་གྱང་ཅིག། ཏེ་གནམ་མེད་ས་མེད་ང་བཅས་ར་ད་འདི་ནང་འབད་བ་ཅིན་ང་བཅས་ར་ག་ར་ང་བཅས་ཡར་ནངས་པ་སྡོད་མི་གི་ལས་སྡེ་ཚོགས་བཅར་མི་ཚུ་ག་ར་འགྱོ་གནམ་མེད་ས་མེད་འགྱོ་སྦོམ་སྦེ་ཕོག་སྟེ་ཡོད། ཏེ་ང་ར་གི་རྩིས་ལས་འདྲཝ་ཅིག་འབད་བ་ཅིན་ཏེ་ཧ་ལམ་ད་ཏི་རུ་གི་རྩིས་ཁྲ་གི་ཕབ་པ་ཅིན་ཏེ་ཀོ་རོར་གསུམ་བཞི་དེ་ཅིག། རེ་བ་རེ་ཆེ་འདི་ག་ནི་མེད་ལགས་ཞུ་ནི། ད་ང་བཅས་བ་ད་ཆུ་མངམ་གྱིས་ཕོག་སྟེ་འདུག། ཏེ་ད་ཐོབ་ནི་ག་ནི་མེད་རུང་ར་ཚར་རེ་མར་འོང་། ད་ཨ་ནི་སྦེ་ག་དེ་སྦེ་ན་ག་དེ་སྦེ་ན་མར་ལུ་འདི་ད་ལྟོ་རེ་ཐུག་པ་ནི་ག་གིས་ཨ་ནི་བཟུམ་ཅིག་ག་དེ་སྦེ་འབད་ག་དེ་སྦེ་འབད་ཟེར་བ་ཏེ་ད་དེ་སྦེ་དྲི་མེད་ག་ཡང་མ་ཐོན་ལགས། ད་ཆུ་འདི་ཚུ་ཌའི་རེཀ་འོང་ནི་མས་ལགས། ནཱ་ག་ནི་མ་འབད་བར་ནཱ་ད་ལས་ལགས། ད་ཨ་ནི་གི་ཅིག་ཐབས་ཤེས་གནས་སྐབས་ཅིག་ག་དེ་སྦེ་ཡོད་ག། ང་བཅས་ཀྱི་ནང་ལུ་ཆུ་འཛུལ་ང་བཅས་ཀྱི་ཌོ་ཀུ་མེནཊསི་ཚུ་ཏེ་ཀོ་རི་གི་ཌོ་ཀུ་མེནཊསི་ཡང་ད་ལན་གྱི་ནང་གི་གེ་ཊི་འདི་ཚུ་གེ་ཊི་འདི་12,000 to 10,000 མེ་ཊིག་ཊོན་དེ་ཅིག་མེདཔ་འགྱོ་ཡི། རྫོང་ཁག་གི་འགོ་དཔོན་ཚུ་དང་འཁྲིལ་བ་ཅིན་བློན་ཆེན་ས་གནས་ནང་གཟིགས་ཞིབ་གནང་བའི་སྐབས་ལུ་ཡང་ཉེན་སྲུང་གི་ཐད་ཁར་ཚ་གྱང་ཡོདཔ་སྦེ་གསུངས་དེས་ཟེར་ཨིན་མས། ད་རུང་འགོ་དཔོན་ཚུ་གིས་བཟོ་སྐྲུན་གོང་འཕེལ་ལས་འཛིན་གྱི་ལས་བྱེད་འཛིན་སྐྱོང་ལྟེ་བའི་ལྟག་ལུ་ཆུའི་གཡུར་བ་སེལ་ནི་གི་ལཱ་འབད་དོ་ཡོདཔ་མ་ཚད་ས་རིས་དང་ས་གཏེར་ལས་ཁུངས་ཀྱིས་ཆུའི་མཐའམ་བདའ་སྟེ་གནས་སྐབས་ཀྱི་རྩིགཔ་རྐྱབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། དེ་བཟུམ་སྦེ་རྫོང་ཁག་གི་ཁ་ཐུག་ལས་ཆུ་རུད་བཀག་ནི་གི་ཡུན་བརྟན་གྱི་ཐབས་ལམ་ཚུ་བཏོན་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་འཕུ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8་པའི་གི་27་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་གྲངས་སུ་ཡང་འགོ་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་སོན་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ལས་སྦེ་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དུར་ས་གསརཔ་བཅད་ནི་དང་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་གི་ཆུ་ཚོད་10་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8་པའི་གི་28་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་ཚང་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་སོན་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅད་ནི་གཤིན་པོའི་གི་ལས་སྣ་སྒྲིག་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་གི་ཆུ་ཚོད་11་དང་སྐར་མ་13་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་འདི་རང་ཟླ་9་པའི་ཚེས་9་སྤྱི་ཟླ་10་པའི་སྤྱི་ཚེས་30་ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཕྱག་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་སྡོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་གནས་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9་པའི་ཚེས་5་སྤྱི་ཟླ་10་པའི་སྤྱི་ཚེས་26་ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་འདི་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་སྤྱི་ཟླ་10་པའི་སྤྱི་ཚེས་30་ལས་སྤྱི་ཟླ་11་པའི་སྤྱི་ཚེས་1་ཚུན་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དབང་འདུས་རྫོང་ཁག་དྭངས་ཆུ་རྒེད་འོག་ཆུ་བར་བཀྲ་ཤིས་སྡིངས་སྤྱི་འོག་ནང་ལུ་ཡོད་པའི་མདོག་སེར་ལྷ་ཁང་ནང་ལུ་ རྒྱལ་ཁམས་སྤྱི་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་ཡོངས་ཀྱི་སྐུ་རིམ་ལུ་དམིགས་ཏེ་བརྒྱུད་འཛིན་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་50་ལྷག་ཙམ་གྱིས་རང་ཟླ་བརྒྱད་པའི་28་ལ་གནམ་གང་སྤྱི་ཟླ་10་པའི་སྤྱི་ཚེས་19་ལས་21་ཚུན་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་ཡང་བྱོན་གནང་ཟེར་སྦྱིན་བདག་སངས་རྒྱས་དང་ཟླ་བ་བཀྲ་ཤིས་ཨམ་ཀུན་ལེགས་སྤུན་ཆ་ཚུ་དང་བཀའ་འགྱུར་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS་ལས་གཞན་མི་Cloud Services་གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་4་དྲོ་པ་ཆུ་ཚོད་10་ནང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་232260000་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11་པའི་སྤྱི་ཚེས་20་ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2་དང་སྐར་མ་30་ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3་དང་སྐར་མ་20་ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12་དང་སྐར་མ་25་ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2་དང་སྐར་མ་5་ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000་དང་ཝཊསི་ཨེཔ་ཀྱི་ཐོག་ལས་17131300་དང་www.drukair.com.bt་དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་23་ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་སྤྱི་ཚེས་24་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304་དང་17431414་6་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10་པའི་སྤྱི་ཚེས་22་ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་ཀྱི་ཐོག་ལས་1713130000དང་www.drukgair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171173དང་17431417་14ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་སྡོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་ནི་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་5་སྤྱི་ཟླ་10པའི་སྤྱི་ཚེས་26ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་འདི་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་སྤྱི་ཟླ་10པའི་སྤྱི་ཚེས་30ལས་སྤྱི་ཟླ་11པའི་སྤྱི་ཚེས་1ཚུན་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དབང་འདུས་རྫོང་ཁག་དྭངས་ཆུ་རྒེད་འོག་བཅུ་བར་བཀྲ་ཤིས་སྡིངས་སྤྱི་འོག་ནང་ལུ་ཡོད་པའི་རྡོ་སོལ་ལྷ་ཁང་ནང་ལུ་རྒྱལ་ཁམས་སྤྱི་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་ཡོངས་ཀྱི་སྐུ་རིམ་ལུ་དམིགས་ཏེ་བརྒྱུད་འཛིན་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་50ལྷག་ཙམ་གྱིས་རང་ཟླ་8པའི་28ལ་གནམ་གང་སྤྱི་ཟླ་10པའི་སྤྱི་ཚེས་19ལས་21ཚུན་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་ཡང་བྱོན་གནང་ཟེར་སྦྱིན་བདག་སངས་རྒྱས་དང་ཟླ་བ་བཀྲ་ཤིས་ཨམ་ཀུན་ལེགས་སྤུན་ཆ་ཚུ་དང་བཀའ་འགྱུར་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་འདི་རང་ཟླ་9པའི་ཚེས་9་སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཚུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ཡོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གིས་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གིས་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་མཐར་གནས་ལུགས་སྐྱེ་མི་འདི་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱིས་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་འདི་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་འདི་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་འདི་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་འདི་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་སུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་ར་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མལ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ད་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་གི་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་ཡོད་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གི་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པར་ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་འདི་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། བདག་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླང་ཚུར་ལས་བླང་ཏེ་བར་ན་གོ་ལས་བླང་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླང་། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་སྟོན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན་ཟེར། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཡང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་འདི་གི་མཐར་ཐུག་གི་ སྒྲུབ་སྡེ་འདི་ར་ག་ཅི་གུ་མནོ་བསམ་བཏང་མས་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་སྒྲུབ་སྡེ་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོནམ་འདྲཝ་ཅིག་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པ་བཞིན་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ། གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་བཏང་གི་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་རྒྱལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་རྒྱལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་བརྡབ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། འདི་བས་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་འདིའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་འདི་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དམ་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་སྨོ་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་པའི་དགྲ་ཧིང་ནག་ཤོས་འདི་ ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནང་དངོས་སུ་ཐོན་འོང་སྟེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་པས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡར་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མཱ་ར་ཡ་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་བ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་ནུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལ་བ་གྲོལ་ཞིནམ་ལས་ཁ་ཙ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཆེན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོས་གང་བའི་གཡུལ་ལས་རྣམ་རྒྱལ། ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་ཀྱི་གསུང་དང་དེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བའི་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཅག་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁར་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་སྟོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕོགཔ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་ མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པའི་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་སྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་དེ་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་སྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་སྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ཏེ་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག་མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལུ་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེད་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་གྱི་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོས་གོས་བཏང་པ་ཅིན་ཏེ་ཆོས་གོས་ཀྱི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། ཏེ་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ས་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000 དང་ཝཊསི་ཨེཔ་ཀྱི་ཐོག་ལས་17131300 དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨེ་པི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000 དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000 སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171174 དང་17431414 6ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་སྡོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་ནི་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་5 སྤྱི་ཟླ་10པའི་སྤྱི་ཚེས་26ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་འདི་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་སྤྱི་ཟླ་10པའི་སྤྱི་ཚེས་30ལས་སྤྱི་ཟླ་11པའི་སྤྱི་ཚེས་1ཚུན་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དབང་འདུས་རྫོང་ཁག་དྭངས་ཆུ་རྒེད་འོག་བཅུ་བར་བཀྲ་ཤིས་སྡིངས་སྤྱི་འོག་ནང་ལུ་ཡོད་པའི་རྡོ་སོལ་ལྷ་ཁང་ནང་ལུ་རྒྱལ་ཁམས་སྤྱི་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་ཡོངས་ཀྱི་སྐུ་རིམ་ལུ་དམིགས་ཏེ་འགན་འཛིན་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་50ལྷག་ཙམ་གྱིས་རང་ཟླ་8པའི་28ལ་གནམ་གང་སྤྱི་ཟླ་10པའི་སྤྱི་ཚེས་19ལས་21ཚུན་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་ཡང་བྱོན་གནང་ཟེར་སྦྱིན་བདག་སངས་རྒྱས་དང་ཟླ་བ་བཀྲ་ཤིས་ཨམ་ཀུན་ལེགས་སྤུན་ཆ་ཚུ་དང་བཀའ་འགྱུར་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་འདི་རང་ཟླ་9པའི་ཚེས་9 སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2023226000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེང་གེ། མགུ་མེད། མཇུག་མེད། རྫོགས་ནི་མེད་པའི་མནོ་བསམ་བཏང་བྱུང་མས། རོགས་ངོ་རིས་ལེགས་པ་ལུ། གཟུགས་གཞི་ག་ནི་བ་འཇའ་བ་ལུ། གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་ལྟ་མས། ང་ནི་ཤིང་ཅིག་གུ་ར་དུ་བཀྱིགས་བཞག་བཞགཔ་བཟུམ་སྦེ། ཟན་ཟ་བའི་བཞེས་སྒོ་བྲོ་མ་ཚོར། ཉིན་ཉལ་བའི་གཉིད་མེད། འགྱོ་འགྱོ་བའི་ལམ་ཚད་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་སྡོད་མི་ལྕོགས་མི་ལྕོགས་པས། གནམ་ཧོནམ་གི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་ཟམ་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། Signs and symptoms of depression. ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ར་ཚེ་དབང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། འདི་ཚུ་གཙོ་དོན། འབྲུག་ལུ་སྐམ་ཁབ་དང་མེ་བཙའ་གི་ཆུ་ཚན་ནང་ལུ་གཙུག་ལག་གོང་མའི་གི་ཤེས་ཡོན་འགོ་བཙུགས་ཡོདཔ་ལས་སློབ་ཕྲུག་དེ་ཚུ་ཕྱི་རྒྱལ་ཁབ་བཏང་མ་དགོ་པར་དངུལ་ཀྲམ་ས་ཡ་ལས་བཅད་དེ་སྦེ་གསོག་འཇོག་འབད་ཚུགས་ནི་ཨིན་མས། འབྲུག་དང་ཀ་ཊར་གྱི་བར་ན་ལུ་གཞུང་འབྲེལ་གྱི་དོན་གཅོད་མཐུན་ལམ་དེ་མཉམ་འབྲེལ་གསལ་བསྒྲགས་གུ་ལུ་མཚན་རྟགས་བཀོད་དེ་སྦེ་གཞི་བཙུགས་འབད་ནུག། ཕུན་ཚོགས་གླིང་ལུ་ཡོད་མི་གི་པ་ས་ཁ་བཟོ་གྲྭ་ས་གོ་གི་ཉེ་འདབས་ལས་ཕར་སྡོད་མི་དེ་ཚུ་ལུ་བཟོ་གྲྭ་འཕྲུལ་ཁང་ནང་ལས་ཐོན་མི་གི་བཙོག་རླུང་དང་འབྲེལ་བའི་གི་སྟབས་མ་བདེཝ་དེ་ཚུ་ཐོན་དོ་ཡོདཔ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ནཱ་བའི་གསོ་རིག་སློབ་ཚོགས་ནང་ན་ལུ་སྲིན་ཁབ་སྨན་བཅོས་དང་མེ་བཙའ་གི་དོན་ལས་མཐོ་རིམ་གོང་མའི་གི་ཤེས་ཡོན་ལས་རིམ་གཞི་བཙུགས་འབད་མི་དེ་གིས་སློབ་ཕྲུག་དེ་ཚུ་ཕྱི་རྒྱལ་ཁབ་བཏང་མ་དགོ་པར་དངུལ་ཀྲམ་ས་ཡ་ལས་བཅད་དེ་སྦེ་གསོག་འཇོག་འབད་ཚུགས་ནི་ཨིན་མས། ཏེ་ཤེས་ཡོན་ལས་རིམ་དེ་གི་སྡེ་ཚན་དང་པའི་གི་ནང་ལུ་སློབ་ཕྲུག་15ཡོདཔ་ཨིན་མས། གསེར་གྱི་ཞུ་དགོ་ཡོད་པ་དེ་དོ་རུང་གསེར་གྱི་ནང་དེ་ལས་ཨིན་ན་ཅིག་པྲོ་ཌིའུསི་འབད་དགོ་ཡོད་པ་དེ་ང་བཅས་ཚུ་ས་སྟོང་མི་དེ་མི་ག་ཅི། ཧེ་མ་འབད་བ་ཅིན་སློབ་ཕྲུག་ཚུ་ཆོས་ཚན་འདི་སྦྱང་ནིའི་དོན་ལུ་ཕྱི་རྒྱལ་མོང་གོ་ལི་ཡ་དང་རྒྱ་ནག་ལུ་འགྲོ་སོང་དངུལ་ཀྲམ་ས་ཡ་སྦེ་བཏང་སྟེ་འགྱོ་དགོ་དོ་ཡོདཔ་ཨིན་མས། མི་ངོམ་ལེ་ཤ་ཅིག་ར་མི་སྟོབས་ལེ་ཤ་ཅིག་ར་བཏོན་ཚུགས་པའི་སྒང་ལས་ཏེ་ང་བཅས་གསོ་བ་རིག་པ་དང་གཅིག་ཁར་ལུ་ཨ་ཁུ་ང་བཅས་ཀྱི་སྨན་བཅོས་འདི་ཡང་ཏེ་ལེགས་ཤོམ་སྦེ་ར་ང་བཅས་ཀྱི་རྒྱལ་ཁབ་ཀྱི་མི་སེར་ཚུ་ལུ་ལེགས་ཤོམ་སྦེ་ར་ཕུལ་ཚུགས་ནི་གི་ཏེ་གོ་སྐབས་སྦོམ་ཤོས་ཅིག་ཨ་ནི་ཡོད། འདི་གིས་མ་ཚད་ད་ལྟོ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་འཆར་དང་འཁྲིལ་ཏེ་སྦེ་ཏེ་ང་བཅས་ཀྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ང་བཅས་GMC ནང་ལུ་ཏེ་འདི་ནང་ལུ་ང་བཅས་ཀྱི་སྨན་བཅོས་དང་དེ་ལས་ཏེ་ཝེལ་ནེསི་གི་ང་བཅས་ཀྱི་འཕྲོད་བསྟེན་གྱི་གཉིས་ཆ་ར་ནང་ལུ་ང་བཅས་མ་འོངས་པ་ལུ་ཏེ་ཞབས་ཏོག་ཞུ་ཚུགས་པའི་གི་ད་ལྟོ་ང་བཅས་ལས་ར་ད་ལྟོ་ལས་ར་ང་བཅས་ཀྱིས་ཏེ་བཅའ་སྒྲིག་རྐྱབ་སྟེ་གི་སྦེ་ཡོད་ཞུ་ནི་ཨིན། ད་རུང་ཁོ་གིས་སླབ་མིའི་ནང་ལས་རིམ་འདི་གིས་ཤུལ་མའི་སྡེ་ཚན་འདི་ཚུ་ནང་སློབ་ཕྲུག་གསུམ་དང་ལྔ་དེ་ཅིག་ལས་བརྒལ་མི་ལེན་ཟེར་ཨིན་མས། ཏེ་སྡེ་ཚན་དང་པའི་ནང་ལས་སློབ་ཕྲུག་14འདི་ནང་པའི་གསོ་རིག་སློབ་ཚོགས་སྨན་ཁང་དང་རྫོང་ཁག་སྨན་ཁང་ཚུ་ནང་ལས་ཕར་གྱི་ནང་པའི་དྲུང་འཚོ་ཚུ་ཨིནམ་ད་གཅིག་འདི་གཞུང་གྲྭ་ཚང་ལས་ཨིན་མས། ལས་རིམ་འདི་ཡང་ཆོས་ཚན་འདི་གཉིས་ནང་ཁྱད་ཆོས་ཡོད་པའི་དྲུང་འཚོ་ཚུ་བསྟེན་དོ་ཡོདཔ་ཨིན་མས། ཏེ་ཁོང་གིས་སླབ་མིའི་ནང་དེ་བཟུམ་མའི་ལས་རིམ་ལས་བརྟེན་ཞབས་ཏོག་ཡར་དྲག་བཏང་ཚུགས་པའི་ཁེ་ཕན་འདུག་ཟེར་ཨིན་མས། རྒྱལ་སྤྱི་ནང་ལུ་ཏེ་ལག་ལེན་འཐབ་བཏུབ་པའི་གི་ཏེ་སྨན་བཅོས་ཅིག་འབད་འབད་ནི་འདི་གིས་ཏེ་ང་ར་བཟུམ་ཅིག་འབད་བ་ཅིན་ཏེ་ང་ལུ་ཨ་བཟུམ་གྱི་ཁྱད་ཆོས་སྦྱང་ནི་ཐོབ་པ་ད་ལུ་ཏེ་གནམ་མེད་ས་མེད་སེམས་ཀྱི་གཏིང་ལས་ར་ཏེ་ང་ར་ལུ་སེམས་ངལ་རངས་ཏེ་ངལ་རངས་མས་ཟེར་ཞུ་གེ་ལགས། སེམས་ནང་ན་ལས་ར་གོ་སྐབས་ཅིག་ཨིན་པས་ཟེར་མནོ་བསམ་བཏང་སྟེ་ཡོད་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཁྱད་ཆོས་འདི་སྦྱང་ཚར་བའི་གི་ཤུལ་ལུ་ཏེ་ངེ་གི་མི་ཚེ་ནང་ལུ་ཏེ་ང་གིས་ད་ནང་པའི་གི་ཁ་ཐུག་ལས་ང་བཅས་ར་གི་གསོ་བ་རིག་པའི་ཁ་ཐུག་ལས་ད་ཏེ་ཕྱི་དང་ནང་གཉིས་ཆ་ར་གི་ཐོག་ཁ་ལས་སྦེ་ཏེ་ནདཔ་འདི་ཚུ་ལུ་ལེགས་ཤོམ་སྦེ་ར་ཏེ་ང་གིས་བཅོས་ཁ་ལེགས་ཤོམ་སྦེ་འབད་ཚུགས་ནི་གི། ཐིམ་ཕུག་ལུ་རྐྱངམ་ཅིག་མ་གཏོགས་ཏེ་ད་གཞན་ཁ་ལས་ཕར་མེད་པ་ལགས། ཨ་ནི་འབད་ནི་འདི་གིས་ཏེ་ནདཔ་འདི་ཚུ་ལཱ་ཁག་སྦེ་ར་ཨ་ནི་གི་ཞབས་ཏོག་འདི་ལེན་པར་ནཱ་ཐིམ་ཕུག་རྒྱལ་ཡོངས་ནང་སྨན་ལྟེ་བ་ནང་ལུ་འོང་དགོ་ཟེར་ཞུ་ནི་ལགས། ཏེ་ད་ནཱ་ལས་ང་ར་གི་ད་སློབ་སྦྱོང་འདི་མཇུག་བསྡུ་ཚར་ཞིནམ་ལས་ཏེ་ད་ནཱ་ལས་ཕར་རྫོང་ཁག་ནང་ལུ་འགྱོཝ་ད་ལུ་ཏེ་ད་སྐམ་ཁབ་ཀྱི་ཞབས་ཏོག་དགོ་མི་གི་ནདཔ་ཡང་ལེ་ཤ་ར་ཡོད་ལགས། ང་བཅས་ར་ཏེ་སྐམ་ཁབ་འདི་གསོ་བ་རིག་པ་དང་གཅིག་ཁར་ལུ་ཏེ་ད་གནམ་མེད་ས་མེད་ལྟ་བ་ལས་འབད་དེ་འབད་ཟེར་རུང་ག་ཅི་ལས་འབད་དེ་འབད་ཟེར་རུང་ད་མཐུན་ཏོག་ཏོ་ཡོད་ནི་འདི་གིས་ད་འདི་གིས་ནདཔ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ཏེ་ལས་རིམ་འདི་གིས་འབྲུག་རྒྱལ་ཁབ་ནང་གསོ་བའི་ཞབས་ཏོག་ཡར་དྲག་བཏང་ནི་ནང་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མའི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཁ་ཙ་རྒྱལ་ས་ལུ་འབྲུག་དང་ཡུ་རོ་པི་ཡན་ཡུ་ནི་ཡན་གཉིས་མཉམ་འབྲེལ་འབད་དེ་སྦེ་ལོ་ངོ་40འཁོར་བའི་གི་དུས་སྟོན་བརྩི་སྲུང་འབད་ས་ལུ་བློན་ཆེན་ཚེ་རིང་སྟོབས་རྒྱས་དང་ཡུ་རོབ་ཀྱི་འཐུས་མི་སྡེ་ཚན་དེ་ཚུ་གིས་བཅའ་མར་གཏོགས་ནུག། ཏེ་འདས་པའི་ལོ་ངོ་བཅུ་ཕྲག་བཞི་གི་རིང་ལུ་ཡུ་རོབ་མཐུན་ཚོགས་ཀྱིས་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་དང་དེང་སང་འགྱུར་བ་ལུ་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་ད་ལྟོ་འབད་བ་ཅིན་སྤྱི་ལོ་2021ལས་27ཚུན་འབད་མི་ཡུ་རོ་ས་ཡ་48དེ་ཅིག་གནས་པའི་གི་ཡུ་རོབ་དང་འབྲུག་གི་ལོ་མང་བརྡ་དོན་ལས་རིམ་གྱི་འོག་ལུ་མཉམ་འབྲེལ་དེ་གིས་གནམ་གཤིས་འགྱུར་འགྲོས་ལུ་གདོང་ལེན་འབད་ནི་དང་སྔོ་ལྗང་གོང་འཕེལ་བཏང་ནི་དེ་ལས་གཞུང་སྐྱོང་ལེགས་ལྡན་དེ་ལས་འཕྲུལ་རིག་གོང་འཕེལ་བཏང་ནི་ནང་ལུ་གཙོ་བོ་བཏོན་དོ་ཡོདཔ་ཨིན་པས། ཡུ་རོབ་མཐུན་ཚོགས་ཀྱི་ཡུན་བརྟན་ལྟ་བཤལ་དང་ཞི་བའི་མི་སྡེ་གྲལ་དུ་སྤྱི་ཚོགས་སྒྲིང་སྒྲིང་བཟོ་ནི་དེ་ལས་སྒེར་སྡེ་དེ་ཚུ་གིས་མ་རྩ་བཙུགས་ནི་གི་ལས་རིམ་དེ་ཚུ་རྒྱབ་སྐྱོར་འབད་དོ་ཡོདཔ་ཨིན་པས། དེ་འབྲུག་ལུ་ཡུ་རོབ་མཐུན་ཚོགས་ཀྱི་གཞུང་ཚབ་ཧཱཕ་དེལ་ཕིན་གྱིས་སླབ་མི་ནང་ལུ་ད་རེས་ཡུ་རོབ་མཐུན་ཚོགས་ཀྱིས་མ་རྩ་བཙུགས་ནི་དང་སྔོ་ལྗང་ནུས་ཤུགས་ལུ་རྒྱབ་སྐྱོར་འབད་ནི་གི་རེ་བ་བསྐྱེད་དོ་ཟེར་ཨིན་པས། We also help to develop the tourism industry, which is so important for. འབྲུག་ལུ་ལྟ་བཤལ་ལས་སྡེ་གོང་འཕེལ་བཏང་ནི་ལུ་ལྷན་ཐབས་འབད་ཡི། དེ་འབདཝ་ལས་འགྲུལ་བསྐྱོད་ཀྱི་གོ་རིམ་རེ་རེ་བཞིན་དུ་འབྲུག་གི་དགོས་མཁོ་ཚུ་སྒྲུབ་ཐབས་ལུ་མཉམ་འབྲེལ་གྱི་ལཱ་ཚུ་ཡར་དྲག་བཏང་ཡོདཔ་ཨིན། The European Investment Bank, which is the financial arm of the EU. དེ་མ་ཚད་མཐུན་ཚོགས་ཀྱི་མ་རྩ་གཞི་བཙུགས་དངུལ་ཁང་གིས་གློག་མེ་ལས་འགུལ་ཚུ་ནང་ལུ་ཡང་རྒྱབ་སྐྱོར་ཚུ་འབད་དོ་ཡོདཔ་ད་ད་རེས་ཉིན་དྲོད་ལུ་བརྟེན་པའི་གློག་མེ་བཏོན་ནིའི་ལཱ་ཚུ་ནང་ལས་ཕར་རྒྱབ་སྐྱོར་ཚུ་འབད་བའི་བསྒང་ར་ཡོད། Because hydro powered energy is going low during the winter, but you have sun during the winter. འབྲུག་དང་ཀ་ཊར་གྱི་བར་ན་ལུ་གཞུང་འབྲེལ་གྱི་དོན་གཅོད་མཐུན་ལམ་འདི་ནིའུ་ཡོག་ལུ་ཡོད་པའི་གི་ཀ་ཊར་གྱི་གཏན་འཇགས་དོན་གཅོད་ཡིག་ཚང་ནང་མཉམ་འབྲེལ་གསལ་བསྒྲགས་གུ་ལུ་མཚན་རྟགས་བཀོད་དེ་སྦེ་གཞི་བཙུགས་འབད་ནུག། ཏེ་མཚན་རྟགས་དེ་ཁ་ཙ་འཛམ་གླིང་སྤྱི་ཚོགས་ནང་འབྲུག་གི་གཏན་འཇགས་སྐུ་ཚབ་དང་འཛམ་གླིང་སྤྱི་ཚོགས་ནང་ཀ་ཊར་གྱི་གཏན་འཇགས་སྐུ་ཚབ་གཉིས་ཀྱི་བར་ན་ལུ་བཀོད་ཡོདཔ་ཨིན་པས། ཏེ་དེ་སྒང་སྐུ་ཚབ་གཉིས་ཀྱིས་གཞུང་འབྲེལ་གྱི་མཐུན་ལམ་དེ་ལས་བརྟེན་ཏེ་སྦེ་རྒྱལ་ཁབ་གཉིས་ཀྱི་བར་ན་གོང་འཕེལ་གྱི་དམིགས་ཡུལ་དེ་ཚུ་སྒྲུབ་ནི་དང་མཐུན་ལམ་དང་མཉམ་འབྲེལ་དེ་ཚུ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་བཤད་ནུག། འཕྲལ་ཁམས་ཅིག་ཁར་ལུ་ཕུན་ཚོགས་གླིང་ལུ་ཆུ་རུད་ཐོན་མི་དེ་གིས་ཨ་མོ་ཆུ་གི་མཐའམ་བདའ་ཡོད་མི་གི་སྒེར་གྱི་ལས་སྡེ་དེ་ཚུ་ལུ་གནོད་པ་སྦོམ་སྦེ་ར་བྱུང་ནུག། ཏེ་དེ་ཆུ་རུད་དེ་གིས་ཁོང་གི་ཚོང་དང་འཕྲུལ་ཆས་མེདཔ་བཏང་མི་དེ་ཚུ་རྩིས་ཏེ་སྦེ་དངུལ་ཀྲམ་ས་ཡ་ལས་བཅད་དེ་སྦེ་གུད་ཕོག་ནུག། དེ་དང་གཅིག་ཁར་ད་རེས་ཨ་མོ་ཆུ་གི་མཐའམ་བདའ་སྟེ་སྦེ་ཉེན་སྲུང་གི་ཐབས་ལམ་སྡེ་ཚན་ཡོད་ཅི་ག་ནི་མེད་མི་ལུ་བརྟེན་ཏེ་སྦེ་ཤུལ་ལས་ཏེ་ཆུ་རུད་ཀྱི་ཉེན་ཁ་ཡོད་མི་ལུ་ཚ་གྱང་ཡོདཔ་སྦེ་བཤད་ཅི། ཨ་མོ་ཆུ་ལུ་རྡོ་འཐག་ནི་གི་འཕྲུལ་ཁང་དང་ཤིང་དྲ་ཁང་དེ་ལས་རྡོ་གི་ལྗིད་ཚད་འཇལ་ནི་ཚུ་རྩིས་ཏེ་སྒེར་གྱི་ལས་སྡེ་50་མ་ལངམ་ཅིག་ཡོདཔ་ཨིན་མས། ཏེ་ད་རེས་ཆུ་རུད་ཀྱི་གནོད་པ་བྱུང་མི་ལུ་བལྟཝ་ད་ད་ལས་ཕར་ཡང་འབྲེལ་བ་ཡོད་པའི་དབང་འཛིན་ཚུ་གིས་ཆུ་རུད་བཀག་ནི་གི་ཐབས་ལམ་ཚུ་མ་བཏོན་པ་ཅིན་ད་རུང་དེ་བཟུམ་གྱི་རྐྱེན་ངན་འབྱུང་ནི་གི་ཉེན་ཁ་འདུག་ཟེར་བཤད་ཅི། ད་རེས་ནངས་པ་གནམ་མེད་ས་མེད་ཉེན་ཁ་ཅིག་སྦོམ་སྦེ་མི་ཐོན་ག་ཟེར། ཏེ་ཆུ་གི་ཆུ་བྱ་འདི་ཚུ་འབད་བ་ཅིན་ག་དེ་སྦེ་བཅའ་འོང་ག་ཟེར་ཚ་གྱང་ཅིག། ཏེ་གནམ་མེད་ས་མེད་ང་བཅས་ར་ད་འདི་ནང་འབད་བ་ཅིན་ང་བཅས་ར་ག་ར་ང་བཅས་ཡར་ནང་མར་སྡོད་མི་གི་ལས་སྡེ་ཚོགས་བཅར་མི་ཚུ་ག་ར་ཇོ་གནམ་མེད་ས་མེད་ཇོ་སྦོམ་སྦེ་ཕོག་གི་ཡོད། ཏེ་ང་ར་གི་རྩིས་ལས་འདྲཝ་ཅིག་འབད་བ་ཅིན་ཏེ་ཅིག་ཧ་ལམ་ད་ཏི་རུ་གི་རྩིས་ཁྲ་གི་ཕབ་པ་ཅིན་ཏེ་ཀོ་རོར་གསུམ་བཞི་དེ་ཅིག། རེ་བ་རེ་ཆེ་འདི་ག་ནི་མེད་ལགས་ཞུ་ནི། ད་ང་བཅས་བ་ལྷབ་ཆུང་མངམ་གི་ཕོག་སྟེ་འདུག། ཏེ་ད་ཐོབ་ནི་ག་ནི་མེད་རུང་ར་ཚར་རེ་མར་འོང་། ད་ཨ་ནི་སྦེ་ག་དེ་སྦེ་ན་གུ་དེ་སྦེ་ན་ཟེར་མར་ལུ་འདི་ད་ལྟོ་རེ་ཐུག་པ་ནི་ག་གིས་ཨ་ནི་བཟུམ་ཅིག་ག་དེ་སྦེ་འབད་གུ་དེ་སྦེ་འབད་ཟེར་བ་ཏེ་ཨ་ནི་སྦེ་དྲི་མེད་ག་ཡང་མ་ཐོན་ལགས། ད་ཆུ་འདི་ཚུ་ཌའི་རེཀ་འོང་ནི་མས་ལགས། ནཱ་ག་ནི་མ་འབད་བར་ནཱ་ད་ལས་ལགས། ད་ཨ་ནི་གི་ཅིག་ཐབས་ཤེས་གནས་སྐབས་ཅིག་ག་དེ་སྦེ་ཡོད་ག། ང་བཅས་ཀྱི་ནང་ལུ་ཆུ་འཛུལ་ང་བཅས་ཀྱི་ཌོ་ཀུ་མེནཊསི་འདི་ཚུ་ཏེ་ཀོ་རི་གི་ཌོ་ཀུ་མེནཊསི་ཡང་ད་ལན་གྱི་ནང་གི་གེ་ཊི་འདི་ཚུ་གེ་ཊི་འདི་12,000 ཨིན། 10,000 to 12,000 metric ton དེ་ཅིག་མེདཔ་འགྱོ་ཡི། རྫོང་ཁག་གི་འགོ་དཔོན་ཚུ་དང་འཁྲིལ་བ་ཅིན་བློན་ཆེན་ས་གནས་ནང་གཟིགས་ཞིབ་གནང་བའི་སྐབས་ལུ་ཡང་ཉེན་སྲུང་གི་ཐད་ཁར་ཚ་གྱང་ཡོདཔ་སྦེ་གསུངས་དེས་ཟེར་ཨིན་མས། ད་རུང་འགོ་དཔོན་ཚུ་གིས་བཟོ་སྐྲུན་གོང་འཕེལ་ལས་འཛིན་གྱི་ལས་བྱེད་འཛིན་སྐྱོང་ལྟེ་བའི་ལྟག་ལུ་ཆུའི་གཡུར་བ་སེལ་ནི་གི་ལཱ་འབད་དོ་ཡོདཔ་མ་ཚད་ས་རི་དང་ས་གཏེར་ལས་ཁུངས་ཀྱིས་ཆུའི་མཐའམ་བདའ་སྟེ་གནས་སྐབས་ཀྱི་རྩིགཔ་རྐྱབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། དེ་བཟུམ་སྦེ་རྫོང་ཁག་གི་ཁ་ཐུག་ལས་ཆུ་རུད་བཀག་ནི་གི་ཡུན་བརྟན་གྱི་ཐབས་ལམ་ཚུ་བཏོན་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ཡོད་མི་པ་ས་ཀ་བཟོ་གྲྭ་ས་ཁོངས་ཀྱི་ཉེ་འདབས་ལས་ཕར་སྡོད་མི་དེ་ཚུ་ལུ་བཟོ་གྲྭ་འཕྲུལ་ཁང་དེ་ནང་ལས་ཐོན་མི་གི་བཙོག་རླུང་དང་འབྲེལ་བའི་གི་སྟབས་མ་བདེཝ་དེ་ཚུ་ཐོན་དོ་ཡོདཔ་ཨིན་པས། ཏེ་ཉམས་རྒུདཔ་བྱུང་མི་དེ་ཚུ་ལུ་རྒྱབ་སྐྱོར་དེ་ཅིག་ར་ཐོབ་སྟེ་མེད་མི་ལུ་བརྟེན་ཏེ་སྦེ་མི་དེ་ཚུ་གིས་འབྲེལ་ཡོད་དབང་འཛིན་དེ་ཚུ་གིས་དང་ལེན་འབད་ནི་ནང་ལུ་སྒུག་པའི་བསྒང་ར་འདུག། ཨིན་རུང་ཏེ་བཙོག་རླུང་དེ་ལས་བརྟེན་ཏེ་སྦེ་སྟབས་མ་བདེཝ་དེ་ཚུ་ཐོན་ཡོད་པའི་གི་སྐོར་ལས་ཞིབ་འཚོལ་དང་གནད་དོན་དེ་ཚུ་ལངམ་སྦེ་མེད་མི་ལུ་བརྟེན་ཏེ་སྦེ་དཀའ་ངལ་དེ་སེལ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་པས། པ་ས་ཁ་གི་བཟོ་གྲྭ་ས་ཁོངས་ནང་བཟོ་གྲྭ་འཕྲུལ་ཁང་40་མ་ལངམ་ཅིག་ཡོདཔ་ཨིན་མས། མ་གཞི་བཟོ་གྲྭ་འཕྲུལ་ཁང་ཚུ་གིས་ལཱ་གཡོག་གི་གོ་སྐབས་ཚུ་བཟོ་སྟེ་མི་སྡེ་གོང་འཕེལ་ལུ་ལྷན་ཐབས་བྱུང་སྟེ་ཡོད་རུང་བསམ་འཕེལ་གླིང་རྒེད་འོག་གི་མི་སེར་ཚུ་ལུ་ཐལཝ་དང་བཙོག་རླུང་གི་སྟབས་མ་བདེཝ་ཐོན་ཏེ་འདུག། ཏེ་སྐྱེས་ལོ་69་ལང་མི་རྒྱ་གར་རའི་འདི་བཟོ་གྲྭ་འཕྲུལ་ཁང་ཚུ་གཞི་བཙུགས་མ་འབད་བའི་ཧེ་མ་ལས་སེང་གེ་སྒང་ལུ་སྡོད་མི་ཅིག་ཨིན་མས། ཧེ་མ་འབད་བ་ཅིན་གཡུས་ཚན་དང་ས་ཞིང་ཚུ་མ་གཏོགས་ད་རེས་བཟུམ་སྦེ་ག་ནི་ཡང་མེད། དེ་སྒང་རྡོག་མ་དང་གེ་ཛ་དེ་ལས་ཚོད་བསྲེ་གི་ལཱ་ཚུ་འབད་ནི་ཡོད། ཨིན་རུང་ད་རེས་འཐུང་ཆུ་ཅིག་ར་གཙང་སྦྲ་དང་ལྡནམ་སྦེ་མི་ཐོབ་པས། དེ་ཡང་ནཱ་ལས་ཕར་ཡོདཔ་མེདཔ་ག་ར་རྫས་སྦྱོར་ཚུ་གིས་གང་ཚར་ནུག། དེ་སྒང་འབད་བ་ཅིན་རྫས་སྦྱོར་ཟེར་མི་འདི་ག་ཅི་ཨིན་ན་ར་མི་ཤེས། ཏེ་ཁོ་གིས་སླབ་མིའི་ནང་འཕྲུལ་ཁང་ཚུ་ནང་ལས་ཐོན་མི་དུ་པ་དང་ཐལཝ་ཚུ་བཀབ་གོ་ལ་དང་ཁྱིམ་གུ་ལུ་ཆགས་དོ་ཡོདཔ་མ་ཚད་དུས་རྒྱུན་དུ་ར་སྣུམ་འཁོར་ཆེ་བ་ཚུ་ནང་ལས་ཐོན་མི་སྐད་ཀྱིས་འགྲན་མི་ཚུགས་པས་ཟེར་ཨིན་མས། དེ་གིས་སྦེ་ས་གནས་ཀྱི་མི་སེར་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་ལཱ་ཚུ་འབད་མི་ཚུགས་དོ་ཡོདཔ་ལས་ཁོང་གི་དོན་ལུ་འོང་འབབ་ཟེར་རུང་ར་རྡོག་མ་དེ་ར་ཨིན་མས། མ་འོངས་པའི་ནང་ངེ་གི་ཨ་ལོ་ཚུ་འཚོ་བ་ག་ཅི་ལུ་བརྟེན་ཏེ་བྱུང་འོང་ག་ཟེར་ཚ་གྱང་ལང་དོ། ཏེ་ད་རེས་ཁོང་ཨ་ལོ་ཚུ་དཔེ་ཆ་ལྟ་བའི་སྒང་ཨིན། ཏེ་དཀའ་ངལ་འདི་གིས་ངེའི་ཚའོ་ཚམ་ཚུ་གིས་མ་དོ་བར་མི་རབས་ལས་བཅད་དེ་ཐོ་ཕོག་ནི་མས། मेरो मात्रै होइन, सबैको। ཏེ་མི་ཚུ་དང་འཁྲིལཝ་ད་ཁོང་ལུ་དེ་བཟུམ་གྱི་སྟབས་མ་བདེཝ་ཚུ་ཡོད་རུང་ཡང་བཟོ་གྲྭ་འཕྲུལ་ཁང་ཚུ་ནང་ལས་རྒུད་འཐུས་དང་ཡང་ཅིན་རྒྱབ་སྐྱོར་ཚུ་ག་ནི་ཡང་མི་ཐོབ་ཟེར་བཤད་ཅི། སོ་ནམ་གྱི་ལཱ་ཡང་ཅན་ཚུ་བཀལ་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། དེ་བཟུམ་མའི་གི་ང་བཅས་ར་གི་ད་གཡུས་ཁ་ལས་ཕར་ག་ཅི་ལོ་ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། དེ་རིང་ཆུ་འཐུང་ནི་གི་ཨ་ནི་ས་ཨ་ནཱ་ལས་ཕར་འབད་དེ་འབད་རུང་ད་ཌསཊ་འདི་ཨ་ནི་འོང་མི་ག་ལས་ཏེ་ང་ཧེལཐ་ལུ་ཡང་ཨེ་ཕེཀཊ་ཡི་ཟེར་གི་འདི་ང་བཅས་ར་ཨ་ནི་ཆོག་མས་ཟེར་མནོཝ་མས་ལགས། ང་བཅས་ཁྱད་ཆོས་འདི་དགོ་ར་དགོ་པས་ལགས། ཌོག་ཊར་སྦེ་ང་བཅས་ཨ་ནི་བཟུམ་སྦེ་འོང་ནད་པ་སྐྱེ་དོ་སྐྱེ་བའི་སྒང་ཨིན། སྐྱེ་དོ་ཡང་ཅིན་ཏེ་ང་བཅས་ཀྱིས་ཏེ་མ་ཏེ་ག་ནི་ཡང་ཏེ་སབ་སི་ཊེན་མེད་པ་ཅིན་ཏེ་སླབ་མི་ཤེས། དེ་འབད་རུང་ཁོང་ར་གིས་ད་ཅི་ང་ཞུ་དོ་བཟུམ་སྦེ་ར་མཐུན་རྐྱེན་ལགས་ཁྱིམ་གྱི་ལྕགས་སོ་ཏེ་ཁོང་ལོ་ཐོག་འདི་ཚུ་འབད་དེ་འབད་ས་ཅིག་རུང་ཏེ་བཅུད་འདི་ར་འབད་རུང་ལེགས་ཤོམ་མ་བཀལཝ་ད་ལུ་ཏེ་མེདཔ་འགྱོཝ་ད་ལུ་ཨ་ནི་འདི་འབད་བ་ཅིན་ཁོང་སེམས་མ་དགའ་བར་འདུག་པ་ལགས། ཨ་ནི་འདི་ཚུ་འདི་འབད་བ་ཅིན་ང་བཅས་སྲིད་བྱུས་ཀྱི་ཐོག་ལས་ར་ཨ་ནི་རྒུད་འཐུས་འདི་ཐོབ་ཅིན་འདི་འབད་དགོ་པ་ལགས་ཀམ་པེན་སེ་ཤཱན་འདི། མ་གཞི་འབྲུག་རྒྱང་བསྒྲགས་ཀྱིས་འབྲུག་བཟོ་གྲྭ་ཚོགས་པ་དང་འབྲེལ་བ་འཐབ་སྟེ་མི་སྡེ་འགན་ཁུར་དང་བཙོག་རླུང་ཚད་འཛིན་གྱི་སྐོར་ལས་བརྡ་དོན་ལེན་ནི་གི་རྩིས་རྐྱབ་ཡོད་རུང་ད་ལྟོ་ལན་གསལ་ཅིག་ཐོབ་མ་ཚུགསཔ་ཨིན། ཏེ་ད་རེས་གནས་སྡུད་དང་ཞིབ་འཚོལ་ཁ་གསལ་ཅིག་མེདཔ་ལས་དཀའ་ངལ་འདི་སེལ་ནི་ནང་སྟབས་མ་བདེཝ་ཐོན་ཏེ་འདུག། དེ་ཡང་གསོ་བའི་འགོ་དཔོན་ཚུ་གིས་བཤད་མི་ནང་བཙོག་རླུང་ལས་བརྟེན་པའི་མི་གི་འཕྲོད་བསྟེན་དང་འཚོ་བའི་གནས་སྟངས་ལུ་གནོད་ཉེན་ཡོད་པའི་སྐོར་ལས་ཞིབ་འཚོལ་ཅིག་འབད་དེ་མིན་འདུག་ཟེར་ཨིན་མས། ཞིབ་འཚོལ་གྱི་ཁ་ཐུག་ལས་ཏེ་ས་གོ་ཨ་ནི་ནང་ལས་ནད་གཞི་ཨ་ནི་བཟུམ་སྦེ་ཐོན་ཟེར་བཟོ་གྲྭ་འཕྲུལ་ཁང་དང་འཁྲིལ་འཁྲིལ་གྱི་རོགས་རྒྱལ་སྤྱི་ནང་འདི་འདུག་ཟེར་ཞུ་ནི། ཨ་ནི་འབད་བ་ཅིན་ཏེ་ཨ་ནི་སྦེ་གནོད་པས་ཟེར། ཏེ་ད་ང་བཅས་ནཱ་བཟུམ་ཅིག་ནང་འབད་བ་ཅིན་ད་ལྟོ་ཏེ་ང་བཅས་ར་གི་ནཱ་གི་གནས་སྟངས་ནང་འདི་དེ་སྦེ་ཞིབ་འཚོལ་མཛད་མཛདཔ་སྦེ་མིན་འདུག་ལགས། ཏེ་ཨ་ནི་འབད་ནི་དེ་གིས་ཏེ་ཨིན་ཅི་མིན་ཅི་ད་བཟོ་གྲྭ་འཕྲུལ་ཁང་ས་གོ་པ་ས་ཁ་ད་ས་གོ་ཨ་ནི་བཟུམ་ཅིག་ནང་ལས་ར་ཏེ་མི་ཨ་ནི་ཚུ་ལུ་ཏེ་ནད་གཞི་ཨ་ནི་བཟུམ་སྦེ་ཐད་རི་བ་རི་སྦེ་ངེས་ཏིག་སྦེ་ཐོབ་ཟེར། ཏེ་ཨིང་སྐད་ནང་འབད་བ་ཅིན་ཀོ་ཟ་ལི་ཊི་གི་ཏེ་ཨ་ནི་བཟུམ་སྦེ་ད་ལྟོ་ལེགས་ཤོམ་སྦེ་རྡོག་རྡོག་རི་རི་སྦེ་ཏེ་ཞིབ་འཚོལ་ཁ་ཐུག་ལས་སྟོན་ནི་གི་མིན་འདུག་ཟེར་ཞུ་ནི། དེ་གིས་སྦེ་དེ་བཟུམ་གྱི་སྒྲུབ་བྱེད་ཚུ་མེདཔ་ལས་མི་ཚུ་ལུ་འཕྲོ་མཐུད་དེ་ར་དུས་རྒྱུན་གྱི་གསོ་བའི་ལྟ་རྟོག་དང་བར་འཛུལ་གྱི་ཐབས་ལམ་ཚུ་མེད་པར་སྡོད་དགོཔ་ཐོན་ནི་ཨིན་མས། ཏེ་ས་གནས་ཀྱི་མི་ཚུ་དང་འཁྲིལཝ་ད་ཁོང་ཆ་ཁྱབ་ལུ་གསོ་བའི་བརྟག་དཔྱད་ཟེར་རུང་ས་གནས་གཞན་ཁར་བཟུམ་སྦེ་ར་རྒྱལ་ཡོངས་ཀྱི་གནས་ཚད་ཁར་འབུ་ཉེན་མེད་པའི་ནད་གཞི་གི་བརྟག་དཔྱད་ལ་སོགས་པ་བཟུམ་རྐྱངམ་ཅིག་ཐོབ་སྟེ་ཡོད་ཟེར་ཨིན་མས། གཅིག་གིས་གཅིག་རྒྱབ་སྐྱོར་འབད་ར་འབད་དགོ་པ་ལགས། ཨ་ནི་འདི་སྲིད་བྱུས་ནང་ཧིང་སངས་ས་ཡོད་པ་ཅིན་འདི་འདི་དང་བསྟུན་ཏེ་སྦེ་ཁོང་གིས་ར་ཐོབ་ཐང་འདི་ཐོབ་ནི་མས་པ་ལགས། ཨ་ནི་འབད་བ་ཅིན་མི་སེར་ར་འབད་རུང་འདི་ནད་པ་གནམ་མེད་ས་མེད་བྱུང་ཁོང་ར་འབད་རུང་སེམས་དགའ་མས་ལགས། འདི་འབད་ར་འབད་དགོ། དེ་ཕྱི་རྒྱལ་ཁབ་བཟུམ་སྦེ་ར་ནཱ་འདི་ད་ལྟོ་ཨ་ནི་བཟུམ་སྦེ་འདི་ལག་ལེན་འཐབ་སྟེ་མིན་འདུག་ཟེར་ཞུ་ནི་མས་ལགས། ད་རེས་བཟོ་གྲྭ་འཕྲུལ་ཁང་ཚུ་དུས་རྒྱུན་དུ་ར་བཟོ་གྲྭ་ལས་ཁུངས་ཀྱིས་ལྟ་རྟོག་འབད་དོ་ཡོདཔ་ཨིན་མས། ཏེ་ལས་ཁུངས་དང་འཁྲིལཝ་ད་བཙོག་རླུང་ཚད་ལས་བརྒལ་ཏེ་ཐོན་མི་དང་ཁྲིམས་འགལ་གྱི་སྒོ་ལས་ཕྱགས་སྙིགས་ཚུ་བཀོ་མི་དེ་ལས་མཐའ་འཁོར་གྱི་གནས་ཚད་ལུ་མ་གནས་མི་ལུ་བརྟེན་ལས་སྡེ་10ལུ་ཉེས་བྱ་ཚུ་བཀལ་ཡི་ཟེར་བཤད་ཅི། ཨིན་རུང་ཚུལ་མཐུན་གྱི་གནས་སྡུད་ཅིག་མེད་མི་ལུ་བརྟེན་མ་འོངས་པའི་ནང་འཕྲོད་བསྟེན་དང་འཚོ་བའི་གནས་སྟངས་ལུ་གནོད་པ་ཡོད་མེད་ཀྱི་སྐོར་ལས་ཧ་གོ་མ་ཚུགས་པར་འདུག། དེ་གིས་སྦེ་ཞིབ་འཚོལ་ཅིག་འབད་དེ་སྲིད་བྱུས་ཚུ་ལག་ལེན་འཐབ་མ་ཚུགས་ཚུན་ཚོད་ས་གནས་ཀྱི་མི་སེར་ཚུ་བཙོག་རླུང་གི་གནས་སྟངས་ནང་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་དང་སངས་རྒྱས་ཆོས་འཛོམས་ཀྱིས་སྙན་ཞུ་འབདཝ་ཨིན། ཏེ་གནད་དོན་དེ་གི་ཐད་ཁར་ལུ་ཁ་གསལ་སྦེ་མཁྱེན་ནི་གི་དོན་ལས་ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ལས་རིམ་ཅིག་བཟོ་སྟེ་ཡོད་མི་དེ་ཕུལ་གེ། ག་ར་གིས་གཟིགས་གནང་ཟེར་ཞུ་ནི། ཡུ་ནའི་ཊེཌ་ཀིང་ཌམ་ལས་ཨིན་མི་ཨ་ནེམ་པདྨ་བདེ་སྐྱིད་ཟེར་སླབ་མི་ཨེ་མ་སི་ལེཌ་ཀྱིས་ད་ས་དྲོ་པ་A Woman with Altitude ཟེར་མི་གི་རྐང་འགྲུལ་འབད་ནི་གི་ལས་རིམ་དེ་འགོ་བཙུགས་ནུག། དེ་མོ་གིས་དབང་པོ་ལུ་ཐོ་ཕོག་མི་གི་ཨམ་སྲུ་དེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་མ་དངུལ་བཟོ་ནི་གི་དོན་ལས་སྦེ་འབདཝ་ཨིན་མས། ཏེ་མོ་གི་རྐང་འགྲུལ་དེ་ཧཱ་ལས་འགོ་བཙུགས་ཏེ་སྦེ་བཀྲ་ཤིས་སྒང་ཚུན་ཉིནམ་37དེ་ཅིག་གི་ནང་འཁོད་ལུ་ཀི་ལོ་མི་ཊར་400ལྷགཔ་ཅིག་འགྱོ་ནི་ཨིན་མས། Opening Your Heart to Bhutan ཟེར་མི་ཡུ་ཀེ་ལུ་ཐོ་བཀོད་འབད་དེ་ཡོད་པའི་ཌོ་རམ་ཚོགས་པའི་བཀོད་ཁྱབ་གཙོ་འཛིན་འགོ་དཔོན་ཨེ་མ་སི་ལེཌ་འདི་འབྲུག་ལུ་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་གྲལ་བཙུགས་འབད་ནི་གི་དོན་ལུ་ཤེས་ཡོན་དང་གཞི་རྟེན་མཐུན་རྐྱེན་ཚུ་ལུ་རྒྱབ་སྐྱོར་འབད་མི་ཅིག་ཨིན་མས། I want to make sure that we can fund and ensure the safety. དེ་ཡང་འབྲུག་ལུ་དམིགས་བསལ་གྱི་དཀའ་ངལ་ཡོད་མི་ཨ་ལུ་ཚུ་ལུ་ཤེས་ཡོན་བྱིན་ནི་དང་ལཱ་གཡོག་འཚོལ་ནི་ལུ་ཕན་ཐོགས་འབྱུང་ནི་ཨིན་མས། For children with special needs in beautiful Bhutan. ད་ལྟོ་ཚུན་ཚོད་ཀྱི་རིང་ལུ་མོ་གིས་དངུལ་ཀྲམ་ས་ཡ་600དེ་ཅིག་ཐོབ་སྟེ་འདུག། མོ་གི་ཚོགས་པ་འདི་གིས་བཀྲ་ཤིས་སྒང་ལུ་ཡོད་པའི་བྲག་མཚོ་རིག་རྩལ་ལག་ལེན་སྦྱོང་བརྡར་ལྟེ་བའི་ནང་རྩེདམོ་རྩེ་ས་དང་དཔེ་མཛོད་ཁང་དེ་ལས་རྐང་ཁྲི་འཁོར་ལོ་ཅནམ་ཚུ་ལག་ལེན་འཐབ་བཏུབ་པའི་ལམ་ཚུ་ཡང་བཟོ་ཡོདཔ་ཨིན་མས། ཏེ་རྐང་འགྲུལ་གྱི་དོན་ལུ་མོ་གིས་འཕྲལ་ཁམས་ཅིག་ཁར་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སློབ་ཕྲུག་དང་ལས་བྱེདཔ་ཚུ་དང་གཅིག་ཁར་ཀུན་གསལ་ཕོ་བྲང་ཚུན་རྐང་སྟོང་སྦེ་འགྱོ་ནུག། སྤྱི་ལོ་2022ལུ་རྐང་ལམ་འདི་ཡང་ཧེ་མ་འབྲུག་པའི་གནས་སྐོརཔ་དང་ཚོང་པ་དེ་ལས་དམག་མི་ཚུ་གིས་ལག་ལེན་འཐབ་སའི་ལམ་གཙོ་བོ་ཅིག་ཨིནམ་ད་ད་རེས་འབྲུག་གི་ས་ཆའི་གནས་སྟངས་མ་འདྲཝ་ཚུ་ནང་ལམ་སྲོལ་དང་བྱུང་རབས་དེ་ལས་མཐའ་འཁོར་གནས་སྟངས་ཀྱི་ཉམས་མྱོང་ཚུ་བྱིནམ་ཨིན་མས། ཨ་ནེ་པདྨ་བདེ་སྐྱིད་དང་གཅིག་ཁར་གྲོགས་རམ་ཚོགས་པའི་འབྲུག་རྒྱལ་ཁབ་ཀྱི་ངོ་ཚབ་ཚུ་དང་གློག་བརྙན་བཟོ་མི་སྡེ་ཚན་ཅིག་གིས་ཡང་བཅའ་མར་གཏོགས་ནི་ཨིན་མས། We really, really hope ང་བཅས་ཀྱིས་ངོ་མ་ར་མི་མང་ཤོས་ཅིག་གིས་དུས་ཡུན་ཆུ་ཚོད་དག་པ་ཅིག་གི་རིང་ལུ་ཨིན་རུང་བཅའ་མར་གཏོགས་འོང་ཟེར་བའི་རེ་བ་བསྐྱེདཔ་ཨིན། We're gonna need the strength of others. མོ་གིས་དེ་སྦེ་རྐང་འགྲུལ་འབད་མི་དེ་གིས་འབྲུག་པའི་ཨ་ལོ་ཚུ་གི་མི་ཚེ་བསྒྱུར་བཅོས་འབད་ནི་གི་དམིགས་ཡུལ་རྐྱངམ་ཅིག་མེན་པར་འཛམ་གླིང་ནང་ལུ་ཡང་དེ་བཟུམ་མའི་ལཱ་ལུ་སེམས་ཤུགས་བསྐྱེད་བཅུག་ནི་གི་དོན་ལུ་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་ན་གཞོན་ཊེ་ནིས་རྩེད་འགྲན་པ་དེ་ཚུ་གིས་སྤྱི་ལོ་2025ལོའི་སྐྱེས་ལོ་14མན་ཆད་ཀྱི་ཨེ་ཤི་ཡན་ཊེ་ནིས་ཚོགས་པའི་གི་འགྲན་བསྡུར་ནང་ལུ་དོ་འགྲན་ལེགས་ཤོམ་སྦེ་ར་འབད་དོ་ཡོདཔ་ཨིན་མས། ཏེ་ཉིནམ་ལྔའི་གི་འགྲན་བསྡུར་དེ་ནང་ལུ་འབྲུག་དང་རྒྱ་གར་ཧོང་ཀོང་དང་ཅའི་ན་དེ་ལས་ཨོསི་ཊེ་ལི་ཡ་རྒྱལ་ཁབ་དེ་ཚུ་ལས་རྩེད་འགྲན་པ་30དེ་ཅིག་གིས་བཅའ་མར་གཏོགས་དོ་ཡོདཔ་ཨིན་མས། ཨམ་སྲུའི་སྔོ་ལྗང་རྩེད་འགྲན་གྱི་དབྱེ་ཁག་ནང་སྐྱེས་ལོ་14ལང་མི་སྐལ་བཟང་ལྷ་མཚོ་ཚེ་རིང་གིས་ཁ་ཙ་མཐའ་དཔྱད་འགྲན་བསྡུར་ནང་སངས་རྒྱས་ལྷ་འཛིན་ལས་རྒྱལ་ཁ་ཐོབ་སྟེ་ཨང་དང་པ་ཐོན་ནུག། ཏེ་དབྱེ་ཁག་དེ་ནང་ཁོང་བརྒྱད་ཀྱིས་དོ་འགྲན་འབད་ནུག། ང་བཅས་བུམོ་འདི་ཚུ་འདི་ཌབ་ལསི་རྩེད་ནི་མ་ཐོབ། ག་ཅི་སྦེ་ཟེར་བ་ཅིན་ཕར་ཕྱི་རྒྱལ་ཁབ་ལས་བུམོ་མ་འོང་ནི་འདི་གིས་ང་བཅས་ལེགས་ཤོམ་སྦེ་རྩེད་ནི་མ་ཐོབ། ཏེ་དོ་རུང་ནེགསི་ཊའིམ་འགོ་འདྲེན་འཐབ་པ་ཅིན་ང་བཅས་ཉམས་མྱོང་ཡང་ཧ་ལམ་ཐོབ་ནི་མས། ཕོ་སྐྱེས་ཀྱི་སྔོ་ལྗང་རྩེད་འགྲན་གྱི་དབྱེ་ཁག་ནང་རྡ་ས་དྲོ་པ་རྒྱ་གར་ལས་མ་ཧི་ཇིད་སིང་ཀའུ་ར་གིས་མཐའ་དཔྱད་འགྲན་བསྡུར་ནང་ཀུན་ལྡན་རིག་གསལ་རྡོ་རྗེ་ལས་རྒྱལ་ཁ་ཐོབ་སྟེ་ཨང་དང་པ་ཐོན་ནུག། ཏེ་སྐྱེས་ལོ་14ལང་མི་མ་ཧི་ཇིད་ཀྱིས་རྒྱ་གར་གྱི་རྒྱལ་ཡོངས་འགྲན་བསྡུར་ནང་ལས་ཡང་རྒྱལ་ཁ་ཐོབ་ནུག། I'm feeling really happy after འགྲན་བསྡུར་འདི་ལས་རྒྱལ་ཁ་ཐོབ་སྟེ་གནམ་མེད་ས་མེད་སེམས་དགའ་ཡི། ནཱ་ལུ་རྩེད་འགྲན་འབད་ནི་འདི་སྟབས་བདེ་ཏོག་ཏོ་ཡོདཔ་མ་ཚད་མཐའ་འཁོར་འདི་ཚུ་ཡང་ཧོ་ལྡེམ་ལྡེམ་སྦེ་འདུག། ཏེ་འགྲན་བསྡུར་འདི་ཡང་ལེགས་ཤོམ་སྦེ་ར་སོང་ཡི། It was really nice tournament. དེ་མ་ཚད་མ་ཧི་ཇིད་དང་ཀུན་ལྡན་གཉིས་ཀྱིས་ཌབ་ལསི་གི་དབྱེ་ཁག་ནང་རྒྱལ་ཁ་ཐོབ་ནུག། ཕྱི་རྒྱལ་ཁབ་ཀྱི་མི་འདི་ཚུ་ནཱ་འོང་ནི་འདི་གིས་སེམས་དགའ་ཡི། ང་བཅས་དོ་རུང་འབྲུག་རྒྱལ་ཁབ་ནང་ཨ་ནི་བཟུམ་མའི་འགོ་འདྲེན་འཐབ་པ་ཅིན་ང་བཅས་ཉམས་མྱོང་ཐོབ་ནི་མས། ཉམས་མྱོང་མ་ཚད་ང་བཅས་ཁོ་འདྲན་འདྲ་ཅིག་བཟུམ་ནི་མས་ལགས། ཏེ་འགྲན་བསྡུར་དེ་ཡང་ད་རིས་མཇུག་བསྡུ་ཡོདཔ་ད་ཁོང་རྒྱལ་ཁ་ཐོབ་མི་ཚུ་ལུ་རྒྱལ་རྟགས་དང་གཅིག་ཁར་ལག་ཁྱེར་ཚུ་ཡང་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་ལུ་སྐམ་ཁབ་དང་མེ་བཙའ་གི་ཆོས་ཚན་ནང་གཙུག་ལག་གོང་མའི་གི་ཤེས་ཚད་འགོ་བཙུགས་ཡོདཔ་ལས་སློབ་ཕྲུག་འདི་ཚུ་ཕྱི་རྒྱལ་ཁབ་བཏང་མ་དགོ་པར་དངུལ་ཀྲམ་ས་ཡ་ལས་བཅད་དེ་སྦེ་གསོག་འཇོག་འབད་ཚུགས་ནི་མས། འབྲུག་དང་ཀ་ཊར་གྱི་བར་ན་ལུ་གཞུང་འབྲེལ་གྱི་དོན་གཅོད་མཐུན་ལམ་འདི་མཉམ་འབྲེལ་གསལ་བསྒྲགས་གུ་ལུ་མཚན་རྟགས་བཀོད་དེ་སྦེ་གཞི་བཙུགས་འབད་ནུག། ཕུན་ཚོགས་གླིང་ལུ་ཡོད་མི་པ་ས་ཀ་བཟོ་གྲྭ་ས་གོ་གི་ཉེ་འདབས་ལས་ཕར་སྡོད་མི་འདི་ཚུ་ལུ་བཟོ་གྲྭ་འཕྲུལ་ཁང་འདི་ཚུ་ལས་ཐོན་མི་གི་བཙོག་རླུང་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ཐོན་ཏེ་ར་ཡོདཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་27གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ཡང་གྲངས་སུ་ཡང་གོ་ཕོག་མི་ལུ་བརྟེན་ཏེ་སྦེ་ལོ་ཐོག་རིགས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས། གཞན་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དུར་ས་བཅད་ནི་དང་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་28གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ཐོག་རིགས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་རིག་གནས་ཡིག་ཚང་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཕུངམ་དུར་ཁྲོད་ཁར་བསྐྱལ་ནི་དེ་བཟུམ་སྦེ་དུར་ཁྲོད་གསརཔ་བཅད་ནི་གཤིན་པོའི་གི་ལས་སྣ་སྒྲིག་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་གི་ཆུ་ཚོད་11་དང་སྐར་མ་13་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་འདི་རང་ཟླ་9་པའི་ཚེས་9་སྤྱི་ཟླ་10་པའི་སྤྱི་ཚེས་30་ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཕྱག་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་དོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་ནི་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9་པའི་ཚེས་5་སྤྱི་ཟླ་10་པའི་སྤྱི་ཚེས་26་ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་དེ་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་དེ་སྤྱི་ཟླ་10་པའི་སྤྱི་ཚེས་30་ལས་སྤྱི་ཟླ་11་པའི་སྤྱི་ཚེས་1་ཚུན་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དབང་འདུས་རྫོང་ཁག་དྭངས་ཆུ་རྒེད་འོག་ཆུ་བར་བཀྲ་ཤིས་སྡིངས་སྤྱི་འོག་ནང་ལུ་ཡོད་པའི་རྡོག་སེལ་ལྷ་ཁང་ནང་ལུ་རྒྱལ་ཁམས་སྤྱི་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་ཡོངས་ཀྱི་སྐུ་རིམ་ལུ་དམིགས་ཏེ་དགེ་འདུན་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་50་ལྷག་ཙམ་གྱིས་རང་ཟླ་8་པའི་28་ལ་གནམ་གང་སྤྱི་ཟླ་10་པའི་སྤྱི་ཚེས་19་ལས་21་ཚུན་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་ཡང་བྱོན་གནང་ཟེར་སྦྱིན་བདག་སངས་རྒྱས་དང་ཟླ་བ་བཀྲ་ཤིས་ཨམ་ཀུན་ལེགས་སྤུན་ཆ་ཚུ་དང་བཀའ་འགྱུར་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS་ལས་གཞན་མི་Cloud Services་གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་4་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11་པའི་སྤྱི་ཚེས་21་ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2་དང་སྐར་མ་30་ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3་དང་སྐར་མ་20་ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12་དང་སྐར་མ་25་ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2་དང་སྐར་མ་5་ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300 དང་ཝཊསི་ཨེཔ་ཀྱི་ཐོག་ལས་17133000་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431414๖ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300 དང་ཝཊསི་ཨེཔ་ཀྱི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17173004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་དོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་ནི་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་5་སྤྱི་ཟླ་10པའི་སྤྱི་ཚེས་26ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་འདི་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་སྤྱི་ཟླ་10པའི་སྤྱི་ཚེས་30ལས་སྤྱི་ཟླ་11པའི་སྤྱི་ཚེས་1ཚུན་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དབང་འདུས་རྫོང་ཁག་དྭངས་ཆུ་རྒེད་འོག་བཅུ་བར་བཀྲ་ཤིས་སྡིངས་སྤྱི་འོག་ནང་ལུ་ཡོད་པའི་རྡོ་སོལ་ལྷ་ཁང་ནང་ལུ་རྒྱལ་ཁམས་སྤྱི་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་ཡོངས་ཀྱི་སྐུ་རིམ་ལུ་དམིགས་ཏེ་བརྒྱུད་འཛིན་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་50ལྷག་ཙམ་གྱིས་རང་ཟླ་8པའི་28ལས་གནམ་གང་སྤྱི་ཟླ་10པའི་སྤྱི་ཚེས་19ལས་21ཚུན་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་ཡང་བྱོན་གནང་ཟེར་སྦྱིན་བདག་སངས་རྒྱས་དང་ཟླ་བ་བཀྲ་ཤིས་ཨམ་ཀིན་ལས་སྤུན་ཆ་ཚུ་དང་བཀའ་འགྱུར་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་འདི་རང་ཟླ་9པའི་ཚེས་9་སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་ལོ་40གི་ཧེ་མ་འབྲུག་རྒྱལ་ཁབ་འདི་ཕྱི་རྒྱལ་དང་འབྲེལ་བ་འབད་དེ་ལོ་ངོ་བཅུ་ཕྲག་གཉིས་དེ་ཅིག་ལངམ་ད་བརྩི་མཐོང་དང་ཡུན་བརྟན་གོང་འཕེལ་ལུ་གཞི་བཞག་སྟེ་ཡུ་རོབ་གཅིག་བསྡོམས་ཚོགས་པ་དང་གཅིག་ཁར་མཉམ་འབྲེལ་གྱི་མཐུན་ལམ་བཟོ་ནུག། ལོ་ངོ་40གི་ནང་འཁོད་ལུ་འབྲུག་རྒྱལ་ཁབ་དང་གཅིག་ཁར་ཡར་རྒྱས་གོང་འཕེལ་གྱི་ཐབས་ལམ་རིག་རྩལ་གོང་འཕེལ་འགྱོཝ་ལས་བརྟེན་རིག་པ་དང་རིག་རྩལ་ཐབས་ཤེས་སྣ་ཚོགས་ཚུ་གིས་རྒྱལ་ཁབ་ལུ་ཕན་ཐོགས་ཏེ་ཡོདཔ་མ་ཚད་ད་རེས་ནངས་པ་ལས་སྡེ་འཆར་ངེས་ཀྱི་རྒྱབ་སྐྱོར་དང་ཟད་སོན་ཉམས་པའི་ཉིན་གྲལ་སྲིད་འབྲས་ཟད་སོན་ཅན་གྱི་ལས་སྡེ་གོང་འཕེལ་Climate Smart Enterprises གི་གྲོགས་རམ་ཚུ་འབད་དང་འབད་བཞིན་དུ་ར་ཡོདཔ་ཨིན། ང་བཅས་རའི་གོང་འཕེལ་གྱི་ལས་སྣ་གོམ་པ་མདུན་དུ་སྤོཝ་དང་གཅིག་ཁར་EU གི་རྒྱབ་སྐྱོར་ཚུ་ཡང་ང་བཅས་རའི་དགོས་མཁོ་དང་འཁྲིལ་མཉམ་འབྲེལ་གྱི་གཞི་རྩ་ཚུ་གུས་ཞབས་དང་རྒྱུན་སྐྱོང་འབད་དོ་ར་ཡོདཔ་ཨིན། EU is one of the major development EU འདི་སོ་ནམ་དང་སྒོ་ནོར་ལྷན་ཁག་གི་གོང་འཕེལ་གྱི་མཉམ་འབྲེལ་པ་གཙོ་བོ་ཅིག་ཨིན། འདས་པའི་ལོ་ཚུ་ནང་གི་ཉམས་མྱོང་དང་འཁྲིལ་བ་ཅིན་EU གི་རྒྱབ་སྐྱོར་འདི་གིས་ལས་སྡེ་ནང་གི་སོ་ནམ་གྱི་ལམ་ལུགས་འདི་འཚོ་ཐབས་སོ་ནམ་གྱི་ལམ་ལུགས་ལས་ཚོང་རིག་དང་འབྲེལ་བའི་སོ་ནམ་གྱི་ལམ་ལུགས་ལུ་བསྒྱུར་བཅོས་འབད་ནི་ནང་ལྷན་ཐབས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། EU དང་འབྲུག་གི་བར་ན་མཐུན་ལམ་འདི་ལས་བརྟེན་རང་བཞིན་ཐོན་སྐྱེད་ལས་ཚན་ཚུ་ལུ་ཕན་ག་དེ་སྦེ་ར་འབྱུང་ནུག་ག་ཤེས་ནིའི་དོན་ལུ་གཞི་རྟེན་མཐུན་རྐྱེན། ཁྱད་རིག་དང་མི་སྟོབས་གོང་འཕེལ། ཐོན་སྐྱེད་ནང་བཙུགས་ཀྱི་ཐབས་ལམ། སོ་ནམ་དང་ཚོང་ལས་མཉམ་ལས་ཚོགས་སྡེ་རྒྱ་སྐྱེད། དེ་ལས་ལོ་ཐོག་བསྡུ་གསོག་དང་ཚོང་འབྲེལ་ཚུ་བརྩིས་ཏེ་ཀ་ཆེན་ལྔ་ལུ་གཞི་བཞག་སྟེ་ཧ་གོ་ཚུགས། ཀ་ཆེན་དང་པ་གཞི་རྟེན་མཐུན་རྐྱེན། ཐོན་ཁུངས་གོང་འཕེལ་གཏང་ནི་ནང་ལུ་ཕན་སྦོམ་སྦེ་ར་ཐོགས་ཡོདཔ་ཨིན། ཐིམ་ཕུག་ལུ་འབད་བ་ཅིན་ཨི་ཡུ་གི་རྒྱབ་སྐྱོར་ཐོག་ལས་རྒྱལ་ཡོངས་ཤ་མུ་ལྟེ་བའི་སྒྲིང་ཁྱིམ་ཅིག་རྐྱབ་གནང་མི་ལས་བརྟེན་ལྟེ་བ་འདི་གིས་ཤ་མུ་གི་སོན་སྟོང་ཕྲག་ལས་བཅད་དེ་བཟོ་ཚུགས་དོ་ཡོདཔ་ད་ཤ་མུ་དང་འབྲེལ་བའི་ཤེས་ཡོན་དང་རིག་རྩལ་གོང་འཕེལ་གཏང་ནི་ནང་ལུ་ཕན་ཐོགས་བྱུང་ཡོདཔ་མ་ཚད་ཤ་མུ་གི་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་བཟོ་ཐབས་ལུ་ལྟེ་བ་འདི་གིས་རྒྱལ་ཁབ་མཐའ་དབུས་མེད་པའི་སོ་ནམ་པ་བརྒྱ་ལས་བཅད་དེ་སེམས་ཤུགས་ཚུ་བྱིན་ཏེ་ཤ་མུ་ཚོང་འབྲེལ་འབད་ཚུགསཔ་སྦེ་བཟོ་ཡོདཔ་ཨིན། གཞི་རྟེན་མཐུན་རྐྱེན་སྒྲིང་སྒྲིང་བཟོ་ནི་དང་ཚོང་ལམ་ལེགས་ཤོམ་དགོཔ་འདི་སོ་ནམ་བཟའ་འཐུང་སྒྲིང་སྒྲིང་བཟོ་ནིའི་དོན་ལུ་གཞི་རྟེན་གྱི་ཐབས་ལམ་ཁག་ཆེ་ཤོས་ཅིག་ཨིན། ཀ་ཆེན་གཉིས་པ་ཁྱད་རིག་མི་སྟོབས་གོང་འཕེལ། འབྲུག་ གསུམ་པ་ཐོན་སྐྱེད་ནང་འཛུགས་ཀྱི་ཐབས་ལམ། འབྲུག་གི་སོ་ནམ་ལས་ཚན་གྱི་གཞི་འགྱམ་སྒྲིང་སྒྲིང་དགོ་པ་ཅིན་ཐོན་སྐྱེད་གོང་འཕེལ་གཏང་ནིའི་ཐབས་ལམ་སྒྲིང་ནི་འདི་ཨིན། མི་སེར་སོ་ནམ་པ་ཚུ་ལུ་ཐོན་སྐྱེད་གོང་འཕེལ་གྱི་ཐབས་ལམ་བྱིན་མི་འདི་གིས་ཁོང་ཚུ་གིས་རྒྱལ་སྤྱིའི་གནས་ཚད་ཁར་ལུ་དོ་འགྲན་འབད་ཚུགས་པའི་ལྕོགས་གྲུབ་ཡོདཔ་བཟོ་སྟེ་འདུག། དཔེ་བཞག་བཏུབ་ཅིག་འདི་འབྲུག་གཞུང་གིས་ཐབས་ལམ་དང་རྒྱབ་སྐྱོར་གང་དྲག་འབད་བ་ལས་བརྟེན་སྒོང་རྡོག་འདི་ནང་འདྲེན་འབད་མ་དགོ་པར་བརྒྱ་ཆ་ལས་100་རང་མགོ་རང་འདྲོངས་བཟོ་ཚུགསཔ་ཡོད་མི་འདི་ཨིན། འདི་གི་དོན་ལུ་ཨི་ཡུ་གི་མ་དངུལ་རྒྱབ་སྐྱོར་གྱི་ཐོག་ལས་ལོ་ལྟར་བཞིན་དུ་བྱམ་སྟོང་ཕྲག་11་དེ་རེ་ནང་འདྲེན་འབད་དེ་ཡོདཔ་ད་བྱ་འདི་ཚུ་གིས་གཞུང་གི་བྱ་གསོ་སྐྱོང་ཁང་གསུམ་ནང་ལས་ལོ་ལྟར་བཞིན་དུ་བྱི་ཅུང་ས་ཡ་ཕྱེད་དེ་རེ་བཏོན་ཏེ་བཀྲམ་སྤེལ་འབད་ཚུགས་ཏེ་ཡོདཔ་ད་དེ་ལས་བརྟེན་འབྲུག་རྒྱལ་ཁབ་ཀྱིས་ལོ་ལྔའི་འཆར་གཞི་13པའི་ནང་སྒོང་རྡོག་ས་ཡ་174བཏོན་ཚུགས་པའི་དམིགས་ཡུལ་འགྲུབ་ནི་འདི་ལུ་ཕན་ཐོགས་བྱུང་དོ་ཡོདཔ་ཨིན་པས། ད་རུང་ཨི་ཡུ་རྒྱབ་སྐྱོར་ལས་བརྟེན་ཏེ་ལོ་ལྟར་བཞིན་དུ་ཌེན་མཱརཀ་རྒྱལ་ཁབ་ནང་ལས་ཨའིཊ་ཨོ་བ་ཟེར་མི་ཉའི་སྒོང་རྡོག་འབུམ་གཉིས་ནང་འདྲེན་འབད་དེ་ཡོད་མི་འདི་གིས་རྒྱལ་ཁབ་ནང་ལུ་ཉ་གསོ་སྐྱོང་དང་ཉའི་ཐོན་སྐྱེད་གོང་འཕེལ་དེ་ལས་ཚོང་འབྲེལ་རྒྱ་སྐྱེད་ཀྱི་ནང་ལུ་ཕན་སྦོམ་སྦེ་ར་ཐོགས་ཡོདཔ་ཨིན། འདི་དང་འདྲཝ་སྦེ་ཚལ་ལུ་འདི་ཡང་ཕྱིར་ཚོང་གི་དངུལ་ཐོག་གཙོ་བོ་ཅིག་ཨིནམ་ལས་ཨི་ཡུ་གིས་འབྲུག་རྒྱལ་ཁབ་ནང་བཀྲ་ཤིས་གཡང་རྩེ་ལུ་ཡོད་པའི་རྒྱ་ཆེ་ཕུག་ལུང་ཕྱོགས་སོན་རིག་ལྟེ་བ་ནང་ལུ་ཡང་རྒྱབ་སྐྱོར་འབད་ཡོདཔ་ཨིན། ལྟེ་བ་འདི་གིས་ལོ་ལྟར་བཞིན་དུ་ནད་རིགས་མེད་པའི་ལྕམ་འབུམ་རེ་རྒྱལ་ཁབ་ཀྱི་ས་གནས་ཚུ་གི་ནང་ལུ་བཀྲམ་དོ་ཡོདཔ་ད་དེ་བཟུམ་མའི་ཐོན་སྐྱེད་བཏོན་ཚུགས་པའི་ཐབས་ལམ་ཡོད་མི་འདི་གིས་འབྲུག་རྒྱལ་ཁབ་ཀྱི་སོ་ནམ་ལས་ཚན་གྱི་ཡུན་བརྟན་དམིགས་ཡུལ་འགྲུབ་ནི་ནང་ལུ་ཕན་ཐོགས་བྱུང་ཡོདཔ་ཨིན། ལས་ཚན་འདི་གི་དོན་ལུ་གཙོ་རིམ་ཁག་ཆེ་ཤོས་གཅིག་འདི་འཕྲུལ་རིག་རྒྱབ་སྐྱོར་གྱི་ཐབས་ལམ་འདི་ཨིན། འདི་ཡང་འཕྲུལ་རིག་རྒྱབ་སྐྱོར་གྱིས་སྦེ་སོ་ནམ་གྱི་ལཱ་ཧེ་མ་དང་ཕྱདཔ་ད་འཇམ་ཏོང་ཏོ་བཟོ་ཚུགས་ཏེ་ཡོདཔ་མ་ཚད་སྐྱེ་ལྡན་མེ་རླུང་བཱ་ཡོ་གེསི་ཚུ་ཡིད་སྲུབ་འབད་དེ་ཡོད་མི་འདི་གིས་སོ་ནམ་པ་ཚུ་ལུ་ཐབ་ཤིང་ཚུ་འཐུ་མ་དགོཔ་བཟོ་ཡོད་པའི་ཁར་མེ་རླུང་བྱ་རྫས་ཚུ་ཡང་ལག་ལེན་མར་ཕབ་འབད་ནི་ནང་ཕན་ཐོགས་བྱུང་ཡོདཔ་ཨིན། རྒྱབ་སྐྱོར་འདི་ལས་བརྟེན་ཏེ་འབྲུག་པའི་སོ་ནམ་པ་ཚུ་གི་མི་ཚེ་གནས་སྟངས་ལེགས་བཅོས་དང་གོང་འཕེལ་གཏང་ནི་ནང་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན། མེ་རླུང་འཇའ་ཟེར་ཉོ་ནིའི་དོན་ལུ་སྣུམ་འཁོར་ཚུ་གླ་ཁར་ལེན་ནི་འདི་གོ་སྦོམ་ཨིནམ་ལས་སྐྱེ་ལྡན་མེ་རླུང་གིས་ང་བཅས་ལུ་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། The support of the European Union in the agri-food sector has been instrumental in enhancing. ཨི་ཡུ་གི་རྒྱབ་སྐྱོར་འདི་མི་སྡེ་དང་དཔལ་འབྱོར་དེ་ལས་རང་བཞིན་གནས་སྟངས་དང་འབྲེལ་བའི་ལས་སྣ་ཚུ་ནང་རྒྱབ་སྐྱོར་གནང་། དེ་ལས་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཕན་ཐོགས་སྦོམ་བྱུང་སྟེ་ཡོད། དཔེ་འབད་བ་ཅིན་སོ་ནམ་གྱི་ནགས་འདེབས་སོན་དང་ལྕམ་དེ་ལས་སྒོ་ནོར་གྱི་ནགས་འདེབས་ཚུ་གི་ཐོན་སྐྱེད་ཚུ་ཡར་སེང་འབད་ཚུགས་ཏེ་ཡོདཔ་མ་ཚད་སོ་ནམ་པ་ཚུ་གིས་སོ་ནམ་གྱི་ཐོན་སྐྱེད་མ་འདྲཝ་ཚུ་བཙུགས་ནི་གི་ནང་ལུ་ཡང་ཕན་ཐོགས་ཏེ་ཡོདཔ་ལས་རྒྱལ་ཡོངས་བཟའ་འཐུང་དང་ཟས་བཅུད་ཉེན་སྲུང་ཚུ་ཡར་དྲག་གཏང་ནི་ལུ་ཕན་ཐོགས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ཨི་ཡུ་གི་རྒྱབ་སྐྱོར་གྱིས་བསིལ་དྲོད་གནས་སྟངས་ཀྱི་འཕྲུལ་རིག་འགྱིབ་ཤོག་ཁྱིམ་དང་ཆུ་རྫིང་དེ་ལས་ཆུ་གཏོར་ནིའི་རྒྱུ་ཆས་ཚུ་ལས་བརྟེན་ཐོན་སྐྱེད་ཡར་དྲག་གཏང་ནི་གིས་མ་དོ་བར་དམིགས་བསལ་གྱིས་ན་གཞོན་དང་ཨམ་སྲུ་ཚུ་གིས་སོ་ནམ་གྱི་ལཱ་འབད་ནི་ལུ་སེམས་ཤུགས་བྱིན་ཏེ་ཡོདཔ་ཨིན། རྒྱུ་མཚན་དེ་ལས་བརྟེན་ཏེ་སོ་ནམ་གྱི་ལས་སྡེ་འདི་འོང་འབབ་ལྡན་པའི་འགྱུར་བ་མགྱོགས་དྲགས་སྦེ་འགྱུར་བའི་ལས་སྡེ་སྒྲིང་སྒྲི་ཅིག་ལུ་འགྱུར་ཚུགས་པའི་འོས་འབབ་ཡོད་ཟེར་ཞུ་ནི་ཨིན་ལགས། Scale up with the right interventions. ཀ་ཆེན་བཞི་པ་སོ་ནམ་ཚོང་ལས་དང་མཉམ་ལས་ཚོགས་སྡེ། ཧེ་མ་འབད་བ་ཅིན་སོ་ནམ་གྱི་ལཱ་འདི་རང་གི་འཚོ་བ་སྐྱོང་ནིའི་དོན་ལུ་རྐྱངམ་ཅིག་འབད་དེ་སྡོད་ནུག། དེའི་ཁར་འཕྲུལ་རིག་ཟེརཝ་ག་ནི་ཡང་མེད་པའི་ཁར་སོ་ནམ་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་སའི་ས་གོ་ཡང་མེདཔ་ལས་རང་གི་བཟའ་འཐུང་ལངམ་རྐྱངམ་ཅིག་ལུ་གཙོ་བོ་བཏོན་ཏེ་སྡོད་ནུག། ཨིན་རུང་ལོ་ངོ་བཅུ་ཕྲག་གི་རིང་ལུ་རྒྱལ་ཁབ་ནང་འཁོར་ལམ་དང་འཕྲུལ་རིག་གོང་འཕེལ་འགྱོ། སོ་ནམ་གྱི་ཐོན་སྐྱེད་འབད་རུང་གོང་འཕེལ་ཐལ་ཏེ་མི་སེར་ཚུ་གིས་ཚོང་འབྲེལ་གྱི་དོན་ལུ་སོ་ནམ་གྱི་ལཱ་འབད་ནི་འགོ་བཙུགས་ཏེ་ཡོད། དཔྱེ་འབད་བ་ཅིན་ཉིག་ཏོ་ཨེ་པཱལ་དང་ཚལ་ལུ་ཚུ་ཕྱིར་ཚོང་འཐབ་མི་འདི་ཨིན། དེ་ལས་བརྟེན་རྒྱལ་ཁབ་ནང་སོ་ནམ་མཉམ་ལས་ཚོགས་སྡེ་དང་སོ་ནམ་ཚོང་འབྲེལ་ལས་སྡེ་ལེ་ཤ་ར་ཐོན་ཏེ་ཡོད། མཁོ་ཆས་དང་ངོ་སྦྱོར་བི་རེན་ཌིང་གི་དོན་ལུ་མ་དངུལ་གྲོགས་རམ་བྱིན་མི་དེ་ལས་བརྟེན་ད་རེས་འབྲུག་པའི་ཚོང་འབྲེལ་པ་ཚུ་གིས་ནང་འཁོད་ཐོན་སྐྱེད་ཚུ་བསྐྱར་བཟོ་ཐོག་ལས་གོང་ཆེན་བཟོ་སྟེ་གོང་ཚད་ལེགས་ཤོམ་ཐོབ་སའི་རྒྱལ་ཁབ་ནང་འཁོད་དང་ཕྱི་རྒྱལ་ཚུ་ནང་ལས་ཕར་ཚོང་འབྲེལ་འཐབ་དོ་ཡོདཔ་ཨིན། Agribusiness is སོ་ནམ་ཚོང་ལས་འདི་དཔལ་འབྱོར་གོང་འཕེལ་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སོ་ནམ་པ་ཚུ་ལུ་འོང་འབབ་ཡར་ཐོན་གཏང་ནི་ལུ་ཕན་ཐོགས་པའི་ལས་རྣམ་ཅིག་ཨིན། དེ་འབདཝ་ལས་ལོ་ལྔའི་འཆར་གཞི་13པའི་ནང་ལུ་ཡང་ཚོང་ལས་གོང་འཕེལ་འདི་གནམ་མེད་ས་མེད་ཁག་ཆེཝ་སྦེ་ར་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་གྲུབ་འབྲས་ཅན་གྱི་ཐིམ་ཕུག་ལུ་གཞི་བཙུགས་འབད་ཡོད་པའི་སེར་སྒར་སྒོ་ནོར་ཐོན་སྐྱེད་ལས་སྡེ་འདི་ཨིན། ལས་སྡེ་འདི་ཡང་སྤྱི་ལོ་2021ལུ་ནད་ཡམས་ཀོ་བིཌ་19ལས་བརྟེན་པའི་བཀག་དམ་གྱི་སྐབས་ལུ་གཞི་བཙུགས་འབད་ཡོདཔ་ཨིན། ལས་སྡེ་འདི་ཡི་བཀོད་ཚོགས་དང་འཛིན་སྐྱོང་འདི་གིས་ལོ་ངོ་བཅུ་ཕྲག་ལས་སྤྱོད་པའི་སྒོ་ནོར་གྱི་ཉམས་མྱོང་ཚུ་ལག་ལེན་འཐབ་སྟེ་དཀའ་སྡུག་འདི་གོ་སྐབས་ཅན་ཅིག་ལུ་བཟོ་སྟེ་འདུག། ཨི་ཡུ་གིས་འབྲུག་གཞུང་དང་མཉམ་འབྲེལ་ཐོག་ལས་སྡེ་འདི་མགྱོགས་སུ་སྦེ་གོང་འཕེལ་གཏང་ནིའི་དོན་ལུ་གྲོགས་རམ་འབད་ནུག། ལས་སྡེ་འདི་གིས་གོང་ཚད་བརྒྱ་ཆ་70བགོ་བཤའི་གྲོགས་རམ་ཐོག་ལས་ཨོམ་སྐྱེལ་འདྲེན་གྱི་སྣུམ་འཁོར་ཅིག་མཁོ་སྒྲུབ་འབད་ནུག། འདི་གིས་མཐའ་ཟུར་གྱི་ཨོམ་བཀྲམ་སྤེལ་འབད་མི་མི་ངོམ་300དེ་ཅིག་ལས་ཨོམ་ཚུ་བསྡུ་ལེན་འབད་དེ་བཟོ་སྦྱོར་ཁང་ནང་བསྐྱལ་ཏེ་ཐོན་སྐྱེད་གི་རིག་ཡོ་གརཊ་དང་ཨར་ཊི་སན་དར་ཚིལ་ཚུ་བཟོཝ་ཨིན་པས། This support has been transformative. ཨི་ཡུ་གི་རྒྱབ་སྐྱོར་ལས་བརྟེན་སོ་ནམ་པ་300ལས་ཨོམ་བསྡུ་ལེན་འབད་ཚུགསཔ་མ་ཚད་ང་བཅས་ཀྱི་འཕྲུལ་ཆས་ལག་ལེན་ཡང་ཧེ་མ་བརྒྱ་ཆ་30ལས་ད་རེས་བརྒྱ་ཆ་60ཚུན་ཡར་སེང་འབད་ཚུགས་ཏེ་ཡོད་ཟེར་ཞུ་ནི། དེ་མ་ཚད་ཨོམ་གྱི་སྤུས་ཚད་ཡར་དྲག་འགྱོ་མི་དང་འབྲེལ་ང་བཅས་ཀྱི་ཐོན་སྐྱེད་ཀྱི་སྤུས་ཚད་ཡང་ཡར་དྲག་སོང་སྟེ་ཡོདཔ་ལས་ཚོང་ལམ་ཚུ་ཡང་ཡར་དྲག་བཏང་ཚུགས་ཏེ་ཡོད་ལགས། Expand our market reach ལགས། འདི་དང་འདྲཝ་སྦེ་ཐིམ་ཕུག་ལུ་ཡོད་པའི་བིབ་ཨོར་གེ་ནིག་ཟེར་མི་ལས་སྡེ་འདི་གིས་ཆུ་ཁ་ལུ་སྔོ་ཇ་འཛུགས་སྐྱོང་འཐབ་སྟེ་རྒྱལ་སྤྱི་ནང་ཚོང་འབྲེལ་འཐབ་དོ་ཡོདཔ་ཨིན། I'd like to thank EU. ཨི་ཡུ་གིས་ང་གི་ལས་སྡེ་ལུ་འཕྲུལ་ཆས་གསུམ་མཁོ་སྒྲུབ་འབད་ནི་ནང་མ་དངུལ་རྒྱབ་སྐྱོར་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འཕྲུལ་ཆས་དེ་ལུ་བརྟེན་ཏེ་ང་གིས་ཧེ་མ་སྔོ་ཇ་སྒྲོམ་60སྒམ་རྐྱབ་མི་དེ་ད་རེས་ཆུ་ཚོད་གཅིག་གི་ནང་འཁོད་ནང་ར་སྔོ་ཇ་སྒྲོམ་200ལྷགཔ་ཅིག་ལུ་ཡར་སེང་འབད་ཚུགས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ནའི་ཊོ་ཇེན་འཕྲུལ་ཆས་འདི་གིས་སྦེ་ང་གིས་ཇ་གི་བྲོ་བ་ཚུ་མ་ཉམས་པར་བསགས་བཞག་ཚུགས་པས་ཟེར་ཞུ་ནི་ཨིན་ལགས། དོ་རུང་སྔོ་ཇ་ཕྱིར་ཚོང་འཐབ་མི་ཅིག་འདི་བསམ་རྩེ་ལས་གུར་ཇོ་ཧར་བཱལ་ཊི་འདི་ཨིན་པས། ལས་ཚན་འདི་གིས་ཨི་ཡུ་གི་མ་དངུལ་རྒྱབ་སྐྱོར་འབད་ཡོད་པའི་ཆུ་སྐམ་ནི་དང་སྒམ་རྐྱབ་ནིའི་ཅ་ཆས་ཚུ་གཡོག་བཀོལ་ཏེ་ཉིན་རེ་ནང་ཇའི་སྒམ་50ལས་200བཏོན་ཏེ་ཡོདཔ་ད་ དེ་ཡང་ས་གནས་ཀྱི་སྦྱར་ཤིང་འཛུགས་སྐྱོང་འཐབ་མི་ཚུ་དང་མཉམ་འབྲེལ་འབད་དེ་ཡོད་པའི་ཁར་དེའི་ཐོན་སྐྱེད་ཚུ་ཕྱི་རྒྱལ་སིང་ག་པོར་དང་མ་ལེ་ཤི་ཡའི་རྒྱལ་ཁབ་ཚུ་ནང་ཡང་ཕྱིར་ཚོང་འཐབ་ཨིན་པས། ཨི་ཡུ་གིས་རྒྱབ་སྐྱོར་འབད་མི་ལས་བརྟེན་འབྲུག་གཞུང་གིས་མི་སེར་སོ་ནམ་པ་ཚུ་སོ་ནམ་སྡེ་ཚན་དང་མཉམ་ལས་ཚོགས་སྡེ་བཟོ་ནི་སེམས་ཤུགས་བསྐྱེད་ནི་ནང་ཕན་ཐོགས་ཏེ་འདུག། དེའི་དཔེ་ལེགས་ཤོམ་ཅིག་འདི་དབང་འདུས་ཕོ་བྲང་ཁོ་ཐང་ཁ་ལུ་ཡོད་པའི་ལ་ཁ་མཐོ་སའི་སོ་ནམ་པ་ཚུ་ཚོད་བསྲེ་མཉམ་ལས་ཚོགས་སྡེ་བཟོ་མི་འདི་ཨིན། མཉམ་ལས་ཚོགས་སྡེ་འདི་གིས་ན་གཞོན་ཚུ་རྒྱལ་ཡོངས་ཞབས་ཏོག་གི་དོན་ལུ་སྦྱོང་བརྡར་འབད་ས་རྒྱལ་སྲུང་ལྟེ་བ་ནང་ལུ་ཚོད་བསྲེ་ཚུ་བཀྲམ་སྤེལ་འབདཝ་ཨིན་པས། དཔེ་འདི་ཚུ་གིས་ག་ཅི་སྟོནམ་སྨོ་ཟེར་བ་ཅིན་རང་བཞིན་སོ་ནམ་ཐོན་སྐྱེད་གོང་འཕེལ་ནང་རྒྱབ་སྐྱོར་ཡོད་མི་འདི་གིས་རྒྱལ་ཁབ་ལུ་ཕན་པ་མ་འདྲཝ་ལེ་ཤ་ཡོད་པའི་བརྡ་སྟོནམ་ཨིན། བཟའ་འཐུང་རིང་ལུགས་ཀྱི་གནས་སྟངས་སྒྲིང་སྒྲིང་ཡོད་མི་འདི་གིས་རྒྱལ་ཁབ་ཀྱི་གོང་འཕེལ་ལས་སྣ་ག་ཅི་ར་འབད་རུང་ཡར་འཕར་བཏང་ཚུགས་དོ་ཡོདཔ་ཨིན། ཀ་ཆེན་ལྔ་པ། ལོ་ཐོག་བསྡུ་གསོག་དང་ཚོང་འབྲེལ། ད་ལྟོ་ནཱ་ལས་སྟོན་མི་དཔེ་འདི་གིས་ཚོང་ལཱ་འབད་མི་ཚུ་གིས་ཐོན་སྐྱེད་ཚུ་བསྐྱར་བཟོ་ཐོག་ལས་གོང་ཅན་སྦེ་བཟོ་སྟེ་ཐོན་སྐྱེད་ཚུ་དཔལ་འབྱོར་རིན་ཐང་ཅན་སྦེ་བཟོ་ནི་ནང་ཕན་ཐོགས་པའི་བརྡ་སྟོནམ་ཨིན། དེའི་དོན་ལུ་འཆར་གཞི་གཙོ་བོ་གཅིག་འདི་ཐོན་སྐྱེད་ཚུ་བསྡུ་གསོག་འབད་བའི་ཤུལ་ལས་ཚོང་འབྲེལ་འཐབ་ནི་འདི་ཨིན། ཧེ་མ་འབད་བ་ཅིན་སོ་ནམ་པ་ཚུ་གིས་གནད་དོན་སྣ་ཚོགས་ལས་བརྟེན་ཁོང་རའི་ཐོན་སྐྱེད་བརྒྱ་ཆ་30་དེ་ཅིག་འཕྲོ་བརླག་འགྱོ་དོ་ཡོདཔ་ཨིན། ཨིན་རུང་ཁོང་ལུ་ཐོན་སྐྱེད་ཚུ་བསྡུ་གསོག་འབད་ཚར་བའི་ཤུལ་ལས་འཛིན་སྐྱོང་འཐབ་ཐངས་ཀྱི་སྐོར་ལས་རྒྱབ་སྐྱོར་ཚུ་འབད་བའི་ཤུལ་ལུ་ཧེ་མ་བཟུམ་སྦེ་གྱོང་ཕོག་ནི་ལས་བཀག་ཚུགས་པའི་ཁར་ཁྲོམ་ཁ་ལས་ཕར་ཚོང་འབྲེལ་འཐབ་སྟེ་གོང་ཚད་ཡང་ལེགས་ཤོམ་ཐོབ་ཚུགསཔ་ཨིན་པས། དཔྱེ་འབད་བ་ཅིན་ཧེ་མ་གེ་ཛ་ཐེབས་ཡོད་མི་ཚུ་མང་ཤོས་ཅིག་དེ་སྦེ་ར་སྐམ་སྦེ་བསགས་བཞག་ཡོདཔ་ཨིན་པས། འདི་ལུ་འབབ་པའི་ས་ལུ་ཡོད་པའི་ཤའོ་ལི་བཟའ་འཐུང་ཐོན་སྐྱེད་འདི་གིས་གེ་ཛ་ཚུ་གསར་གཏོད་ཀྱི་ཐབས་ལམ་ཐོག་ལས་བསག་ནི་རྩིས་རྐྱབ་ཨིན་པས། གོང་ཚད་བགོ་བཤའི་ཐོག་ལས་ཁ་རང་འཕྲུལ་ཆས་མཁོ་སྒྲུབ་འབད་མི་འདི་གིས་ཟླཝ་གཅིག་ནང་གེ་ཛའི་ཁ་རང་ཧེ་མ་ཊཱན་གཅིག་བཏོན་མི་འདི་ད་ལྟོ་ལྔ་ལུ་ཡར་སེང་འབད་ཚུགས་ཏེ་འདུག། ད་ལྟོ་སི་ཊཱརཊ་ཨཔ་སེན་ཊར་ནང་ལུ་ཡོད་པའི་ཨོཊ་བར་མའུན་ཊེན་ཧོར་ཊི་ཀལ་ཅར་ཟེར་མི་ལས་སྡེ་འདི་འཕྲུལ་རིག་ཨོ་ཊོ་མེ་ཊེཌ་སི་པའིསི་དང་ཝེ་ཀམ་པེ་ཀེ་ཇར་ཐོག་ལས་ཚོང་འབྲེལ་ཡར་སེང་འགྱོཝ་མ་ཚད་ཁོང་གི་རྒྱུ་ཆ་ཚུ་སྤུ་ན་ཁ་གྱེན་ཤར་རི་མི་སེར་སོ་ནམ་པ་ཚུ་ལས་ཉོ་ནི་འདི་ཡང་ལྔ་ལྟབ་ཀྱིས་ཡར་སེང་འབད་ཚུགས་ཏེ་འདུག། ལས་སྡེ་འདི་གིས་ན་གཞོན་17་ལུ་ལཱ་གཡོག་གི་གོ་སྐབས་ཡང་བྱིན་ཏེ་འདུག། བུམ་ཐང་དགེ་རྩ་ལུ་འབད་བ་ཅིན་ཨི་ཡུ་གི་རྒྱབ་སྐྱོར་ཐོག་ཀེ་བའི་མཛོད་ཁང་ཅིག་རྐྱབ་མི་ལས་བརྟེན་ཀེ་བ་ཊཱན་སྟོང་ཕྲག་ལས་བཅད་དེ་སྤུས་ཚད་དང་བསྟུན་དུས་རིམ་ཕྱེ་ནི་ཆུ་འཁྱུ་ནི་དང་སྐམ་ནི་ཚུ་འབད་ཚུགས་ཏེ་འདུག། འདི་རྒྱལ་སྤྱིའི་གནས་ཚད་ཀྱི་འཕྲོད་བསྟེན་དང་མཐུནམ་སྦེ་ཡོདཔ་ད་སོ་ནམ་པ་བརྒྱ་ལས་བཅད་མཐུན་རྐྱེན་འདི་ལག་ལེན་འཐབ་སྟེ་ཁོ་རའི་ཐོན་སྐྱེད་ཚུ་གོང་ཚད་ལེགས་ཤོམ་ཐོབ་ཚུགསཔ་ཨིན། ཏེ་ད་དུས་ཅི་ལས་ཏེ་ང་བཅས་ར་གཞུང་གི་ཁ་ཐུག་ལས་ད་རུང་ཨི་ཡུ་གི་རྒྱབ་སྐྱོར་གྱི་ཁ་ཐུག་ལས་ཕར་ལུ་ད་དགེ་རྩ་གི་ཕར་མཇུག་ལུ་ཏེ་ང་བཅས་ཀྱི་ད་འདི་ནང་ལུ་ད་པོ་ཊེ་ཊོ་ཊེ་རེཌ་ཕེ་སི་ལི་ཊི་ཟེར་འདི་ནང་ལུ་ཚོང་སྒྱུར་གྱི་མཛོད་ཁང་ཅིག་རྐྱབ་སྟེ་ཞུ་ནི་ལགས། རྐྱབ་དོ་ཟེར་ཞུ་ནི་ལགས། དེ་གིས་ཏེ་གནམ་མེད་ས་མེད་ཏེ་ཁེ་ཕན་སྦོམ་སྦེ་ར་འབྱུང་ནི་མས་ཞུ་ནི་ལགས། ཏེ་གཙོ་བོ་ར་ཁེ་ཕན་འདི་ཏེ་མི་སེར་ཚུ་ལུ་ཚོང་གི་ཁ་ཐུག་གུ་ཏེ་ལཱ་ཁག་སྦེ་ནཱ་ལས་མར་ཏེ་ ཅིག་ར་ཁྱབ་སྤེལ་འབད་དོ་ཡོདཔ་ཨིན། དེའི་གུ་ཁག་ཆེ་ཤོས་ར་མཉམ་འབྲེལ་འདི་ལས་བརྟེན་འཛམ་གླིང་ནང་འབྲུག་རྒྱལ་ཁབ་འདི་གོང་འཕེལ་ཉུང་ཤོས་ཀྱི་རྒྱལ་ཁབ་ཀྱི་གྲས་ལས་འཐོན་ཚུགས་ཏེ་ཡོདཔ་ཨིན། འབྲུག་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་འགྱོ་མི་དང་འབྲེལ་ཨི་ཡུ་དང་གཅིག་ཁར་མཐུན་འབྲེལ་འདི་ཡང་རིམ་གྱིས་སྦེ་གོང་འཕེལ་ཐལ་ཏེ་ཡོདཔ་ཨིན། In 40 years, ཨི་ཡུ་དང་འབྲུག་རྒྱལ་ཁབ་གཉིས་མཉམ་འབྲེལ་གྱི་མཐུན་ལམ་བཟོ་ཞིནམ་ལས་འདས་པའི་ལོ་ངོ་40་གི་རིང་ལུ་སྤྱིར་བཏང་འབྲུག་རྒྱལ་ཁབ་ཀྱི་སོ་ནམ་གྱི་ལས་སྡེ་དང་སོ་ནམ་པ་ལུ་རྒྱབ་སྐྱོར་འབད་དེ་ར་ཡོདཔ་ད་ཧེ་མ་རིག་རྩལ་སྦྱོང་བརྡར་ལུ་གཙོ་རིམ་དང་ད་རེས་ལས་དོན་གནང་སྦྱིན་མ་དངུལ་དང་ས་གནས་ཀྱི་ལས་འགུལ་བརྒྱུད་དེ་རྒྱལ་ཡོངས་ཚོང་འབྲེལ་དང་ཕྱིར་ཚོང་གི་དོན་ལུ་རིན་ཐང་གྲོས་གཞི་འཐབ་རྒྱབ་སྐྱོར། དེ་ལས་མ་རྩ་གཞི་བཙུགས་ནི་དང་སྒེར་སྡེ་གོང་འཕེལ་བཏང་ནི་ནང་ལུ་རྒྱབ་སྐྱོར་གྱི་གཙོ་རིམ་ཚུ་ཨིན། The last 40 years, འདས་པའི་ལོ་ངོ་40འི་རིང་ལུ་ཨི་ཡུ་དང་འབྲུག་རྒྱལ་ཁབ་གཉིས་ལུ་དཔེ་སྟོན་བཏུབ་པའི་མཉམ་འབྲེལ་འདི་ལུ་བརྟེན་ཏེ་སོ་ནམ་དང་སྒོ་ནོར་ལས་སྡེ་འདི་གིས་དམིགས་བསལ་གྱི་ཕན་པ་སྦོམ་སྦེ་ཐོབ་ཡོད་པའི་ལས་སྡེ་ཅིག་ཨིན། མཉམ་འབྲེལ་འདི་ལས་བརྟེན་ཏེ་ལས་སྡེ་འདི་བཟོད་བསྲན་ཅན་བཟོ་ནི་དང་གྲོང་གསེབ་ཀྱི་སོ་ནམ་པ་ཚུ་གི་འོང་འབབ་ཡར་བཏང་ཚུགས་ཏེ་ཡོདཔ་མ་ཚད་གྲུབ་འབྲས་འདི་ཚུ་ལུ་གཞི་བཞག་སྟེ་ང་བཅས་ཀྱི་ལོ་ལྔའི་འཆར་གཞི་13པའི་ནང་སོ་ནམ་སྒོ་ནོར་ལས་སྡེ་འདི་ཚན་རིག་དང་ཨ་ནི་ཅན་གྱི་འཕྲུལ་རིག་ཅན་གྱི་ལས་སྡེ་ཅིག་སྦེ་ལེགས་བསྒྱུར་འབད་ནི་དང་ན་གཞོན་ཚུ་གིས་སོ་ནམ་དང་བཟའ་བཅའ་གི་ལས་སྡེ་ནང་བཅའ་མར་གཏོགས་ཚུགས་ནི་གི་དམིགས་གཏད་བསྐྱེད་དེ་ཡོད། ནཱ་ལས་ཕར་འབད་རུང་འཕྲོ་མཐུད་མཉམ་འབྲེལ་འདི་གིས་ཕན་ཚུན་གཉིས་ལུ་ཕན་པའི་ཡོན་ཏན་ཅན་གྱི་བཟོད་བསྲན་དང་ལྡན་པའི་སྔོ་ལྗང་བཟའ་འཐུང་གི་ལས་སྡེ་ཅིག་ལུ་བཟོ་ཚུགས་པའི་བློ་འདོད་ཡོད་ལགས། and green agri-food sector. འགོ་དང་པ་འབྲུག་རྒྱལ་ཁབ་དང་ཨི་ཡུ་གི་མཐུན་ལམ་མཉམ་འབྲེལ་གྱི་གཞི་རྩ་ལས་འགོ་བཙུགས་གྲུབ་འབྲས་ཡང་མཉམ་འབྲེལ་སྦེ་ཐོན། ད་ལས་ཕར་ཡང་ལུང་ཕྱོགས་གཉིས་ཀྱི་བར་ན་སྔར་ལས་ལྷག་པའི་གྲུབ་འབྲས་བཏོན་ནི་དང་གོང་འཕེལ་གྱི་མདུན་ལམ་ཁར་ཨི་ཡུ་དང་མཉམ་འབྲེལ་པ་གཞན་དང་གཅིག་ཁར་ཕན་ཚུན་གཅིག་སྒྲིལ་གྱི་ཐོག་ལས་ཕྱག་ལཱ་གནང་ནིའི་རེ་སྨོན་ཕུལཝ་ཨིན། བཀའ་དྲིན་ཆེ་ལགས་ཨི་ཡུ་ལུ། བཀའ་དྲིན་ཆེ་ཨི་ཡུ། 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 ཨི་ཡུ་བཀའ་དྲིན་ཆེ་ལགས། བཀའ་དྲིན་ཆེ་ཨི་ཡུ། བཀའ་དྲིན་ཆེ་ཨི་ཡུ། ཨི་ཡུ་གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས་ཨི་ཡུ། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11་པའི་སྤྱི་ཚེས་20་ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2་དང་སྐར་མ་30་ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3་དང་སྐར་མ་20་ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12་དང་སྐར་མ་25་ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2་དང་སྐར་མ་5་ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000་དང་ཝཊསི་ཨེཔ་ཀྱི་ཐོག་ལས་1713130000་དང་www.drukair.com.bt་དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་23་ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་སྤྱི་ཚེས་24་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304་དང་17431414་6་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10་པའི་སྤྱི་ཚེས་22་ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་བདག་འཛིན་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་ཞུཝ་ཨིན། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་དོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་ནི་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9་པའི་ཚེས་5་སྤྱི་ཟླ་10་པའི་སྤྱི་ཚེས་26་ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་འདི་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་སྤྱི་ཟླ་10་པའི་སྤྱི་ཚེས་30་ལས་སྤྱི་ཟླ་11་པའི་སྤྱི་ཚེས་1་ཚུན་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དབང་འདུས་རྫོང་ཁག་དྭངས་ཆུ་རྒེད་འོག་10་བར་བཀྲ་ཤིས་སྡིངས་སྤྱི་འོག་ནང་ལུ་ཡོད་པའི་རྡོ་སོལ་ལྷ་ཁང་ནང་ལུ་རྒྱལ་ཁམས་སྤྱི་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་ཡོངས་ཀྱི་སྐུ་རིམ་ལུ་དམིགས་ཏེ་བརྒྱུད་འཛིན་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་50་ལྷག་ཙམ་གྱིས་རང་ཟླ་8་པའི་28་ལས་གནམ་གང་སྤྱི་ཟླ་10་པའི་སྤྱི་ཚེས་19་ལས་21་ཚུན་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་ཡང་བྱོན་གནང་ཟེར་སྦྱིན་བདག་སངས་རྒྱས་དང་ཟླ་བ་བཀྲ་ཤིས་ཨམ་ཀུན་ལེགས་སྤུན་ཆ་ཚུ་དང་བཀའ་འགྱུར་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ ག་དེ་མགྱོགས་མགྱོགས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་འདི་རང་ཟླ་དགུ་པའི་ཚེས་ 9 སྤྱི་ཟླ་ 10 པའི་སྤྱི་ཚེས་ 30 ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་ AWS ལས་གཞན་མི་ Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ 11 པའི་སྤྱི་ཚེས་ 4 དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 0232260000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་ 1649 ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་ 1968 ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་ 3000 ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། འབྲུག་ལུ་སྐམ་ཁབ་དང་མེ་བཙའ་གི་ཆུ་ཚན་ནང་ལུ་གཙུག་ལག་གོང་མའི་གི་ཤེས་ཚད་འགོ་བཙུགས་ཡོད་མི་ལུ་བརྟེན་ཏེ་སྦེ་སློབ་ཕྲུག་འདི་ཚུ་ཕྱིའི་རྒྱལ་ཁབ་བཏང་མ་དགོ་པར་དངུལ་ཀྲམ་ས་ཡ་ལས་བཅད་དེ་སྦེ་གསོག་འཇོག་འབད་ཚུགས་ནི་ཨིན་མས། འབྲུག་དང་ཀ་ཊར་གྱི་བར་ན་ལུ་གཞུང་འབྲེལ་གྱི་དོན་གཅོད་མཐུན་ལམ་དེ་མཉམ་འབྲེལ་གསལ་བསྒྲགས་གུ་ལུ་མཚན་རྟགས་བཀོད་དེ་སྦེ་གཞི་བཙུགས་འབད་ནུག། ཕུན་ཚོགས་གླིང་ལུ་ཡོད་མི་པ་ས་ཀ་བཟོ་གྲྭ་ས་གོ་གི་ཉེ་འདབས་ལས་ཕར་སྡོད་མི་འདི་ཚུ་ལུ་བཟོ་གྲྭ་འཕྲུལ་ཁང་འདི་ནང་ལས་ཐོན་མི་གི་བཙོག་རླུང་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ཐོན་ཏེ་ར་ཡོདཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ནང་པའི་གསོ་རིག་སློབ་ཚོགས་ནང་ན་ལུ་སྲིན་ཁབ་སྨན་བཅོས་དང་དེ་བཟུམ་སྦེ་མེ་བཙའ་གི་དོན་ལུ་མཐོ་རིམ་གོང་མའི་གི་ཤེས་ཡོན་ལས་རིམ་འདི་གཞི་བཙུགས་འབད་མི་འདི་གིས་སློབ་ཕྲུག་འདི་ཚུ་ཕྱི་རྒྱལ་ཁབ་བཏང་མ་དགོ་པར་དངུལ་ཀྲམ་ས་ཡ་ལས་བཅད་དེ་སྦེ་གསོག་འཇོག་འབད་ཚུགས་ནི་ཨིན་མས། དེ་ཤེས་ཡོན་ལས་རིམ་འདི་གི་སྡེ་ཚན་དང་པའི་གི་ནང་ལུ་སློབ་ཕྲུག་ 15 ཡོདཔ་ཨིན་པས། གསེར་གྱི་ཞུ་དགོ་ཡོད་པ་དེ་དོ་རུང་གསེར་གྱི་ནང་དང་དེ་ལས་ཨིན་ན་ཅིག་པྲོ་ཌིའུསི་འབད་དགོ་ཡོད་པ་དེ་ང་བཅས་ཚུ་ས་སྟོང་མི་དེ་མི་ག་ཅི། ཧེ་མ་འབད་བ་ཅིན་སློབ་ཕྲུག་ཚུ་ཆོས་ཚན་འདི་སྦྱང་ནིའི་དོན་ལུ་ཕྱི་རྒྱལ་མོང་གོ་ལི་ཡ་དང་རྒྱ་ནག་ལུ་འགྲོ་སོང་དངུལ་ཀྲམ་ས་ཡ་སྦེ་བཏང་སྟེ་འགྱོ་དགོ་དོ་ཡོདཔ་ཨིན་མས། མི་ངོམ་ལེ་ཤ་ཅིག་ར་མི་སྟོབས་ལེ་ཤ་ཅིག་ར་བཏོན་ཚུགས་པའི་སྒང་ལས་འདི་ཏེ་ང་བཅས་གསོ་བ་རིག་པ་དང་གཅིག་ཁར་ལུ་ཨ་ཀུ་པང་ཅར་གྱི་སྨན་བཅོས་འདི་ཡང་ ཏེ་ལེགས་ཤོམ་སྦེ་ར་ང་བཅས་ཀྱི་རྒྱལ་ཁབ་ཀྱི་མི་སེར་ཚུ་ལུ་ལེགས་ཤོམ་སྦེ་ར་ཕུལ་ཚུགས་ནི་གི་ཏེ་གོ་སྐབས་སྦོམ་ཤོས་ཅིག་ཨ་ནི་ཡོད། འདི་གིས་མ་ཚད་ད་ལྟོ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་འཆར་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ང་བཅས་GMC ནང་ལུ་ཏེ་འདི་ནང་ལུ་ང་བཅས་ཀྱི་སྨན་བཅོས་དང་དེ་ལས་ཏེ་ཝེལ་ནེསི་གི་ང་བཅས་ཀྱི་འཕྲོད་བསྟེན་གྱི་གཉིས་ཆ་ར་ནང་ལུ་ང་བཅས་མ་འོངས་པ་ལུ་ཏེ་ཞབས་ཏོག་ཞུ་ཚུགས་པའི་གི་ད་ལྟོ་ང་བཅས་ལས་ར་ད་ལྟོ་ལས་ར་ང་བཅས་ཀྱིས་ཏེ་བཅའ་སྒྲིག་རྐྱབ་སྟེ་གིས་སྦེ་ཡོད་ཞུ་ནི་ཨིན། ད་རུང་ཁོ་གིས་སླབ་མིའི་ནང་ལས་རིམ་འདི་གིས་ཤུལ་མའི་སྡེ་ཚན་འདི་ཚུ་ནང་སློབ་ཕྲུག་གསུམ་དང་ལྔ་དེ་ཅིག་ལས་བརྒལ་མི་ལེན་ཟེར་ཨིན་མས། ཏེ་སྡེ་ཚན་དང་པའི་ནང་ལས་སློབ་ཕྲུག་14འདི་ནང་པའི་གསོ་རིག་སློབ་ཚོགས་སྨན་ཁང་དང་རྫོང་ཁག་སྨན་ཁང་ཚུ་ནང་ལས་ཕར་གྱི་ནང་པའི་དྲུང་འཚོ་ཚུ་ཨིནམ་ད་གཅིག་འདི་གཞུང་གྲྭ་ཚང་ལས་ཨིན་མས། ལས་རིམ་འདི་ཡང་ཆོས་ཚན་འདི་གཉིས་ནང་ཁྱད་ཆོས་ཡོད་པའི་དྲུང་འཚོ་ཚུ་བཏོན་དོ་ཡོདཔ་ཨིན་མས། ཏེ་ཁོང་གིས་སླབ་མིའི་ནང་དེ་བཟུམ་མའི་ལས་རིམ་ལས་བརྟེན་ཞབས་ཏོག་ཡར་དྲག་བཏང་ཚུགས་པའི་ཁེ་ཕན་འདུག་ཟེར་ཨིན་མས། རྒྱལ་སྤྱི་ནང་ལུ་ཏེ་ལག་ལེན་འཐབ་བཏུབ་པའི་གི་ཏེ་སྨན་བཅོས་ཅིག་འབད་འབད་ནི་དེ་གིས་ཏེ་ང་ར་བཟུམ་ཅིག་འབད་བ་ཅིན་ཏེ་ང་ལུ་ཨ་བཟུམ་གྱི་ཁྱད་ཆོས་སྦྱང་ནི་ཐོབ་པ་ད་ལུ་ཏེ་གནམ་མེད་ས་མེད་སེམས་ཀྱི་གཏིང་ལས་ར་ཏེ་ང་ར་ལུ་སེམས་ངལ་རངས་ཏེ་ངལ་རངས་མེད་ཟེར་ཞུ་གེ་ལགས། སེམས་ནང་ན་ལས་ར་གོ་སྐབས་ཅིག་ཨིན་པས་ཟེར་མནོ་བསམ་བཏང་སྟེ་ཡོད་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཁྱད་ཆོས་འདི་སྦྱང་ཚར་བའི་གི་ཤུལ་ལུ་ཏེ་ངེ་གི་མི་ཚེ་ནང་ལུ་ཏེ་ང་གིས་ད་ནང་པའི་གི་ཁ་ཐུག་ལས་ང་བཅས་ར་གི་གསོ་བ་རིག་པའི་ཁ་ཐུག་ལས་ད་ཏེ་ཕྱི་དང་ནང་གཉིས་ཆ་ར་གི་ཐོག་ཁ་ལས་སྦེ་ཏེ་ནདཔ་འདི་ཚུ་ལུ་ལེགས་ཤོམ་སྦེ་ར་ཏེ་ང་གིས་བཅོས་ཁ་ལེགས་ཤོམ་སྦེ་འབད་ཚུགས་ནི་གི། ཐིམ་ཕུག་ལུ་རྐྱངམ་ཅིག་མ་གཏོགས་ཏེ་ད་གཞན་ཁ་ལས་ཕར་མེད་པ་ལགས། ཨ་ནི་འབད་ནི་འདི་གིས་ཏེ་ནདཔ་འདི་ཚུ་ལཱ་ཁག་སྦེ་ར་ཨ་ནི་གི་ཞབས་ཏོག་འདི་ལེན་པར་ནཱ་ཐིམ་ཕུག་རྒྱལ་ཡོངས་ནང་སྨན་ལྟེ་བ་ནང་ལུ་འོང་དགོ་ཟེར་ཞུ་ནི་ལགས། ཏེ་ད་ནཱ་ལས་ང་ར་གི་ད་སློབ་སྦྱོང་འདི་མཇུག་བསྡུ་ཚར་ཞིནམ་ལས་ཏེ་ད་ནཱ་ལས་ཕར་རྫོང་ཁག་ནང་ལུ་འགྱོཝ་ད་ལུ་ཏེ་ད་སྐམ་ཁབ་ཀྱི་ཞབས་ཏོག་དགོ་མི་གི་ནདཔ་ཡང་ལེ་ཤ་ར་ཡོད་ལགས། ང་བཅས་ར་ཏེ་སྐམ་ཁབ་འདི་གསོ་བ་རིག་པ་དང་གཅིག་ཁར་ལུ་ཏེ་ད་གནམ་མེད་ས་མེད་ལྟ་བ་ལས་འབད་དེ་འབད་ཟེར་ཅི་རུང་ག་ཅི་ལས་འབད་དེ་འབད་ཟེར་ཅི་རུང་ད་མཐུན་ཏོག་ཏོ་ཡོད་ནི་འདི་གིས་ད་འདི་གིས་ནདཔ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འོང་ཟེར་ཞུ་ནི་ལགས། ཏེ་ལས་རིམ་འདི་གིས་འབྲུག་རྒྱལ་ཁབ་ནང་གསོ་བའི་ཞབས་ཏོག་ཡར་དྲག་བཏང་ནི་ནང་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མའི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཁ་ཙ་རྒྱལ་ས་ལུ་སྦེ་འབྲུག་དང་ཡུ་རོ་པི་ཡན་ཡུ་ནི་ཡན་གཉིས་མཉམ་འབྲེལ་འབད་དེ་སྦེ་ལོ་ངོ་40འཁོར་བའི་གི་དུས་སྟོན་བརྩི་སྲུང་འབད་ས་ལུ་བློན་ཆེན་ཚེ་རིང་སྟོབས་རྒྱས་དང་ཡུ་རོབ་ཀྱི་འཐུས་མི་སྡེ་ཚན་འདི་ཚུ་གིས་གྲལ་ཁར་གཏོགས་ནུག། ཏེ་འདས་པའི་ལོ་ངོ་བཅུ་ཕྲག་བཞི་གི་རིང་ལུ་ཡུ་རོབ་མཐུན་ཚོགས་ཀྱིས་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་དང་དེང་སང་འགྱུར་བ་ལུ་རྒྱབ་སྐྱོར་འབད་ཡོདཔ་ཨིན་པས། ཏེ་ད་ལྟོ་འབད་བ་ཅིན་སྤྱི་ལོ་2021ལས 27 ཚུན་འབད་མི་ཡུ་རོ་ས་ཡ་48དེ་ཅིག་གནས་པའི་གི་ཡུ་རོབ་དང་འབྲུག་གི་ལོ་མང་བརྡ་མཐུན་ལས་རིམ་གྱི་འོག་ལུ་མཉམ་འབྲེལ་དེ་གིས་ཏེ་གནམ་གཤིས་འགྱུར་འགྲོས་ལུ་གདོང་ལེན་འབད་ནི་དང་སྔོ་ལྗང་གོང་འཕེལ་བཏང་ནི་དེ་ལས་གཞུང་སྐྱོང་ལེགས་ལྡན་དེ་ལས་འཕྲུལ་རིག་གོང་འཕེལ་བཏང་ནི་ནང་ལུ་གཙོ་བོ་བཏོན་དོ་ཡོདཔ་ཨིན་པས། ཡུ་རོབ་མཐུན་ཚོགས་ཀྱིས་སྦེ་ཡུན་བརྟན་བརྟག་ཞིབ་དང་ཞི་བའི་མི་སྡེ་གྲལ་གཏོགས་དེ་བཟུམ་སྦེ་སྤྱི་ཚོགས་སྒྲིང་སྒྲི་བཟོ་ནི་དེ་ལས་སྒེར་སྡེ་དེ་ཚུ་གིས་མ་རྩ་བཙུགས་ནི་གི་ལས་རིམ་དེ་ཚུ་ཡང་རྒྱབ་སྐྱོར་འབད་དོ་ཡོདཔ་ཨིན་པས། ཏེ་འབྲུག་ལུ་ཡུ་རོབ་མཐུན་ཚོགས་ཀྱི་གཞུང་ཚབ་ཧརབ་དལ་པིན་གྱིས་སླབ་མི་ནང་ལུ་ད་རེས་ཡུ་རོབ་མཐུན་ཚོགས་ཀྱིས་མ་རྩ་བཙུགས་ནི་དང་སྔོ་ལྗང་ནུས་ཤུགས་ལུ་རྒྱབ་སྐྱོར་འབད་ནི་ནང་ལུ་རེ་བ་བསྐྱེད་དོ་ཟེར་ཨིན་པས། We also help to develop the tourism industry, which is so important for. འབྲུག་ལུ་ལྟ་བཤལ་ལས་སྡེ་གོང་འཕེལ་བཏང་ནི་ལུ་ལྷན་ཐབས་འབད་ཡི། དེ་འབདཝ་ལས་དུས་བཅད་ཀྱི་གོ་རིམ་རེ་རེ་བཞིན་དུ་འབྲུག་གི་དགོས་མཁོ་ཚུ་སྒྲུབ་ཐབས་ལུ་མཉམ་འབྲེལ་གྱི་ལཱ་ཚུ་ཡར་དྲག་བཏང་ཡོདཔ་ཨིན། The European Investment Bank, which is the financial arm of the EU. དེ་མ་ཚད་མཐུན་ཚོགས་ཀྱི་མ་རྩ་གཞི་བཙུགས་དངུལ་ཁང་གིས་གློག་མེ་ལས་འགུལ་ཚུ་ནང་ལུ་ཡང་རྒྱབ་སྐྱོར་ཚུ་འབད་དོ་ཡོདཔ་ད་ད་རེས་ཉིན་དྲོད་ལུ་བརྟེན་པའི་གློག་མེ་བཏོན་ནིའི་ལཱ་ཚུ་ནང་ལས་ཕར་རྒྱབ་སྐྱོར་ཚུ་འབད་བའི་བསྒང་ར་ཡོད། Because hydro powered energy is going low during the winter, but you have sun during the winter. འབྲུག་དང་ཀ་ཏར་གྱི་བར་ན་ལུ་གཞུང་འབྲེལ་གྱི་དོན་གཅོད་མཐུན་ལམ་དེ་ནིའུ་ཡོག་ལུ་ཡོད་པའི་གི་ཀ་ཏར་གྱི་གཏན་འཇགས་དོན་གཅོད་ཡིག་ཚང་ནང་མཉམ་འབྲེལ་གསལ་བསྒྲགས་གུ་ལུ་མཚན་རྟགས་བཀོད་དེ་སྦེ་གཞི་བཙུགས་འབད་ནུག། ཏེ་མཚན་རྟགས་དེ་ཁ་ཙ་འཛམ་གླིང་སྤྱི་ཚོགས་ནང་འབྲུག་གི་གཏན་འཇགས་སྐུ་ཚབ་དང་འཛམ་གླིང་སྤྱི་ཚོགས་ནང་ཀ་ཏར་གྱི་གཏན་འཇགས་སྐུ་ཚབ་གཉིས་ཀྱི་བར་ན་ལུ་བཀོད་ཡོདཔ་ཨིན་པས། ཏེ་དེ་སྒང་སྐུ་ཚབ་གཉིས་ཀྱིས་གཞུང་འབྲེལ་གྱི་མཐུན་ལམ་དེ་ལས་བརྟེན་ཏེ་སྦེ་རྒྱལ་ཁབ་གཉིས་ཀྱི་བར་ན་གོང་འཕེལ་གྱི་དམིགས་ཡུལ་དེ་ཚུ་སྒྲུབ་ནི་དང་མཐུན་ལམ་དང་མཉམ་འབྲེལ་དེ་ཚུ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་བཤད་ནུག། འཕྲལ་ཁམས་ཅིག་ཁར་ལུ་ཕུན་ཚོགས་གླིང་ལུ་ཆུ་རུད་ཐོན་མི་དེ་གིས་ཨ་མོ་ཆུ་གི་མཐའམ་བདའ་སྟེ་ཡོད་མི་སྒེར་གྱི་ལས་སྡེ་དེ་ཚུ་ལུ་གནོད་པ་སྦོམ་སྦེ་ར་བྱུང་ཡོདཔ་ཨིན་པས། ཏེ་དེ་ཆུ་རུད་དེ་གིས་ཁོང་གི་ཚོང་དང་འཕྲུལ་ཆས་མེདཔ་བཏང་མི་དེ་ཚུ་རྩིས་ཏེ་སྦེ་དངུལ་ཀྲམ་ས་ཡ་ལས་བཅད་དེ་སྦེ་གུ་ཕོག་ནུག། དེ་དང་གཅིག་ཁར་ལུ་ད་རེས་ཨ་མོ་ཆུ་གི་མཐའམ་བདའ་སྟེ་སྦེ་ཉེན་སྲུང་གི་ཐབས་ལམ་དེ་ཅིག་ར་བཏོན་ཏེ་མེད་མི་ལུ་བརྟེན་ཤུལ་ལས་ཏེ་ཆུ་རུད་ཀྱི་ཉེན་ཁ་ཡོད་མི་ལུ་ཚ་གྱང་ཡོད་ཟེར་བཤད་ཅི། ཨ་མོ་ཆུ་ལུ་རྡོ་འཐག་ནི་གི་འཕྲུལ་ཁང་དང་ཤིང་དྲ་ཁང་དེ་ལས་རྡོ་གི་ལྗིད་ཚད་འཇལ་ནི་ཚུ་བརྩིས་ཏེ་སྒེར་གྱི་ལས་སྡེ་50་མ་ལངམ་ཅིག་ཡོདཔ་ཨིན་མས། ཏེ་ད་རེས་ཆུ་རུད་ཀྱི་གནོད་པ་བྱུང་མི་ལུ་བལྟཝ་ད་ད་ལས་ཕར་ཡང་འབྲེལ་བ་ཡོད་པའི་དབང་འཛིན་ཚུ་གིས་ཆུ་རུད་བཀག་ནི་གི་ཐབས་ལམ་ཚུ་མ་བཏོན་པ་ཅིན་ད་རུང་དེ་བཟུམ་གྱི་རྐྱེན་ངན་འབྱུང་ནི་གི་ཉེན་ཁ་འདུག་ཟེར་བཤད་ཅི། ད་རེས་ནངས་པ་གནམ་མེད་ས་མེད་ཉེན་ཁ་ཅིག་སྦོམ་སྦེ་མི་ཐོན་ག་ཟེར། ཏེ་ཆུ་གི་ཆུ་བྱ་འདི་ཚུ་འབད་བ་ཅིན་ག་དེ་སྦེ་རྐྱབ་འོང་ག་ཟེར་ཚ་གྱང་ཅིག། ཏེ་གནམ་མེད་ས་མེད་ང་བཅས་ར་ད་འདི་ནང་འབད་བ་ཅིན་ང་བཅས་ར་ག་ར་ང་བཅས་ཡར་ནང་མར་སྡོད་མི་གི་ལས་སྡེ་ཚོགས་བཅར་མི་ཚུ་ག་ར་འགྱོ་གནམ་མེད་ས་མེད་འགྱོ་སྦོམ་སྦེ་ཕོག་སྟེ་ཡོད། ཏེ་ང་ར་གི་རྩིས་ལས་འདྲཝ་ཅིག་འབད་བ་ཅིན་ཏེ་ཧ་ལམ་ད་ཏི་རུ་གི་རྩིས་ཁྲ་གི་ཕབ་པ་ཅིན་ཏེ་ཀུ་རོར་གསུམ་བཞི་དེ་ཅིག། རེ་བ་རེ་ཆེ་འདི་ག་ནི་མེད་ལགས་ཞུ་ནི། ད་ང་བཅས་བ་ལྷབ་ཆུ་མངམ་གི་ཕོག་སྟེ་འདུག། ཏེ་ད་ཐོབ་ནི་ག་ནི་མེད་རུང་ར་ཚར་རེ་མར་འོང་། ད་ཨ་ནི་སྦེ་ག་དེ་སྦེ་ན་ག་དེ་སྦེ་ན་ཟེར་མར་ལུ་འདི་ད་ལྟོ་རེ་ཐུག་པ་ནི་ག་གིས་ཨ་ནི་བཟུམ་ཅིག་ག་དེ་སྦེ་འབད་ག་དེ་སྦེ་འབད་ཟེར་བ་ཏེ་ཨ་ནི་སྦེ་དྲི་མེད་ག་ཡང་མ་ཐོན་ལགས། ད་ཆུ་འདི་ཚུ་ཌའི་རེཀ་འོང་ནི་མས་ལགས། ནཱ་ག་ནི་མ་འབད་བར་ནཱ་ད་ལས་ལགས། ད་ཨ་ནི་གི་ཅིག་ཐབས་ཤེས་གནས་སྐབས་ཅིག་ག་དེ་སྦེ་ཡོད་ག། ང་བཅས་ཀྱི་ནང་ལུ་ཆུ་འཛུལ་ང་བཅས་ཀྱི་ཌོ་ཀུ་མེནཊསི་འདི་ཚུ་ཏེ་ཀོ་རི་གི་ཌོ་ཀུ་མེནཊསི་ཡང་ད་ལན་གྱི་ནང་གི་གེ་ཊི་འདི་ཚུ་གེ་ཊི་འདི་12,000 ཏེ་10,000 to 12,000 མེ་ཊིག་ཊོན་དེ་ཅིག་མེདཔ་འགྱོ་ཡི། རྫོང་ཁག་གི་འགོ་དཔོན་ཚུ་དང་འཁྲིལ་བ་ཅིན་བློན་ཆེན་ས་གནས་ནང་གཟིགས་ཞིབ་གནང་བའི་སྐབས་ལུ་ཡང་ཉེན་སྲུང་གི་ཐད་ཁར་ཚ་གྱང་ཡོདཔ་སྦེ་གསུངས་དེས་ཟེར་ཨིན་མས། ད་རུང་འགོ་དཔོན་ཚུ་གིས་བཟོ་སྐྲུན་གོང་འཕེལ་ལས་འཛིན་གྱི་ལས་བྱེད་འཛིན་སྐྱོང་ལྟེ་བའི་ལྟག་ལུ་ཆུའི་གཡུར་བ་སེལ་ནི་གི་ལཱ་འབད་དོ་ཡོདཔ་མ་ཚད་ས་རིས་དང་ས་གཏེར་ལས་ཁུངས་ཀྱིས་ཆུའི་མཐའམ་བདའ་སྟེ་གནས་སྐབས་ཀྱི་རྩིགཔ་རྐྱབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། དེ་བཟུམ་སྦེ་རྫོང་ཁག་གི་ཁ་ཐུག་ལས་ཆུ་རུད་བཀག་ནི་གི་ཡུན་བརྟན་གྱི་ཐབས་ལམ་ཚུ་བཏོན་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ཡོད་མི་པ་ས་ཀ་བཟོ་གྲྭ་ས་གོ་གི་ཉེ་འདབས་ལས་ཕར་སྡོད་མི་འདི་ཚུ་བཟོ་གྲྭ་འཕྲུལ་ཁང་འདི་ནང་ལས་ཐོན་མི་གི་བཙོག་རླུང་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ཐོན་དོ་ཡོདཔ་ཨིན་མས། ཏེ་ཉམས་རྒུདཔ་བྱུང་མི་འདི་ཚུ་ལུ་རྒྱབ་སྐྱོར་དེ་ཅིག་ར་ཐོབ་སྟེ་མེདཔ་ལས་མི་འདི་ཚུ་འབྲེལ་ཡོད་དབང་འཛིན་འདི་ཚུ་གིས་དང་ལེན་འབད་ནི་ནང་ལུ་སྒུག་པའི་བསྒང་ར་འདུག། ཨིན་རུང་ཏེ་བཙོག་རླུང་འདི་ལས་ཐོན་ཏེ་སྦེ་སྟབས་མ་བདེཝ་འདི་ཚུ་ཐོན་དོ་ཡོད་པའི་གི་སྐོར་ལས་ཞིབ་འཚོལ་དང་གནད་དོན་འདི་ཚུ་ལངམ་སྦེ་མི་མེད་ལུ་བཏོན་ཏེ་སྦེ་དཀའ་ངལ་འདི་སེལ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་པས། པ་ས་ཁ་གི་བཟོ་གྲྭ་ས་གོ་ནང་བཟོ་གྲྭ་འཕྲུལ་ཁང་40མ་ལངམ་ཅིག་ཡོདཔ་ཨིན་མས། མ་གཞི་བཟོ་གྲྭ་འཕྲུལ་ཁང་ཚུ་གིས་ལཱ་གཡོག་གི་གོ་སྐབས་ཚུ་བཟོ་སྟེ་མི་སྡེ་གོང་འཕེལ་ལུ་ལྷན་ཐབས་བྱུང་སྟེ་ཡོད་རུང་བསམ་འཕེལ་གླིང་རྒེད་འོག་གི་མི་སེར་ཚུ་ལུ་ཐལཝ་དང་བཙོག་རླུང་གི་སྟབས་མ་བདེཝ་ཐོན་ཏེ་འདུག། ཏེ་སྐྱེས་ལོ་69ལང་མི་རྒྱ་གར་རའི་འདི་བཟོ་གྲྭ་འཕྲུལ་ཁང་ཚུ་གཞི་བཙུགས་མ་འབད་བའི་ཧེ་མ་ལས་སེང་གེ་སྒང་ལུ་སྡོད་མི་ཅིག་ཨིན་མས། ཧེ་མ་འབད་བ་ཅིན་གཡུས་ཚན་དང་ས་ཞིང་ཚུ་མ་གཏོགས་ད་རེས་བཟུམ་སྦེ་ག་ནི་ཡང་མེད། དེ་སྒང་རྡོག་མ་དང་གེ་ཛ་དེ་ལས་ཚོད་བསྲེ་གི་ལཱ་ཚུ་འབད་ནི་ཡོད། ཨིན་རུང་ད་རེས་འཐུང་ཆུ་ཅིག་ར་གཙང་སྦྲ་དང་ལྡནམ་སྦེ་མི་ཐོབ་པས། དེ་ཡང་ནཱ་ལས་ཕར་ཡོདཔ་མེདཔ་ག་ར་རྫས་སྦྱོར་ཚུ་གིས་གང་ཚར་ནུག། དེ་སྒང་འབད་བ་ཅིན་རྫས་སྦྱོར་ཟེར་མི་འདི་ག་ཅི་ཨིན་ན་ར་མི་ཤེས། ཏེ་ཁོ་གིས་སླབ་མི་ནང་འཕྲུལ་ཁང་ཚུ་ནང་ལས་ཐོན་མི་དུ་པ་དང་ཐལཝ་ཚུ་རྐངམ་གོ་ལ་དང་ཁྱིམ་གུ་ལུ་ཆགས་དོ་ཡོདཔ་མ་ཚད་དུས་རྒྱུན་དུ་ར་སྣུམ་འཁོར་ཆེ་བ་ཚུ་ནང་ལས་ཐོན་མི་སྐད་ཀྱིས་སྡོད་མི་ཚུགས་པས་ཟེར་ཨིན་མས། དེ་གིས་སྦེ་ས་གནས་ཀྱི་མི་སེར་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་ལཱ་ཚུ་འབད་མི་ཚུགས་དོ་ཡོདཔ་ལས་ཁོང་གི་དོན་ལུ་འོང་འབབ་ཟེར་རུང་ར་རྡོག་མ་འདི་ར་ཨིན་མས། མ་འོངས་པའི་ནང་ངེ་གི་ཨ་ལོ་ཚུ་འཚོ་བ་ག་ཅི་ལུ་བརྟེན་ཏེ་བྱུང་འོང་ག་ཟེར་ཚ་གྱང་ལང་དོ། ཏེ་ད་རེས་ཁོང་ཨ་ལོ་ཚུ་དཔེ་ཆ་ལྟ་བའི་སྒང་ཨིན། ཏེ་དཀའ་ངལ་འདི་གིས་ངེའི་ཚའོ་ཚམ་ཚུ་གིས་མ་དོ་བར་མི་རབས་ལས་བཅད་དེ་ཐོ་ཕོག་ནི་མས། मेरो मात्रै होइन, सबैको। ཏེ་མི་ཚུ་དང་འཁྲིལཝ་ད་ཁོང་ལུ་དེ་བཟུམ་གྱི་སྟབས་མ་བདེཝ་ཚུ་ཡོད་རུང་ཡང་བཟོ་གྲྭ་འཕྲུལ་ཁང་ཚུ་ནང་ལས་རྒུད་འཐུས་དང་ཡང་ཅིན་རྒྱབ་སྐྱོར་ཚུ་ག་ནི་ཡང་མི་ཐོབ་ཟེར་བཤད་ཅི། སོ་ནམ་གྱི་ལཱ་ཡང་ཅན་ཚུ་བཀལ་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། དེ་བཟུམ་མའི་གི་ང་བཅས་ར་གི་ད་གཡུས་ཁ་ལས་ཕར་ག་ཅི་ལོ་ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། དེ་རིང་ཆུ་འཐུང་ནི་གི་ཨ་ནི་ས་ཨ་ནཱ་ལས་ཕར་འབད་དེ་འབད་རུང་ད་ཌསཊ་འདི་ཨ་ནི་འོང་མི་ག་ལས་ཏེ་ང་ཧེལཐ་ལུ་ཡང་ཨེ་ཕེཀཊ་ཡི་ཟེར་གི་འདི་ང་བཅས་ར་ཨ་ནི་ཆོག་མས་ཟེར་མནོཝ་མས་ལགས། ང་བཅས་ཁྱད་ཆོས་འདི་དགོ་ར་དགོ་པས་ལགས། ཌོག་ཊར་སྦེ་ང་བཅས་ཨ་ནི་བཟུམ་སྦེ་འོང་ནད་པ་སྐྱེ་དོ་སྐྱེ་བའི་སྒང་ཨིན། སྐྱེ་དོ་ཡང་ཅིན་ཏེ་ང་བཅས་ཀྱིས་ཏེ་མ་ཏེ་ག་ནི་ཡང་ཏེ་སབ་སི་ཊེནསི་མེད་པ་ཅིན་ཏེ་སླབ་མི་ཤེས། དེ་འབད་རུང་ཁོང་ར་གིས་ད་ཅི་ང་ཞུ་དོ་བཟུམ་སྦེ་ར་མཐུན་རྐྱེན་ལགས་ཁྱིམ་གྱི་ལྕགས་སོ་དེ་ལས་ཁོང་ལོ་ཐོག་འདི་ཚུ་འབད་དེ་འབད་ས་ཅིག་རུང་ཏེ་བཅུད་འདི་ར་འབད་རུང་ལེགས་ཤོམ་མ་བཀལཝ་ད་ལུ་ཏེ་མེདཔ་འགྱོཝ་ད་ལུ་ཨ་ནི་འདི་འབད་བ་ཅིན་ཁོང་སེམས་མ་དགའ་བར་འདུག་པ་ལགས། ཨ་ནི་འདི་ཚུ་འདི་འབད་བ་ཅིན་ང་བཅས་སྲིད་བྱུས་ཀྱི་ཐོག་ལས་ར་ཨ་ནི་རྒུད་འཐུས་འདི་ཐོབ་ཅིན་འདི་འབད་དགོ་པ་ལགས། ཀམ་པེན་སེ་ཤཱན་འདི། མ་གཞི་འབྲུག་རྒྱང་བསྒྲགས་ཀྱིས་འབྲུག་བཟོ་གྲྭ་ཚོགས་པ་དང་འབྲེལ་བ་འཐབ་སྟེ་མི་སྡེ་འགན་ཁུར་དང་བཙོག་རླུང་ཚད་འཛིན་གྱི་སྐོར་ལས་བརྡ་དོན་ལེན་ནི་གི་རྩིས་རྐྱབ་ཡོད་རུང་ད་ལྟོ་ལན་གསལ་ཅིག་ཐོབ་མ་ཚུགསཔ་ཨིན། ཏེ་ད་རེས་གནད་དོན་དང་ཞིབ་འཚོལ་ཁ་གསལ་ཅིག་མེདཔ་ལས་དཀའ་ངལ་འདི་སེལ་ནི་ནང་སྟབས་མ་བདེཝ་ཐོན་ཏེ་འདུག། དེ་ཡང་གསོ་བའི་འགོ་དཔོན་ཚུ་གིས་བཤད་མི་ནང་བཙོག་རླུང་ལས་བརྟེན་པའི་མི་གི་འཕྲོད་བསྟེན་དང་འཚོ་བའི་གནས་སྟངས་ལུ་གནོད་ཉེན་ཡོད་པའི་སྐོར་ལས་ཞིབ་འཚོལ་ཅིག་འབད་དེ་མིན་འདུག་ཟེར་ཨིན་མས། ཞིབ་འཚོལ་གྱི་ཁ་ཐུག་ལས་ཏེ་ས་གོ་ཨ་ནི་ནང་ལས་ནད་གཞི་ཨ་ནི་བཟུམ་སྦེ་ཐོན་མས་ཟེར། བཟོ་གྲྭ་འཕྲུལ་ཁང་དང་འཁྲིལ་འཁྲིལ་གྱི་རོགས་རྒྱལ་སྤྱི་ནང་འདི་འདུག་ཟེར་ཞུ་ནི། ཨ་ནི་འབད་བ་ཅིན་ཏེ་ཨ་ནི་སྦེ་གནོད་པས་ཟེར། ཏེ་ད་ང་བཅས་ནཱ་བཟུམ་ཅིག་ནང་འབད་བ་ཅིན་ད་ལྟོ་ཏེ་ང་བཅས་ར་གི་ནཱ་གི་གནས་སྟངས་ནང་འདི་དེ་སྦེ་ཞིབ་འཚོལ་མཛད་མཛདཔ་སྦེ་མིན་འདུག་ལགས། ཏེ་ཨ་ནི་འབད་ནི་དེ་གིས་ཏེ་ཨིན་ཅི་མིན་ཅི་ད་བཟོ་གྲྭ་འཕྲུལ་ཁང་ས་གོ་པ་ས་ཁ་དང་ས་གོ་ཨ་ནི་བཟུམ་ཅིག་ནང་ལས་ར་ཏེ་མི་ཨ་ནི་ཚུ་ལུ་ཏེ་ནད་གཞི་ཨ་ནི་བཟུམ་སྦེ་ཐད་རི་བ་རི་སྦེ་ངེས་ཏིག་སྦེ་ཐོབ་ཟེར། ཏེ་ཨིང་སྐད་ནང་འབད་བ་ཅིན་ཀོ་ཟ་ལི་ཊི་གི་ཏེ་ཨ་ནི་བཟུམ་སྦེ་ད་ལྟོ་ལེགས་ཤོམ་སྦེ་རྡོག་རྡོག་རི་རི་སྦེ་ཏེ་ཞིབ་འཚོལ་ཁ་ཐུག་ལས་སྟོན་ནི་གི་མིན་འདུག་ཟེར་ཞུ་ནི། དེ་གིས་སྦེ་དེ་བཟུམ་གྱི་སྒྲུབ་བྱེད་ཚུ་མེདཔ་ལས་མི་ཚུ་ལུ་འཕྲོ་མཐུད་དེ་ར་དུས་རྒྱུན་གྱི་གསོ་བའི་ལྟ་རྟོག་དང་བར་འཛུལ་གྱི་ཐབས་ལམ་ཚུ་མེད་པར་སྡོད་དགོཔ་ཐོན་ནི་ཨིན་མས། ཏེ་ས་གནས་ཀྱི་མི་ཚུ་དང་འཁྲིལཝ་ད་ཁོང་ཆ་ཁྱབ་ལུ་གསོ་བའི་བརྟག་དཔྱད་ཟེར་རུང་ས་གནས་གཞན་ཁར་བཟུམ་སྦེ་ར་རྒྱལ་ཡོངས་ཀྱི་གནས་ཚད་ཁར་འབུ་ཉེན་མེད་པའི་ནད་གཞི་གི་བརྟག་དཔྱད་ལ་སོགས་པ་བཟུམ་རྐྱངམ་ཅིག་ཐོབ་སྟེ་ཡོད་ཟེར་ཨིན་མས། གཅིག་གིས་གཅིག་རྒྱབ་སྐྱོར་འབད་ར་འབད་དགོ་པས་ལགས། ཨ་ནི་འདི་སྲིད་བྱུས་ནང་ཧིང་སངས་ས་ཡོད་པ་ཅིན་འདི་འདི་དང་བསྟུན་ཏེ་སྦེ་ཁོང་གིས་ར་ཐོབ་ཐང་འདི་ཐོབ་ནི་མས་པ་ལགས། ཨ་ནི་འབད་བ་ཅིན་མི་སེར་ར་འབད་རུང་འདི་ནད་པ་གནམ་མེད་ས་མེད་བྱོན་ཁོང་ར་འབད་རུང་སེམས་དགའ་མས་ལགས། འདི་འབད་ར་འབད་དགོ། ཏེ་ཕྱི་རྒྱལ་ཁབ་བཟུམ་སྦེ་ར་ནཱ་འདི་ད་ལྟོ་ཨ་ནི་བཟུམ་སྦེ་འདི་ལག་ལེན་འཐབ་སྟེ་མིན་འདུག་ཟེར་ཞུ་ནི་མས་ལགས། ད་རེས་བཟོ་གྲྭ་འཕྲུལ་ཁང་ཚུ་དུས་རྒྱུན་དུ་ར་བཟོ་གྲྭ་ལས་ཁུངས་ཀྱིས་ལྟ་རྟོག་འབད་དོ་ཡོདཔ་ཨིན་མས། ཏེ་ལས་ཁུངས་དང་འཁྲིལཝ་ད་བཙོག་རླུང་ཚད་ལས་བརྒལ་ཏེ་ཐོན་མི་དང་ཁྲིམས་འགལ་གྱི་སྒོ་ལས་ཕྱགས་སྙིགས་ཚུ་བཀོ་མི་དེ་ལས་མཐའ་འཁོར་གྱི་གནས་ཚད་ལུ་མ་གནས་མི་ལུ་བརྟེན་ལས་སྡེ་10ལུ་ཉེས་བྱ་ཚུ་བཀལ་ཡི་ཟེར་བཤད་ཅི། ཨིན་རུང་ཚུལ་མཐུན་གྱི་གནད་དོན་ཅིག་མེད་མི་ལུ་བརྟེན་མ་འོངས་པའི་ནང་འཕྲོད་བསྟེན་དང་འཚོ་བའི་གནས་སྟངས་ལུ་གནོད་པ་ཡོད་མེད་ཀྱི་སྐོར་ལས་ཧ་གོ་མ་ཚུགས་པར་འདུག། དེ་གིས་སྦེ་ཞིབ་འཚོལ་ཅིག་འབད་དེ་སྲིད་བྱུས་ཚུ་ལག་ལེན་འཐབ་མ་ཚུགས་ཚུན་ཚོད་ས་གནས་ཀྱི་མི་སེར་ཚུ་བཙོག་རླུང་གི་གནས་སྟངས་ནང་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་དང་སངས་རྒྱས་ཆོས་འཛོམས་ཀྱིས་སྙན་ཞུ་འབདཝ་ཨིན། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་གི་མཁྱེན་ནི་གི་དོན་ལས་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ལས་རིམ་ཅིག་བཟོ་སྟེ་ཡོད་མི་དེ་ཕུལ་གེ། ག་ར་གིས་གཟིགས་གནང་ཟེར་ཞུ་ནི། ཡུ་ནའི་ཊེཌ་ཀིང་ཌམ་ལས་ཨིན་མི་ཨ་ནེ་པདྨ་བདེ་སྐྱིད་ཟེར་སླབ་མི་ཨེ་མ་སི་ལེཊ་ཀྱིས་ད་ཚོ་དྲོ་པ་A Woman with Altitude ཟེར་མི་གི་རྐང་འགྲུལ་འབད་ནི་གི་ལས་རིམ་དེ་འགོ་བཙུགས་ནུག། དེ་མོ་གི་དབང་པོ་ལུ་ཐོ་ཕོག་མི་གི་ཨ་ལོ་དེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་མ་དངུལ་བཟོ་ནི་གི་དོན་ལས་སྦེ་འབདཝ་ཨིན་པས། ཏེ་མོ་གི་རྐང་འགྲུལ་དེ་ཧཱ་ལས་འགོ་བཙུགས་ཏེ་སྦེ་བཀྲ་ཤིས་སྒང་ཚུན་ཉིན་གྲངས་37དེ་ཅིག་གི་ནང་འཁོད་ལུ་ཀི་ལོ་མི་ཊར་400ལྷགཔ་ཅིག་འགྱོ་ནི་ཨིན་མས། Opening Your Heart to Bhutan ཟེར་མི་ཡུ་ཀེ་ལུ་ཐོ་བཀོད་འབད་དེ་ཡོད་པའི་ཌོ་རམ་ཚོགས་པའི་བཀོད་ཁྱབ་གཙོ་འཛིན་འགོ་དཔོན་ཨེ་མ་སི་ལེཊ་འདི་འབྲུག་ལུ་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་གྲལ་བཙུགས་འབད་ནི་གི་དོན་ལུ་ཤེས་ཡོན་དང་གཞི་རྟེན་མཐུན་རྐྱེན་ཚུ་ལུ་རྒྱབ་སྐྱོར་འབད་མི་ཅིག་ཨིན་མས། I want to make sure that we can fund and ensure the safety. དེ་ཡང་འབྲུག་ལུ་དམིགས་བསལ་གྱི་དཀའ་ངལ་ཡོད་མི་ཨ་ལུ་ཚུ་ལུ་ཤེས་ཡོན་བྱིན་ནི་དང་ལཱ་གཡོག་འཚོལ་ནི་ལུ་ཕན་ཐོགས་འབྱུང་ནི་ཨིན་མས། For children with special needs in beautiful Bhutan. ད་ལྟོ་ཚུན་ཚོད་ཀྱི་རིང་ལུ་མོ་གིས་དངུལ་ཀྲམ་ས་ཡ་600དེ་ཅིག་ཐོབ་སྟེ་འདུག། མོ་གི་ཚོགས་པ་དེ་གིས་བཀྲ་ཤིས་སྒང་ལུ་ཡོད་པའི་བྲག་མཚོ་རིག་རྩལ་ལག་ལེན་སྦྱོང་བརྡར་ལྟེ་བའི་ནང་རྩེདམོ་རྩེ་ས་དང་དཔེ་མཛོད་ཁང་དེ་ལས་རྐང་ཁྲི་འཁོར་ལོ་ཅནམ་ཚུ་ལག་ལེན་འཐབ་བཏུབ་པའི་ལམ་ཚུ་ཡང་བཟོ་ཡོདཔ་ཨིན་མས། ཏེ་རྐང་འགྲུལ་གྱི་དོན་ལུ་མོ་གིས་འཕྲལ་ཁམས་ཅིག་ཁར་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སློབ་ཕྲུག་དང་ལས་བྱེདཔ་ཚུ་དང་གཅིག་ཁར་ཀུན་གསལ་ཕོ་བྲང་ཚུན་རྐང་སྟོང་སྦེ་འགྱོ་ནུག། སྤྱི་ལོ་2022ལུ་རྐང་ལམ་འདི་ཡང་ཧེ་མ་འབྲུག་པའི་གནས་སྐོརཔ་དང་ཚོང་པ་དེ་ལས་དམག་མི་ཚུ་གིས་ལག་ལེན་འཐབ་སའི་ལམ་གཙོ་བོ་ཅིག་ཨིནམ་ད་ད་རེས་འབྲུག་གི་ས་ཆའི་གནས་སྟངས་མ་འདྲཝ་ཚུ་ནང་ལམ་སྲོལ་དང་བྱུང་རབས་དེ་ལས་མཐའ་འཁོར་གནས་སྟངས་ཀྱི་ཉམས་མྱོང་ཚུ་བྱིནམ་ཨིན་མས། ཨ་ནེ་པདྨ་བདེ་སྐྱིད་དང་གཅིག་ཁར་ཌོ་རམ་ཚོགས་པའི་འབྲུག་རྒྱལ་ཁབ་ཀྱི་ངོ་ཚབ་ཚུ་དང་གློག་བརྙན་བཟོ་མི་སྡེ་ཚན་ཅིག་གིས་ཡང་བཅའ་མར་གཏོགས་ནི་ཨིན་མས། We really, really hope. ང་བཅས་ཀྱིས་ངོ་མ་ར་མི་མང་ཤོས་ཅིག་གིས་དུས་ཡུན་ཆུ་ཚོད་དག་པ་ཅིག་གི་རིང་ལུ་ཨིན་རུང་བཅའ་མར་གཏོགས་འོང་ཟེར་བའི་རེ་བ་བསྐྱེདཔ་ཨིན། I'm gonna need the strength of others. མོ་གིས་དེ་སྦེ་རྐང་འགྲུལ་འབད་མི་དེ་གིས་འབྲུག་པའི་ཨ་ལོ་ཚུ་གི་མི་ཚེ་བསྒྱུར་བཅོས་འབད་ནི་གི་དམིགས་ཡུལ་རྐྱངམ་ཅིག་མེན་པར་འཛམ་གླིང་ནང་ལུ་ཡང་དེ་བཟུམ་མའི་ལཱ་ལུ་སེམས་ཤུགས་བསྐྱེད་བཅུག་ནི་གི་དོན་ལུ་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་ན་གཞོན་ཊེ་ནིས་རྩེད་འགྲན་པ་དེ་ཚུ་གིས་སྤྱི་ལོ་2025ལོའི་སྐྱེས་ལོ་14མན་ཆད་ཀྱི་ཨེ་ཤི་ཡན་ཊེ་ནིས་ཚོགས་པའི་གི་འགྲན་བསྡུར་ནང་ལུ་དོ་འགྲན་ལེགས་ཤོམ་སྦེ་ར་འབད་དོ་ཡོདཔ་ཨིན་མས། ཏེ་ཉིནམ་ལྔའི་གི་འགྲན་བསྡུར་དེ་ནང་ལུ་འབྲུག་དང་རྒྱ་གར་ཧོང་ཀོང་དང་ཅའི་ན་དེ་ལས་ཨོསི་ཊྲེ་ལི་ཡ་རྒྱལ་ཁབ་དེ་ཚུ་ལས་རྩེད་འགྲན་པ་30དེ་ཅིག་གིས་བཅའ་མར་གཏོགས་ཡོདཔ་ཨིན་མས། ཨམ་སྲུའི་སྔོ་ལྗང་རྩེད་འགྲན་གྱི་དབྱེ་ཁག་ནང་སྐྱེས་ལོ་14་ལང་མི་སྐལ་བཟང་ལྷ་མཚོ་ཚེ་རིང་གིས་ཁ་ཙ་མཐའ་དཔྱད་འགྲན་བསྡུར་ནང་སངས་རྒྱས་ལྷ་འཛིན་ལས་རྒྱལ་ཁ་ཐོབ་སྟེ་ཨང་དང་པ་ཐོན་ནུག། ཏེ་དབྱེ་ཁག་འདི་ནང་ཁོང་བརྒྱད་ཀྱིས་དོ་འགྲན་འབད་ནུག། ང་བཅས་བུམོ་འདི་ཚུ་འདི་ཌབ་བཱལསི་རྩེད་ནི་མ་ཐོབ། ག་ཅི་སྦེ་ཟེར་བ་ཅིན་ཕར་ཕྱི་རྒྱལ་ཁབ་ལས་བུམོ་མ་འོང་ནི་འདི་གིས་ང་བཅས་ལེགས་ཤོམ་སྦེ་རྩེད་ནི་མ་ཐོབ། ཏེ་དོ་རུང་ནེགསི་ཊའིམ་འགོ་འདྲེན་འཐབ་པ་ཅིན་ང་བཅས་ཉམས་མྱོང་ཡང་ཧ་ལམ་ཐོབ་ནི་མས། ཕོ་སྐྱེས་ཀྱི་སྔོ་ལྗང་རྩེད་འགྲན་གྱི་དབྱེ་ཁག་ནང་རྡ་ས་དྲོ་པ་རྒྱ་གར་ལས་མ་ཧི་ཇིད་སིང་ཀའུ་ར་གིས་མཐའ་དཔྱད་འགྲན་བསྡུར་ནང་ཀུན་ལྡན་རིག་གསལ་རྡོ་རྗེ་ལས་རྒྱལ་ཁ་ཐོབ་སྟེ་ཨང་དང་པ་ཐོན་ནུག། ཀུན་ལྡན་གཉིས་ཀྱིས་ཌབ་བཱལསི་གི་དབྱེ་ཁག་ནང་རྒྱལ་ཁ་ཐོབ་ནུག། ཕྱི་རྒྱལ་ཁབ་ཀྱི་མི་འདི་ཚུ་ནཱ་འོང་ནི་འདི་གིས་སེམས་དགའ་ཡི། ང་བཅས་དོ་རུང་འབྲུག་རྒྱལ་ཁབ་ནང་ཨ་ནི་བཟུམ་སྦེ་འགོ་འདྲེན་འཐབ་པ་ཅིན་ང་བཅས་ཉམས་མྱོང་ཐོབ་ནི་མས། ཉམས་མྱོང་མ་ཚད་ང་བཅས་ཁོ་འདྲན་འདྲ་ཅིག་བཟུམ་ནི་མས་ལགས། ཏེ་འགྲན་བསྡུར་འདི་ཡང་ད་རིས་མཇུག་བསྡུ་ཡོདཔ་ད་ཁོང་རྒྱལ་ཁ་ཐོབ་མི་ཚུ་ལུ་རྒྱལ་རྟགས་དང་གཅིག་ཁར་ལག་ཁྱེར་ཚུ་ཡང་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དང་གཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་ལུ་སྐམ་ཁབ་དང་མེ་བཙའ་གི་ཆུ་ཚན་ནང་ལུ་གཙུག་ལག་གོང་མའི་གི་ཤེས་ཚད་འགོ་བཙུགས་ཡོད་མི་ལུ་བསྟུན་ཏེ་སྦེ་སློབ་ཕྲུག་འདི་ཚུ་ཕྱི་རྒྱལ་ཁབ་བཏང་མ་དགོ་པར་དངུལ་ཀྲམ་ས་ཡ་ལས་བཅད་དེ་སྦེ་གསོག་འཇོག་འབད་ཚུགས་ནི་ཨིན་མས། འབྲུག་དང་གནས་ཚུལ་འདི་ཚུ་དང་གཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་27་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་གྲངས་སུ་ཡང་གོ་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལས་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དུར་ས་བཅད་ནི་དང་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་28་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལས་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅད་ནི་གཤིན་པོའི་གི་ལས་སྣ་སྒྲིག་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་གི་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དང་གཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་ཀྱི་ཐོག་ལས་17131300དང་www.drukgyal.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171173དང་17431417་14ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ཟླ་རྩི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་སྡོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་ནི་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་5་སྤྱི་ཟླ་10པའི་སྤྱི་ཚེས་26ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་འདི་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་སྤྱི་ཟླ་10པའི་སྤྱི་ཚེས་30ལས་སྤྱི་ཟླ་11པའི་སྤྱི་ཚེས་1ཚུན་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དབང་འདུས་རྫོང་ཁག་དྭངས་ཆུ་རྒེད་འོག་10པར་བཀྲ་ཤིས་སྡིངས་སྤྱི་འོག་ནང་ལུ་ཡོད་པའི་རྡོ་སོལ་ལྷ་ཁང་ནང་ལུ་རྒྱལ་ཁམས་སྤྱི་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་ཡོངས་ཀྱི་སྐུ་རིམ་ལུ་དམིགས་ཏེ་བརྒྱུད་འཛིན་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་50ལྷག་ཙམ་གྱིས་རང་ཟླ་8པའི་28ལ་གནམ་གང་སྤྱི་ཟླ་10པའི་སྤྱི་ཚེས་19ལས་21ཚུན་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་ཡང་བྱོན་གནང་ཟེར་སྦྱིན་བདག་སངས་རྒྱས་དང་ཟླ་བ་བཀྲ་ཤིས་ཨམ་ཀུན་ལེགས་སྤུན་ཆ་ཚུ་དང་བཀའ་འགྱུར་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་འདི་རང་ཟླ་9པའི་ཚེས་9་སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཚུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་02-32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ང་བཅས་རའི་འཛམ་གླིང་གི་མི་རློབས་90%ལུ་བཙོག་རླུང་གིས་གནོད་དོ་ཡོདཔ་ལས་འབྲུག་རྒྱལ་ཁབ་ཡང་དེ་གི་གྲངས་སུ་ཚུདཔ་ཨིན་མས། ཏེ་བཟོ་གྲྭ་འཕྲུལ་ཁང་ཚུ་གཅིག་བ་གཅིག་སྦོམ་ཐོན། ནགས་ཚལ་ཚུ་ལོ་གཅིག་བ་གཅིག་མང་སུ་སྦེ་མེ་ཤོར། བཟའ་ཚང་ཚུ་གིས་ཁྱིམ་དྲོད་བཏང་ནིའི་དོན་ལུ་ཐབ་ཤིང་དང་རྡོ་སོལ་ཚུ་ལག་ལེན་འཐབ་ལས་ཉིན་ལྟར་བཞིན་དུ་བཙོག་རླུང་འདི་མིག་གིས་མ་མཐོང་པའི་ཡན་ལག་ཅིག་བཟུམ་སྦེ་ཐལ་ཡོདཔ་ཨིན། བཙོག་རླུང་འདི་མིག་གིས་མ་མཐོང་པའི་བྱང་ཕྱེ་བཟུམ་ཅིག་ཨིནམ་ད་དེ་གིས་ང་བཅས་རའི་ཨ་ལོ་ཚུ་གི་འཕྲོད་བསྟེན་ལུ་ཉེན་ཁ་ཆེ་སུ་ཆེ་སུ་བཀལཝ་ཨིན་མས། འབྲུག་ལུ་འབད་བ་ཅིན་ལྷོ་ཁ་ཐུག་ཕུན་ཚོགས་གླིང་གི་ཁྲོམ་སྡེ་འདི་རྒྱལ་ཁབ་ནང་བཟོ་གྲྭ་འཕྲུལ་ཁང་ལེ་ཤ་ཡོད་པའི་ས་གནས་ཅིག་ཨིན། ཏེ་ཁྲོམ་སྡེ་ཁར་མི་རློབས་30000མ་ལངམ་ཅིག་སྡོད་དོ་ཡོདཔ་ད་བཙོག་རླུང་འདི་མིག་གིས་མ་མཐོང་སྟེ་འབད་རུང་ཨ་རྟག་ར་ཐོནམ་ཐོན་ས་ཡོདཔ་ཨིན་མས། ཏེ་པ་ས་ཁ་བཟོ་གྲྭ་ས་གོ་གི་མཐའ་བསྐོར་ཏེ་ཡོད་པའི་བསམ་འཕེལ་གླིང་རྒེད་འོག་ནང་གི་མི་སེར་ཚུ་མི་རབས་ལས་བཅད་དེ་ས་གནས་དེ་ཁར་སྡོད་ཡོདཔ་ད་ད་རེས་ས་གནས་དེ་ཁར་འཕྲུལ་ཁང་སྦོམ་ཚུ་ཆགས་ཏེ་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་འདི་ཚུ་ལས་བརྟེན་གཡོག་གི་གོ་སྐབས་དང་དཔལ་འབྱོར་གོང་འཕེལ་གྱི་གྲུབ་འབྲས་ཚུ་ཐོན་ཏེ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་བཙོག་རླུང་གི་དཀའ་ངལ་ཡང་བྱུང་སྟེ་འདུག། ཏེ་ས་གནས་དེ་ཁར་དུ་པ་གིས་འདྲེན་མ་ཚུགསཔ་མ་ཚད་དབུགས་ཡང་དཀགས་ཚ་ས་གིས་ཐལཝ་ད་རྒྱུན་ཆད་མེད་པའི་སྐད་ཚུ་རྐྱབ་ལས་ཉིན་ལྟར་བཞིན་དུ་ཨ་ལོ་ཆུང་ཀུ་ཚུ་རྩིས་ཏེ་མི་ག་ར་དེ་བཟུམ་མའི་གནས་སྟངས་ནང་སྡོད་དགོཔ་ཨིན་མས། ང་བཅས་ཨ་ནི་སྦེ་མི་ཤི་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསལ་ཏེ་འགྱོ་སྟེ་འབད་རུང་རེ་ཅིག་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཚུར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། ང་བཅས་ཀྱིས་བཟོ་གྲྭ་འཕྲུལ་ཁང་ཅིག་ནང་ལཱ་འབད་མི་ཕོ་སྐྱེས་ཅིག་དང་ཕྱད་ཅི། ཨིན་རུང་ཁོ་ར་གཡོག་ནང་ལས་བཏོན་བཏང་ནུག་པའི་ཚ་གྱང་གིས་ངོ་སྟོན་མ་ད་ཟེར་སླབ་དེས། विन्टर सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ। लुगा सुकाएर बाहिर आएछ भने डस्ट हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन? त्यस्तो हुन्छ नि। अन्त अब डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। མི་མང་ཤོས་ཅིག་གིས་སླབ་མི་ནང་བཙོག་རླུང་བཏང་ནི་འདི་ཉིམ་འཛུལ་ཞིནམ་ལས་འགོ་བཙུགས་འོང་ཟེར་ཨིནམ་ད་དེ་ཡང་མིག་གིས་མ་མཐོང་རུང་དབུགས་གཏོང་ལེན་འབདཝ་ད་ཚོར་བས་ཟེར་བཤད་ཅི། राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। ཨ་ནི་བཟོ་གྲྭ་འཕྲུལ་ཁང་ཚུ་ལས་བཙོག་རླུང་གི་རྒྱུ་རྫས་སཱལ་ཕར་ཨོག་སའིཌ་ནའི་ཊོ་ཇེན་ཨོག་སའིཌ་ཀར་བོན་མོ་ནོ་ཨོག་སའིཌ་དང་པར་ཊི་ཀུ་ལེཊ་མེ་ཊར་ཚུ་ཐོནམ་ཨིན་མས། ཨིན་རུང་བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་པ་ས་ཁ་ལུ་ཡོད་པའི་ལས་ཁུངས་ཀྱི་ལས་བྱེདཔ་ཚུ་གིས་གནས་སྟངས་འདི་ཉིན་ལྟར་བཞིན་དུ་ལྟ་རྟོག་འབད་དོ་ཟེར་ཨིན་མས། 5, 6 बजे, 7 बजे, 9 बजे उता खोल्छ डिस्ट्रिब्युसन। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུ་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། ཨ་ལུ་ཚུ་གི་དོན་ལུ་གནས་སྟངས་འདི་ཧེང་སྐལ་ར་ཉེན་ཁ་ཅན་ཅིག་ཨིན་མས། ཏེ་ཆུ་སྨད་ཐང་འབྲིང་རིམ་སློབ་གྲྭ་བར་མ་འདི་བཟོ་གྲྭའི་ས་གོ་གི་རྩ་བ་ལུ་ཆགས་ཏེ་ཡོདཔ་ད་སློབ་གྲྭའི་མཐའ་འཁོར་འདི་བཟོ་གྲྭའི་འཕྲུལ་ཁང་ཚུ་གིས་གང་སྟེ་འདུག། སློབ་གྲྭ་འདི་ནང་དཔེ་ཆ་ལྟ་མི་སློབ་ཕྲུག་700ལྷགཔ་ཅིག་ཡོདཔ་ད་ཁོང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ནང་ལཱ་འབད་མི་ཚུའི་ཨ་ལུ་ཨིན་མས། ཏེ་ཨ་ལུ་འདི་ཚུ་གིས་སློབ་ཁང་དང་རྩེད་ཐང་ཚུ་དུ་པ་དང་ཐལཝ་ཚུ་བཏང་སའི་འཕྲུལ་ཆས་ཀྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཨིན་མས། ཁོང་ཆ་ཁྱབ་དཔེ་ཆ་ལྟ་ནི་དང་རྩེདམོ་ཚུ་ཡང་ཨ་ནི་བཟུམ་མའི་གནས་སྟངས་ནང་རྩེཝ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སི་ཨེཕ་དང་འཁྲིལཝ་ད་འབྲུག་ལུ་ཨ་ལོ་གསར་སྐྱེས་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་13་བཙོག་རླུང་ལུ་བརྟེན་ཏེ་ཨིནམ་མ་ཚད་དབུགས་གཏོང་ལེན་དང་དོན་ཧིང་དང་འབྲེལ་བའི་ནད་གཞི་ཚུའི་རྒྱུ་རྐྱེན་ཅིག་ཡང་བཙོག་རླུང་འདི་ཨིནམ་སྦེ་བཀོད་ནུག། ཨིན་རུང་ང་བཅས་ཀྱི་འབྲེལ་བ་འཐབ་ཡོད་མི་བཟའ་ཚང་མང་ཤོས་ཅིག་གིས་དེ་བཟུམ་མའི་ཉེན་ཁ་ཡོད་པའི་སྐོར་ལས་ཧ་མ་གོ་བར་འདུག། ཁོང་ལ་ལུ་ཅིག་གིས་སླབ་མིའི་ནང་ཁོང་གི་ཁ་ཐུག་ལས་ཁུངས་བཀལ་ནིའི་དོན་ལུ་གསོ་བའི་སྙན་ཞུ་ཚུ་མེད་དེ་འབད་རུང་བཙོག་རླུང་གི་གནོད་པ་འདི་མི་རྒན་ཤོས་དང་ཨ་ལུ་ཚུའི་གཟུགས་ཁམས་བལྟཝ་ད་ཧ་གོ་ཚུགས་པས་ཟེར་བཤད་ཅི། ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་དམརཔོ་འགྱོ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས། ང་གིས་འབད་བ་ཅིན་ད། ང་བཅས་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིས་ཀྱི་ནད་གཞི་འདུག། ཏེ་སའི་ནེ་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨེསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ད་ཧ་ལམ་ཅིག། དེ་བཟུམ་སྦེ་པ་ས་ཁ་ལས་ཁ་ནུབ་ཁ་ཐུག་དུས་ཡུན་ཆུ་ཚོད་2་སྣུམ་འཁོར་ནང་འགྱོཝ་ད་བསམ་རྩེ་སྒོམ་གྲུང་ལུ་ཡང་གནས་སྟངས་འདི་ཆ་འདྲ་སུ་སྦེ་འདུག། དེ་ཡང་སློབ་ཕྲུག་800་ལྷགཔ་ཅིག་ཡོད་མི་སྒོམ་གྲུང་འབྲིང་རིམ་སློབ་གྲྭ་གོང་མ་འདི་རྒྱལ་ཁབ་ནང་གི་རྩི་སའི་བཟོ་གྲྭ་འཕྲུལ་ཁང་སྦོམ་ཤོས་གཉིས་ཨིན་མི་དཔལ་ལྡན་རྩི་ས་དང་ལྷ་སྐྱིད་རྩི་ས་གི་བར་ན་ཆགས་ཏེ་ཡོདཔ་མ་ཚད་ས་གནས་དེ་ཁར་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་འབདཝ་ཨིན་མས། ཏེ་ཨ་ལུ་ཚུ་དཔེ་ཆ་ལྟ་ས་དང་བཞེས་སྒོ་ཟ་ས་དེ་ལས་རྩེདམོ་རྩེ་ས་ཡང་ས་གནས་དེ་ཁར་ར་འབདཝ་ལས་མཐའ་འཁོར་ལུ་མིག་གིས་མ་མཐོང་པའི་རྫས་སྦྱོར་ཚུ་དང་འབྲེལ་རྒྱ་འཐབ་སྟེ་ར་སྡོད་དགོཔ་ཨིན་མས། ས་གནས་དེ་ཁར་གནམ་བྱཱར་བལྟ་བ་ཅིན་ཐལཝ་དེ་ཅིག་ར་མི་མཐོང་དོ་ཡོད་རུང་ཕམ་དང་སློབ་དཔོན་ཚུ་གིས་ལོ་རྒྱུས་སོ་སོ་ཡང་བཤད་ནི་འདུག། ཨ་ནི་འབདཝ་ད་འདི་སྒོམ་གྲུང་འདི་མ་པ་ཐལཝ་གིས་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གིས་ཏེ་ཧེ་བི་ཊརཀསི་ལའིཀ་10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཏེ་ཅ་ལ་ལེན་པར་ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཅུགཔ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། ཁོང་ཆ་ཁྱབ་ཀྱིས་གཟུགས་ཁར་སྤོ་རོ་དང་རྨ་ཐོན་ནི་དང་བུང་བཏང་མ་ཚུགསཔ་ཐལ་ནི་དེ་ལས་སློབ་ཁང་ནང་དྲན་མེད་བརྒྱལ་ནི་ཚུ་འཕྲལ་འཕྲལ་ར་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཁོང་གིས་འབད་བ་ཅིན་ཚ་དྲོད་ཡར་སེང་འགྱོ་མི་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་མི་བཙོག་རླུང་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཕམ་ཚུ་གིས་བཤད་མི་ནང་གནམ་བྱཱར་དུ་པ་དང་ཐལཝ་དེ་ཅིག་ར་མི་ལོང་དོ་ཡོད་རུང་དགུན་ས་སྐམ་རྡོ་སྐམ་འབདཝ་ད་བཟོ་གྲྭ་འཕྲུལ་ཁང་ནང་ལས་ཐོན་མི་ཐལཝ་ཚུ་རླུང་གིས་འབག་སྟེ་སློབ་ཁང་དང་རྩེད་ཐང་ཚུ་ནང་བསྐྱལཝ་མས་ཟེར་ཨིན་མས། ཏེ་སློབ་ཕྲུག་ལ་ལུ་ཅིག་གི་གཟུགས་ཁར་སྤོ་རོ་ཚུ་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་བསམ་རྩེ་ལུ་ཡང་སྨན་བཅོས་འབད་ཚུགས་ཚུགས་ལཱ་ཁག་རྐྱབ་མས་ཟེར་ཨིན་མས། ཨིན་རུང་སློབ་ཕྲུག་ཚུ་རྒྱལ་ཁབ་ཀྱི་བྱང་ཁ་ཐུག་འགྱོཝ་ད་སྤོ་རོ་དང་རྨ་ཚུ་མགྱོགས་པ་དྲག་དོ་ཡོདཔ་སྦེ་ཚོར་ནུག། ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན། ཐེངས་ཐེངས་གློ་བ། ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་བཟོ་གྲྭ་འཕྲུལ་ཁང་ཚུ་གི་སྦོ་ལོགས་ཁར་སྡོད་མི་ཨ་ལུ་ཚུའི་གནས་སྟངས་ཀྱི་སྐོར་ཞིབ་འཚོལ་ཅིག་ལོགས་སུ་སྦེ་འབད་འབདཝ་མེདཔ་ལས་ཐད་རི་བ་རི་བཙོག་རླུང་ལུ་བརྟེན་ཏེ་ཨིན་ཟེར་སླབ་ཚུགས་པར་ལཱ་ཁག་འདུག་ཟེར་ཨིན་མས། མ་པ་ནི་ང་བཅས་ར་གི་ཕུན་ཚོགས་གླིང་ས་གོ་བཟུམ་ཅིག་ནང་འབད་བ་ཅིན་ད་ཨ་ལུ་ཚུ་གི་ནང་ལུ་འབདཝ་ད་ལུ་ད་ཕུན་ཚོགས་གླིང་ལུང་པ་ལུ་རྐྱངམ་ཅིག་མེན་པར་གཞན་ཁར་བཟུམ་སྦེ་ར་ཏེ་མང་ཤོས་ཤོས་འདི་གཙོ་བོ་ར་ཨ་ནི་ཚ་གྲིམ་གྱི་འགྲངས་འདྲིས་ཀྱི་ནད་གཞི་ར་ཨིན་ལགས། ཚ་གྲིམ་གྱི་འགྲངས་འདྲིས་ཀྱི་ནད་གཞི་མང་ཤོས་ར་ཨ་ནི་འོང་མས་ཟེར་ཞུ་ནི། ཏེ་མང་ཤོས་ཤོས་ཅིག་ཏེ་སློབ་གྲྭ་ནང་འགྱོ་མི་གི་སློབ་ཕྲུག་ཨ་ལུ་ཚུ་ཏེ་སློབ་གྲྭ་དཔེ་འབད་བ་ཅིན་ད་སློབ་གྲྭ་ཚར་རེ་བཀུགཔ་ད་ལུ་ངལ་གསོ་བཏང་སྦེ་སློབ་གྲྭ་ཚར་རེ་བཀུགཔ་ད་ལུ་དོ་རུང་ཚར་གཅིག་ཡར་ཕར་འགྱོ་ནི་ཅིག་ཡོད། ཏེ་དེ་ལས་བརྒྱུད་པ་ཅིན་དོ་རུང་ཏེ་ཨ་རྟག་ར་པགས་ཀོ་གི་ནད་གཞི་ཏེ་ང་བཅས་ར་ཕང་གཱལ་ཨིན་ཕེག་ཤཱན་ཟེར་ཞུ་མི་འོང་སྨོ་ལགས། ཨ་ནི་ཚུ་ཏེ་ཨ་རྟག་ར་ཨ་ནི་སྦེ་ཐོན་སྦེ་སྲིད་པས་ཟེར་ཞུ་ནི། ཏེ་པ་ས་ཁ་དང་ཕུན་ཚོགས་གླིང་ཁྲོམ་ཟེར་མེན་པར་ཞིན་ན་འདི་ཧ་ལམ་ཏེ་ང་བཅས་ཀྱིས་ཏེ་ཨ་ནི་སྦེ་བལྟ་འབདཝ་ད་ལུ་ཏེ་གནམ་མེད་ས་མེད་པ་ས་ཁ་ལས་ལོགས་སུ་སྦེ་ཐེབས་ཨ་ནི་བཟུམ་མའི་ན་མི་ཏེ་གཞན་ས་གོ་དང་མ་འདྲཝ་སྦེ་ཏེ་ད་ལྟོ་ལེགས་ཤོམ་སྦེ་ཐོན་དེ་སྦེ་ཐོན་ས་འདི་ང་བཅས་ཀྱིས་དེ་སྦེ་ཏེ་རྣམ་རྟོག་ཟ་དགོཔ་སྦེ་ང་མ་ལྷོད་ཟེར་ཞུ་ནི། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་བཙོག་རླུང་དང་ཨ་ལུའི་འཕྲོད་བསྟེན་གུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་དུག་རླུང་ཚུ་གིས་ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་འགོ་བཙུགས་མི་ཚེ་གཅིག་གི་རིང་གནོད་དོ་ཡོདཔ་སྦེ་བཀོད་ནུག། ཏེ་ཨ་ལུ་ཚུ་ཨིན་པ་ཅིན་གློཝ་ལེགས་ཤོམ་སྦེ་ཡར་སྐྱེད་བཏང་མི་བཅུག་དོ་ཡོདཔ་མ་ཚད་དབུགས་གཏོང་ལེན་གྱི་ནད་གཞི་ཐོབ་ནིའི་ཉེན་ཁ་དེ་ལས་ཀླདཔ་དང་རིག་པ་འཕེལ་ནི་ལུ་ཡང་གནོད་པ་འདུག་ཟེར་ཨིན་མས། ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་དུག་རླུང་གིས་གནོད་ད་པ་ཅིན་ཟླཝ་མ་ཚངམ་ལས་སྐྱེ་ནི་དང་སྐྱེཝ་ད་ལུ་ཡང་གཟུགས་ཀྱི་ལྗིད་ཚད་ཞན་སུ་འོང་ནི་དེ་ལས་དབུགས་གཏོང་ལེན་གྱི་སྟབས་མ་བདེཝ་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན་མས། མི་སྦོམ་དང་ཕྱདཔ་ད་ལུ་ཨ་ལོ་ཆུང་ཀུ་འདི་ཚུ་ཁོ་ར་བུང་ལེན་ཏེ་འདི་ཚུ་ཨ་ཙི་མགྱོགས་སུ་སྦེ་ལེན། ཨ་ནི་མགྱོགས་སུ་སྦེ་བུང་ལེནམ་ད་ར་ཐལཝ་དང་དུ་པ་འདི་ཚུ་ནང་ན་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་བུང་འགྱོ་ས་གི་བུང་ལེནམ་ད་ལུ་ནང་ན་འགྱོ་ས་གི་པའིཔ་ཟེར་སྨོ་ཊེ་ཀི་ཡ་ལུ་ཨ་ནི་བཟུམ་འདི་ཚུ་ཡང་མི་སྦོམ་དང་ཕྱདཔ་ལུ་ཨ་ནི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ཐལཝ་དང་ཨ་ནི་འདི་ཚུ་ནང་ན་འགྱོ་སྦེ་དེ་ལས་ཨ་ནི་གིས་ཨ་རྟག་ར་ཨི་རི་ཊེཊ་འབད་འོང་། ཨི་རི་ཊེཊ་འབདཝ་ད་ལུ་སྦོ་སྦེ་ཨ་ནི་ཨ་ཙི་འབདཝ་ད་ར་དེ་ལས་ཆུང་ཀུ་འགྱོ་ཨ་ལོ་འདི་ཚུ་ལུ་རླུང་མ་ཕྱི་ཁ་དང་ནང་ན་བཏངམ་ད་ལུ་ཨ་ཙི་བཀག་ད་བཞག་དོ་བཟུམ་ཅིག་སྦེ་བོལོཀ་འགྱོ་དོ་བཟུམ་ཅིག་སྦེ་ཨ་ནི་སྦེ་ཁོང་ལུ་ཨ་ནི་བུང་ལེནམ་ད་ལུ་ལཱ་ཁག་བཏང་། ཨ་ནི་འབད་ནི་དེ་གིས་ཨ་ལོ་འདི་ཉེན་ཁ་མངམ་ཡོད་ལགས། མི་གཞན་དང་ཕྱདཔ་ད་ལུ་མི་སྦོམ་དང་ཕྱདཔ་ད་ལུ། སྟབས་མ་བདེཝ་འདི་ཨ་ལུ་སྦེ་སྡོདཔ་ད་རྐྱངམ་ཅིག་མེན་པར་ཤུལ་ལས་ཟས་ཁམས་ཀྱི་ནད་དང་དོན་ཧིང་གི་ནད་གཞི་དེ་ལས་གློཝ་དང་འབྲེལ་བའི་ནད་གཞི་དང་གློ་བའི་ཀེན་སར་ཚུ་ཡང་ཐོབ་ནིའི་ཉེན་ཁ་སྦོམ་ཡོདཔ་ཨིན་མས། བཙོག་རླུང་འདི་ཚུ་གིས་འཕྲོད་བསྟེན་ལུ་རྐྱངམ་ཅིག་མེན་པར་ས་གནས་འདི་ཚུ་ནང་སྡོད་མི་ཚུའི་འཚོ་བ་སྐྱོང་ཐངས་ལུ་ཡང་འགྱུར་བ་ཐོན་དོ་ཡོདཔ་ཨིན་མས། ཏེ་དེ་སྒང་སོ་ནམ་གྱི་ཐོན་སྐྱེད་ཚུ་ལས་བརྟེན་ཏེ་འཚོ་བ་སྐྱོང་མི་བཟའ་ཚང་ཚུ་ད་རེས་ནངས་པ་ནང་འདྲེན་འབད་དེ་ཡོད་མི་ཚོད་བསྲེ་དང་ཤིང་འབྲས་ཚུ་ལུ་བརྟེན་དོ་ཡོདཔ་ད་ཧེ་མ་རྡོག་མའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་ཡང་ད་རེས་ཐོན་ཤུགས་དེ་ཅིག་ར་མི་ཐོན་པས་ཟེར་བཤད་ཅི། ད་མི་འདི་ཚུ་གིས་ད་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤང་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གར་ཌེན་ཡང་མེན་ཊེན་མི་འབད་ལགས། ད་ གཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་ཅན་ཚུ་བཀལ་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती चाहिँ त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। ས་གནས་དེ་ཁར་སྡོད་མི་ཚུ་ཡང་ཁོང་རའི་ཁྱིམ་དང་སྣུམ་འཁོར་ཚུ་གུ་དུ་པ་དང་ཐལཝ་ཆགས་ས་མཐོང་མི་ལུ་བལྟ་སྟེ་ར་ཁོང་ཆ་ཁྱབ་ཉིནམ་ཨ་རྟག་ར་གནས་སྟངས་ག་ཅི་བཟུམ་ནང་སྡོད་དོ་ཡོདཔ་ཨིན་ན་ཧ་གོ་ཚུགསཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་ནང་ཁོང་གི་ཁྱིམ་དང་སྣུམ་འཁོར་ཚུ་ལུ་གནོད་ས་མཐོང་ཡོདཔ་ད་དེ་ཡང་ཁྱིམ་གྱི་ནང་ཀབ་ཚུ་ཧེ་མ་སྒྲིང་སྒྲི་ས་མཐུག་རྡོ་མཐུག་སྦེ་ཡོད་མི་ཚུ་ཡང་ད་རེས་རྩྭ་ཆག་དོང་ཐོན་ཏེ་ཡོདཔ་ཨིན་མས། དེ་ལས་སྣུམ་འཁོར་ཚུ་ར་འབད་རུང་ལྕགས་ཚུ་རྩྭ་ཆགཔ་མ་ཚད་ཚོན་དང་བཀྲག་རྩི་ཚུ་ཡང་ཆག་འགྱོ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ཆརཔ་ཡང་ཧིང་སངས་ས་འོང་དོ་བཟུམ་སྦེ་མི་ཚོར་བས་ཟེར་ཨིནམ་ད་དེ་ཡང་སྦོ་ལོགས་ཁའི་འཕྲུལ་ཁང་ཚུ་ནང་ལས་ཐོན་མི་དུག་རླུང་ཚུ་གིས་མཐའ་འཁོར་གྱི་རླུང་མ་ཡང་བཙོག་པ་ཞུ་ཞུཝ་བཟུམ་ཅིག་འདུག་ཟེར་བཤད་ཅི། ཁྱིམ་གྱི་ལྕགས་ཤོག་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1 ཡར་ལས་གསརཔ་བཙུགས་པ་ཅིན་ཏེ་1 ཡར་ལས་ཨཕ་ཊར་2 ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། ཁོང་ར་གི་ཕར་མཐུན་རྐྱེན་འདི་ཚུ་ལུ་འདི་འབད་བ་ཅིན་མ་པ་ལས་ནད་པ་ཡོད་ཟེར་ཞུ་ནི་སྦེ་ལགས། ཅིག་འབད་བ་ཅིན་འདི་ཏེ་ལྕགས་ཤོག་འདི་ཚུ་འབད་བ་ཅིན་གནམ་མེད་ས་མེད་འགྱོ་མི་འདི་གིས་དེ་ལས་ཡང་ཨ་ནི་འདི་ཚུ་ཁོང་གིས་བཙུགས་ཏེ་ར་འབད་རུང་དེ་ལས་གཞུང་གི་ཁ་ཐུག་ལས་འབད་རུང་ཡང་ཅིན་ཏེ་ཇོ་བཟའ་ཁང་གི་ཏེ་ཡིག་ཚང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་མ་ཐོབ་ད་ལུ་ཁོང་སེམས་ཤི་མི་འདི་ར་ཨ་ནི་མས་པ་ལགས། ཨ་ནི་འབདཝ་ད་ལུ་འདི་ཁྲེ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 ་སྐབས་ང་བཅས་ནཱ་ཁྲོམ་སྡེ་ཡིག་ཚང་ནང་ཨ་ནི་སྐོར་ལས་འདི་ཁོང་གིས་འབྲི་ཐོག་གི་ཐོག་ལས་མེན་པར་ངག་ཐོག་གི་སྐོར་ལས་འདི་ཁོང་གིས་འདི་ཨ་ནི་དྲི་བ་བཀོད་ནི་ཡོད་ཟེར་ཞུ་ནི་སྦེ། ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཁྲེ་ཁྲེ་སྐབས་ཆུ་གིས་འཁྱུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། ང་བཅས་རྒྱང་བསྒྲགས་ཀྱིས་འབྲུག་གི་བཟོ་གྲྭ་ཚོགས་པ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། གནས་སྟངས་འདི་བསམ་རྩེ་དང་ཕུན་ཚོགས་གླིང་རྐྱངམ་ཅིག་མེན་པར་རྒྱལ་ཁབ་ནང་གི་རླུང་གི་སྤུས་ཚད་ར་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་དེ་ཡང་རླུང་གི་སྤུས་ཚད་ཀྱི་ཚད་གཞི་PM2.5ནང་རྒྱལ་ཁབ་ཀྱི་སྤྱིར་སྙོམས་ཚད་གཞི་འདི་ཀིའུ་བིག་མི་ཊར་རེ་ལུ་མའི་ཀོ་རོ་གརམ་30དང་38ཀྱི་བར་ན་ཨིནམ་སྦེ་བཀོད་མི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་ལྔ་འབད་མི་ལས་ཚར་དྲུག་ལྷགཔ་ཅིག་གིས་མཐོཝ་ཨིན་མས། The Lancet Countdown ཟེར་མི་གིས་སྤྱི་ལོ་2021ལུ་ར་འབྲུག་ལུ་མི་ལོ་འབུམ་རེ་རེ་ལས་མི་25དེ་ཅིག་བཙོག་རླུང་ལས་བརྟེན་ཤི་རྐྱེན་བྱུང་ནུག་ཟེར་ཨིན་མས། ཨ་ནི་འབདཝ་ལས་ལོ་ལྟར་བཞིན་དུ་འབྲུག་མི་100ལས་བཅད་དེ་བཙོག་རླུང་ལས་བརྟེན་ཤི་རྐྱེན་བྱུང་དོ་ཡོདཔ་ཨིན་མས། རང་གི་ཁྱིམ་ནང་ན་གི་བཙོག་རླུང་དང་ཕྱི་ཁ་གི་བཙོག་རླུང་སྨོ། ཁྱིམ་ནང་ན་གི་བཙོག་རླུང་འདི་ཚུ་གི་ཕབ་ནི་གི་ཐབས་ལམ་འདི་ནཱ་དཔེ་འབད་བ་ཅིན་ཐབ་ཚང་ནང་ལས་ཕར་རང་གི་མེ་གིས་སྦེ་ལྟོ་བཟོ་ནི་གི་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཐལཝ་དེ་ལས་ཧ་ལམ་ཅིག་ཨ་ནི་ཐལཝ་འདི་ཚུ་ཕབ་ནི་གི་རང་ས་ཏམ་ཁུ་རེ་འཐུང་འབད་བ་ཅིན་ནང་ན་ལས་མར་དུ་པ་འདི་ཚུ་ཐོན་ནི་ཡོད་པ་ཅིན་ཨ་ནི་འདི་ཚུ་ག་དེ་དྲག་དྲག་ཨ་ལུ་ཆུང་ཀུ་ཡོད་པ་ཅིན་ཨ་ནི་བཟུམ་ཕབ་དགོ་ལགས། དེ་ལས་ཨ་ལུ་འདི་ཚུ་ཕྱི་ཁར་ཐོནམ་ད་ཁོ་ར་གི་ཊའིམ་འདི་ཚུ་ད་ང་བཅས་ཀྱིས་མཱསཀ་འདི་ཚུ་བཙུགས་སྦེ་ཨ་ལུ་ལུ་ཕྱི་ཁར་ཁྱིད་པ་ཅིན་ཨ་ནི་གི་ནད་ནི་གི་ཉེན་ཁ་ཉུང་སུ་ཡོད་ལགས། ཨིན་རུང་འབྲུག་ལུ་བཙོག་རླུང་ལས་བརྟེན་པའི་ཉེན་ཁ་ཚུ་སེལ་ནིའི་ཐབས་ལམ་ཚུ་སྒྲིག་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་མཐའ་འཁོར་གནས་སྟངས་དང་ས་གཞི་བརྒྱུད་འབྲེལ་ལས་ཁུངས་ཀྱིས་རྒྱལ་ཁབ་ཀྱི་གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་ཅིག་བརྩམ་ནི་འགོ་བཙུགས་ནུག། འཆར་གཞི་འདི་གིས་ནང་འཁོད་དང་ས་མཚམས་ཕྱི་ཁ་ལས་འོང་མི་བཙོག་རླུང་གི་སྟབས་མ་བདེཝ་ཚུ་བསལ་ཏེ་མི་མང་འཕྲོད་བསྟེན་ཉེན་སྲུང་དང་མཐའ་འཁོར་ཉེན་སྲུང་འབད་ནི་དམིགས་ཡུལ་བསྐྱེདཔ་ཨིན་མས། གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་འདི་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་མི་སྡེ་འདི་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཡང་ཉེན་སྲུང་ལྡན་པའི་རླུང་མ་འདི་དུས་ཡུན་གྱི་མཐུན་རྐྱེན་ཅིག་མེན་པར་འགྲོ་བ་མིའི་གཞི་རྟེན་དབང་ཆ་ཅིག་ཨིནམ་སྦེ་གསལ་བསྒྲགས་འབད་ཡི། འབྲུག་གི་དོན་ལུ་བཟོ་གྲྭ་གོང་འཕེལ་དང་བཙོག་རླུང་ཚད་འཛིན་གྱི་བར་ན་ཡང་ཅིན་སྙོམས་ཏོག་ཏོ་བཟོ་དགོཔ་ལས་གནས་སྟངས་འདི་དགའ་ཚོར་ཅན་ཅིག་འོང་ནི་ཨིན་མས། དེ་སྦེ་མ་འབད་ཚུན་ཚོད་ང་བཅས་རའི་ཨ་ལོ་ཚུ་གིས་སྤྱོད་མི་རླུང་གི་སྤུས་ཚད་དང་བསྟུན་པའི་བྱེམ་ཡང་ཕོག་ནི་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་འདི་རང་ཟླ་9པའི་ཚེས་9སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་དོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་ནི་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་5སྤྱི་ཟླ་10པའི་སྤྱི་ཚེས་26ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་འདི་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་སྤྱི་ཟླ་10པའི་སྤྱི་ཚེས་30ལས་སྤྱི་ཟླ་11པའི་སྤྱི་ཚེས་1ཚུན་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དབང་འདུས་རྫོང་ཁག་དྭངས་ཆུ་རྒེད་འོག་ཆུ་བར་བཀྲ་ཤིས་སྡིངས་སྤྱི་འོག་ནང་ལུ་ཡོད་པའི་རྡོ་སོལ་ལྷ་ཁང་ནང་ལུ་རྒྱལ་ཁམས་སྤྱི་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་ཡོངས་ཀྱི་སྐུ་རིམ་ལུ་དམིགས་ཏེ་བརྒྱུད་འཛིན་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་50ལྷག་ཙམ་གྱིས་རང་ཟླ་8པའི་ཚེས་28ལས་གནམ་གང་སྤྱི་ཟླ་10པའི་སྤྱི་ཚེས་19ལས་21ཚུན་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་ཡང་བྱོན་གནང་ཟེར་སྦྱིན་བདག་སངས་རྒྱས་དང་ཟླ་བ་བཀྲ་ཤིས་ཨམ་ཀུན་ལེགས་སྤུན་ཆ་ཚུ་དང་བཀའ་འགྱུར་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services་གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་ཀྱི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304 དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་འགྱོ་མི། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་ནི་བཟའ་བའི་བཞེས་སྒོ་འགྲོ་མ་ཚུགས། ཉལ་ནི་ཉལ་བའི་གཉིད་མེད། འགྱོ་ནི་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པས། གནམ་ཧོནམ་གི་འོག་ལུ་རང་བཅོས་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་ས་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་གྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་འབུམ་ལྔ་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, I'm Yeshi Gyaltsen and you're watching the English news on BBS. First, the headlines. In-country acupuncture masters program saves government millions by reducing overseas training. Bhutan and Qatar establish formal diplomatic relations. And Pasakha residents await action amid rising pollution concerns. Now the details. With the introduction of a master's program in acupuncture and moxibustion at the Faculty of Traditional Medicine, the government is now able to save millions without having to send students abroad. The program was started in August with 15 students for its first batch. Students were initially sent overseas in Mongolia or China, costing 4 million ngultrum for each student. མི་ངོམ་ལེ་ཤ་ཅིག་ར་མི་སྟོབས་ལེ་ཤ་ཅིག་ར་བཏོན་ཚུགས་པའི་སྒང་ལས་འདི་ཏེ་ང་བཅས་གསོ་བ་རིག་པ་དང་གཅིག་ཁར་ལུ། When we can have enough human resource, we are able to provide both traditional medicine and acupuncture services to the people. We will be able to provide wellness benefits to the people as well for the physical health. Moreover, we will be able to contribute to His Majesty's GMC vision. We might be able to help in the health and well-being section, and we are getting ready for it. ཏེ་ཞབས་ཏོག་ཞུ་ཚུགས་པའི་གི་ད་ལྟོ་ང་བཅས་ལས་ར་ད་ལྟོ་ལས་ར་ང་བཅས་ཀྱིས་ཏེ་བཅའ་སྒྲིག་རྐྱབ་སྟེ་གི་སྦེ་ཡོད་ཞུ་ནི། He added that the program will only enroll three to five students from next batch. 14 students in the first cohort are those working as dungsos in district hospitals and the National Traditional Medicine Hospital, and one is from the Central Monastic Body. The program is being taught by dungso who are specialized in acupuncture and moxibustion. They say such program is helpful for the progression of their career and also the development of acupuncture service in the country. རྒྱལ་སྤྱི་ནང་ལུ་ཏེ་ལག་ལེན་འཐབ་བཏུབ་པའི་གི་ཏེ་སྨན་བཅོས་ཅིག་འབད་འབད་ནི་དེ་གིས། Acupuncture and moxibustion is an international method. I am proud of myself for being able to learn such method. After learning, we will be able to treat patients better with both the traditional medicine and acupuncture practice. ཁ་ལས་སྦེ་ཏེ་ནདཔ་འདི་ཚུ་ལུ་ལེགས་ཤོམ་སྦེ་ར་ཏེ་ང་གིས་བཅོས་ཁ་ལེགས་ཤོམ་སྦེ་འབད་ཚུགས་ནི་གི། ཐིམ་ཕུག་ལུ་རྐྱངམ་ཅིག་མ་གཏོགས་ཏེ་ད་གཞན་ཁ་ལས་ཕར་མེད་པས་ལགས། The acupuncture service is only available in the capital currently and not in other districts. People have to come to the capital for the service. After I am done with the program, I will return to my district. There are patients who need acupuncture as it is similar to our traditional medicine. This will benefit the patients a lot. ནདཔ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འོང་ཟེར་ཞུ་ནི་ལགས། This master's program is not only an academic milestone for traditional medicine, but also a step forward in strengthening the nation's health system. Singye Dema, BBS News. Bhutan and the European Union marked 40 years of partnership in the capital yesterday. The event was attended by Prime Minister Tshering Tobgay and EU delegations. Over the past four decades, the EU has supported Bhutan's journey towards sustainable development and modernization. Currently, under the 2021-2027 EU-Bhutan Multi-Annual Indicative Programme, worth 48 million euros, the partnership focuses on tackling climate change and promoting green growth, strengthening good governance and advancing digital transition. The EU also supports initiatives in sustainable tourism, civil society engagement, parliamentary strengthening and private sector investment. EU Ambassador to Bhutan, Hervé Delphin, said the EU now looks forward to supporting investment and green energy. We also help to develop the tourism industry, which is so important for Bhutan. So at each step of the journey, we sort of enriched and developed our partnerships, trying to address also the specific needs of Bhutan. The European Investment Bank, which is the financial arm of the EU, is supporting hydropower production, but now is moving into solar energy. So which will help to bring solar energy during the winter, because hydro powered energy is going low during the winter, but you have sun during the winter. Bhutan and Qatar have established formal diplomatic relations with the signing of a joint communique at the Permanent Mission of Qatar to the United Nations in New York. Ambassador Pema Lektup Dorji, Permanent Representative of Bhutan to the United Nations, and Ambassador Alia Ahmed bin Saif Al Thani, Permanent Representative of the State of Qatar to the United Nations, signed the joint communique yesterday. The two ambassadors expressed confidence that the formalization of diplomatic ties will contribute to the advancement of common goals and foster stronger bonds of friendship and cooperation between the two countries and people. Private companies along the Amo Chu in Phuentsholing, severely affected by the recent flooding, are raising concerns over the lack of adequate safety measures to prevent similar disasters in the future. Business owners said they have suffered losses worth millions after the recent floodwaters washed away their stockyards and damaged machinery along the riverbank. There are nearly 50 private companies, including stone crushers, sawmills, and weighbridge units, operating along the Amo Chu on land leased from the Thromde administration. Considering the extent of the damage they have suffered, business owners fear similar disasters could occur again if authorities do not implement proper safety measures in the area. We are all exporters and our stockyards are located here on leased land. We are worried because such incidents could happen again in the future. We have already suffered losses worth millions, and if it happens once more, we will be severely affected. We are concerned about whether the relevant authorities will construct safety walls to prevent similar disasters. I alone have incurred losses of around 40 million ngultrum. We do not have any expectations from the government, as we understand they are also going through a difficult time. However, it would mean a lot if officials could at least visit us to see how we are coping. It has been over a week now, and no one has come to check on us, which is disheartening. The risks remain high, and so far, no safety measures have been put in place. We have lost all our documents. My company has lost over 12,000 tons of gravel. 12,000, 10,000 to 12,000 metric ton. According to the district officials, the Prime Minister, during his visit to the site, also highlighted the concern. Officials said the Construction Development Corporation, which is carrying out dredging works along the river bank above Workforce Management Center, and the Department of Geology and Mines would work on the construction of temporary water embankments. Meanwhile, Chhukha Dzongda also said the district will plan and implement long-term measures. For Kinley Dem in Phuentsholing, Deki Lhazom for BBS News. Staying in Phuentsholing, people living near the Pasakha Industrial Estate are already bearing the brunt of air pollution caused by factories. With little done to compensate affected communities, residents continue to wait for relevant authorities to take action. However, the lack of sufficient data and research on the impacts of air pollution has made it difficult to address the issue. Nearly 40 factories operate in the Pasakha Industrial Estate. While they have created jobs and spurred development, residents of Sampheyling Gewog live with pollution every day. 69-year-old Jage Rai has lived in Singyegang long before the factories arrived. हाम्रो बस्ती मात्रै खालि। There was nothing here back then. It was just our village and our farms. We used to grow areca nut, maize, and other vegetables. Now we don't even have clean drinking water. Everything is being destroyed by chemicals. Those days, we didn't even know what chemicals were, as we were illiterate. He says thick smoke and dust from factory chimneys settle on clothes and roofs. Noise from heavy vehicles have become part of daily life. Villagers can no longer grow vegetables or fruits. Their only reliable source of income now is areca nuts. I worry about what my grandchildren will grow and eat in the future. They are still studying now, but this problem won't just affect my grandchildren. It will impact the generations to come in our village. मेरो मात्रै होइन, सबैको साह्रै पर्छ। Despite these impacts, residents claim they have received neither compensation nor any support from the factories. People are losing interest in agriculture. In the villages, even the CGI sheets on our roofs are getting damaged. They start rusting within just 2 years. The water too gets contaminated because of dust particles. I believe air pollution is affecting our health. Now somebody is making profit means somebody is suffering. That is not going to happen. That should not happen also, because everybody should benefit. So in that terms, I think they should get some kind of compensation, either cash or either kind. It's not necessary that company should give them the, I think, a cash. It's okay if they can go with the, I think, CSR. That is also important. Otherwise, all the individual, those who are, I think, living there should be getting the job there. BBS reached out to the Association of Bhutanese Industries to confirm about corporate social responsibility and emission control within the factories. However, we have yet to receive a response. Without research and data, the problem remains invisible. Health officials admit that no research has ever been carried out to determine the impact of pollution on people's health or livelihoods in Pasakha. The one glaring gap is the lack of information for us as a service provider, health provider particularly, to provide, you know, the most effective responses. We do not have, at this point of time, adequate information, especially when it comes to environmental health issues. The absence of such evidence means communities continue to live without regular health monitoring or targeted interventions. Residents say the last time they underwent a medical checkup was during the nationwide non-communicable disease screening held last year. There's no, I think, clear-cut any policies so that we can follow up, we can follow that guidance and all, so we can provide the, I think, support to the communities. Now it's more of, it's a confusion, no, because when the policy is not clear. For now, the Department of Industry monitors factories daily. According to the department, 10 companies have been penalized for excessive emissions, illegal waste dumping, and not complying with environmental standards, but without proper data, the long-term effects on health and livelihood remain unaddressed. For residents of Sampheling Gewog, life continues under a cloud of uncertainty. Until research is carried out and policies enforced, communities will have to live with pollution, waiting for concrete action. Sangay Chezom for BBS News. Please stay tuned. We have a documentary on the threats of air pollution on children's health lined up after the news. And moving on, Emma Slade, a British-born Buddhist nun, also known as Ani Pema Deki, started her A Woman with Altitude walk across the Trans-Bhutan Trail this morning. She is doing this to raise funds to support children with disabilities in Bhutan. Her trek began in Haa, western Bhutan, and will end in Trashigang in the east, covering the ancient trail spanning more than 400 kilometers in approximately 37 days. The 59-year-old is the founder and CEO of Opening Your Heart to Bhutan, a registered UK charity that has supported disability inclusive education and infrastructure in Bhutan for the past decade. She has raised around 6 million ngultrum so far for this initiative. I want to make sure that we can fund and ensure the safety of those children for at least a year. But, you know, if we raise a lot more money, then who knows? Whatever happens, the money will go to help educate and support and find employment for children with special needs in beautiful Bhutan. Her charity also helped build play park, accessible learning blocks, a library and wheelchair-friendly facilities at Draktsho East, a vocational training center for persons with disabilities in Trashigang. In preparation for the journey, she recently completed a walk from Royal Thimphu College to Buddha Point along with students and staff of the college. The Trans-Bhutan Trail, redeveloped in 2022, was once the main route used by Bhutanese pilgrims, traders, messengers, and the army to traverse the country. It now offers cultural, historical, and environmental experiences across Bhutan's diverse landscapes. Ani Pema Deki will be accompanied by Ugyen, the charity's Bhutan country representative, Pemba from the Trans-Bhutan Trail, and the film crew who will be documenting the journey. We really, really hope many people will take part a little bit, even if it's just for a couple of hours, because I'm gonna need the strength of others to get me through this. Her trek not only aims to change the lives of Bhutanese children, but also seeks to inspire compassion and social action around the world. Namgay Wangdi for BBS News. In sports news, Bhutanese junior tennis players delivered strong performances at the Asia Tennis Federation or ATF Under 14 Tennis Tournament 2025. The five-day tournament saw 30 players from Bhutan, India, Hong Kong, China, and Australia competing in both singles and doubles categories. In the girls' singles, 14-year-old Kezang Lhatso Tshering, a student of Lungtensampo Middle Secondary School, emerged as the champion. She defeated Sangay Lhazin in the final yesterday. Eight girls competed in this category. There were not many girls to play doubles, so that's why we couldn't play doubles. But I hope that next time there would be enough girls to play doubles, so we can also get more experience. And then I would like it if we would host more this type of tournament, so we can get more experience. In the boys' singles, Mahijit Singh Kaura from India won the title. He beat Kyungden Rigsel Dorji of Bhutan in straight sets this morning. The 14-year-old Indian player has also won national championships in India earlier this year. I'm feeling really happy after winning the tournament. It was nice to play here. It's nice environment, it's greenery all over, and it was really nice tournament. Mahijit later teamed up with Kyungden Rigsel Dorji to win the doubles title. We will get valuable experience if more such tournaments are hosted in our country in the future. Moreover, we will be able to compete equally with them. ང་བཅས་ཁོ་ཁོ་འདྲ་འདྲ་ཅིག་བཟུམ་ནི་མས་ལགས། Certificates and trophies were awarded to the winners and runners-up in all categories. The tournament, held in Thimphu, concluded today. For Karma Wangdi, this is Kinzang Lhaden, BBS News. A reminder of the headlines. In-country acupuncture masters program saves government millions by reducing over pollution concerns. In the weather forecast, partly to mostly cloudy weather is expected over the country during the next 3 days. Thunderstorms are likely over isolated places during the same period. And that brings us to the end of the bulletin. You can find all our stories on our website and social media. Thank you for watching. Take care. The National Pension and Provident Fund invites sealed and signed rates from Bhutanese firms or individuals for dismantling of one Class 2 type building and lifting of construction waste to the place designated by Samtse Dzongkhag or Municipal for Class 2 building SMC BO1 1 number. The tender from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The Embassy of Japan announces the Japan Week in Bhutan 2025 from 17th to 19th October at Clock Tower, Thimphu. On 17th, enjoy Japanese cultural experiences from the afternoon. On 18th, join us for vibrant stage performances, exciting film screens, and delightful Japanese food and culture stalls. On 19th, don't miss a special Japanese film day featuring four fascinating films. 3 days of culture, friendship, and fun await you. All are invited. Come and enjoy the spirit of Japan in Bhutan. Drukair Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Drukair Corporation Limited announces vacancies for the post of one accountant and one store associate. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents within 28th of October 2025 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དོ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ। लुगा सुकाएर बाहिर राखेको छ भने डस्ट चढी हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजी, 7 बजी, 9 बजी उता खोल्छ बेसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्ता आउँदा पनि बस्छ, हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chimithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས། ང་གིས་འབད་བ་ཅིན་ད། ཨ་ཙི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གི་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གི་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིས་ཀྱི་ནད་གཞི་འདུག། ཏེ་སའི་ནེ་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱས་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་སྦེ་འབདཝ་ད་འདི་གོམ་ཊུ་འདི་མ་པ་ཐོག་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གི་the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གི་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཅུགཔ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་བ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན། ཐེངས་ཐེངས་གློ་བ། ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which in which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་འབད་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཞུ་བ་ཅིན་ཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུངམ་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब हिउँदोमै छौँ, भएको नभएको खेती चाहिँ त्यही हिउँदोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of the houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཐེ་ཐེ་སྐབས་ཆུ་གིས་ཆུ་ད་འགྱོ་མ་བཏུབ། ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་ཐིམ་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should to open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The National Pension and Provident Fund invites sealed and signed rates from Bhutanese firms or individuals for dismantling of one Class 2 type building and lifting of construction waste to the place designated by Samtse Dzongkhag or Municipal for Class 2 building, SMC BO1 1 number. The tender may be delivered in person or by registered post or email in sealed envelopes and received by the Real Estate Division, NPPF Thimphu, within 24th of October 2025 before 12 noon, and it shall be opened on the same day at 2:30 PM at NPPF Head Office, Thimphu. For inquiry and verification of items before bidding, please email at namkha.dorji@nppf.org.bt or call 17666165. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The Embassy of Japan announces the Japan Week in Bhutan 2025 from 17th to 19th October at Clock Tower, Thimphu. On 17th, enjoy Japanese cultural experiences from the afternoon. On 18th, join us for vibrant stage performances, exciting film screens, and delightful Japanese food and culture stalls. On 19th, don't miss a special Japanese film day featuring four fascinating films. 3 days of culture, friendship, and fun await you. All are invited. Come and enjoy the spirit of Japan in Bhutan. Drukair, Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 PM and arriving at 3:20 PM. Gaya to Paro every Friday and Monday, departing at 12:25 PM and arriving at 2:05 PM. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Druk Gear Corporation Limited announces vacancies for the post of one accountant and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents within 28th of October 2025 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The National Pension and Provident Fund invites sealed and signed rates from Bhutanese firms or individuals for dismantling of one Class 2 type building and lifting of construction waste to the place designated by Samtse Dzongkhag or Municipal for Class 2 building SMC B01 1 number. The tender may be delivered in person or by registered post or email in sealed envelopes and received by the Real Estate Division NPPF Thimphu within 24th of October 2025 before 12 noon, and it shall be opened on the same day at 2:30 PM at NPPF Head Office, Thimphu. For inquiry and verification of items before bidding, please email at namkha.dorji@nppf.org.bt or call 17666165. Britannia, the Laughing Cow. བློག་ཅིས་ཏེ་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The Embassy of Japan announces the Japan Week in Bhutan 2025 from 17th to 19th October at Clock Tower, Thimphu. On 17th, enjoy Japanese cultural experiences from the afternoon. On 18th, join us for vibrant stage performances, exciting film screens, and delightful Japanese food and culture stalls. On 19th, don't miss a special Japanese film day featuring four fascinating films. 3 days of culture, friendship, and fun await you. All are invited. Come and enjoy the spirit of Japan in Bhutan. Drukair, Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 PM and arriving at 3:20 PM. Gaya to Paro every Friday and Monday, departing at 12:25 PM and arriving at 2:05 PM. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Druk Gear Corporation Limited announces vacancies for the post of one accountant and one store associate. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents within 28th of October 2025 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtse and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, I am Yeshi Gyaltsen and you're watching the English news on BBS. First, the headlines. In-country acupuncture masters program saves government millions by reducing overseas training. Bhutan and Qatar establish formal diplomatic relations. And Pasakha residents await action amid rising pollution concerns. Now the details. With the introduction of a master's program in acupuncture and moxibustion at the Faculty of Traditional Medicine, the government is now able to save millions without having to send students abroad. The program was started in August with 15 students for its first batch. Students were initially sent overseas in Mongolia or China, costing 4 million ngultrum for each student. མི་ངོམ་ལེ་ཤ་ཅིག་ར་མི་སྟོབས་ལེ་ཤ་ཅིག་ར་བཏོན་ཚུགས་པའི་སྒང་ལས་འདི་ཏེ་ང་བཅས་གསོ་བ་རིག་པ་དང་གཅིག་ཁར་ལུ་ When we can have enough human resource, we are able to provide both traditional medicine and acupuncture services to the people. We will be able to provide wellness benefits to the people as well for the physical health. Moreover, we will be able to contribute to His Majesty's GMC vision. We might be able to help in the health and well-being section, and we are getting ready for it. ཏེ་ཞབས་ཏོག་ཞུ་ཚུགས་པའི་གི་ད་ལྟོ་ང་བཅས་ལུ་ར་ད་ལྟོ་ལས་ར་ང་བཅས་ཀྱིས་ཏེ་བཅའ་སྒྲིག་རྐྱབ་སྟེ་གི་སྦེ་ཡོད་ཞུ་ནི་ཨིན། He added that the program will only enroll three to five students from next batch. 14 students in the first cohort are those working as dungsos in district hospitals and the National Traditional Medicine Hospital, and one is from the Central Monastic Body. The program is being taught by dungso who are specialized in acupuncture and moxibustion. They say such program is helpful for the progression of their career and also the development of acupuncture service in the country. རྒྱལ་སྤྱི་ནང་ལུ་ཏེ་ལག་ལེན་འཐབ་བཏུབ་པའི་གི་ཏེ་སྨན་བཅོས་ཅིག་འབད་འབད་ནི་དེ་གིས། Acupuncture and moxibustion is an international method. I am proud of myself for being able to learn such method. After learning, we will be able to treat patients better with both the traditional medicine and acupuncture practice. ཁ་ལས་སྦེ་ཏེ་ནདཔ་འདི་ཚུ་ལུ་ལེགས་ཤོམ་སྦེ་ར་ཏེ་ང་གིས་བཅོས་ཁ་ལེགས་ཤོམ་སྦེ་འབད་ཚུགས་ནི་གི། ཐིམ་ཕུག་ལུ་རྐྱངམ་ཅིག་མ་གཏོགས་ཏེ་ད་གཞན་ཁ་ལུ་ཕར་མེད་པས་ལགས། The acupuncture service is only available in the capital currently and not in other districts. People have to come to the capital for the service. After I am done with the program, I will return to my district. There are patients who need acupuncture as it is similar to our traditional medicine. This will benefit the patients a lot. ནདཔ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ཞུ་ནི་ལགས། This master's program is not only an academic milestone for traditional medicine, but also a step forward in strengthening the nation's health system. Singye Dema, BBS News. Bhutan and the European Union marked 40 years of partnership in the capital yesterday. The event was attended by Prime Minister Tshering Tobgay and EU delegations. Over the past four decades, the EU has supported Bhutan's journey towards sustainable development and modernization. Currently, under the 2021-2027 EU-Bhutan Multi-Annual Indicative Programme, worth 48 million euros, the partnership focuses on tackling climate change and promoting green growth, strengthening good governance and advancing digital transition. The EU also supports initiatives in sustainable tourism, civil society engagement, parliamentary strengthening and private sector investment. EU Ambassador to Bhutan, Hervé Delphin, said the EU now looks forward to supporting investment and green energy. We also help to develop the tourism industry, which is so important for Bhutan. So at each step of the journey, we sort of enriched and developed our partnerships, trying to address also the specific needs of Bhutan. The European Investment Bank, which is the financial arm of the EU, is supporting hydropower production, but now is moving into solar energy. So which will help to bring solar energy during the winter, because hydro powered energy is going low during the winter, but you have sun during the winter. Bhutan and Qatar have established formal diplomatic relations with the signing of a joint communique at the Permanent Mission of Qatar to the United Nations in New York. Ambassador Pema Lektup Dorji, Permanent Representative of Bhutan to the United Nations, and Ambassador Alia Ahmed bin Saif Al Thani, Permanent Representative of the State of Qatar to the United Nations, signed a joint communique yesterday. The two ambassadors expressed confidence that the formalization of diplomatic ties will contribute to the advancement of common goals and foster stronger bonds of friendship and cooperation between the two countries and people. Private companies along the Amo Chu in Phuentsholing, severely affected by the recent flooding, are raising concerns over the lack of adequate safety measures to prevent similar disasters in the future. Business owners said they have suffered losses worth millions after the recent floodwaters washed away their stockyards and damaged machinery along the riverbank. There are nearly 50 private companies, including stone crushers, sawmills, and weighbridge units, operating along the Amo Chu on land leased from the Thromde administration. Considering the extent of the damage they have suffered, business owners fear similar disasters could occur again if authorities do not implement proper safety measures in the area. We are all exporters and our stockyards are located here on leased land. We are worried because such incidents could happen again in the future. We have already suffered losses worth millions, and if it happens once more, we will be severely affected. We are concerned about whether the relevant authorities will construct safety walls to prevent similar disasters. I alone have incurred losses of around 40 million ngultrum. We do not have any expectations from the government, as we understand they are also going through a difficult time. However, it would mean a lot if officials could at least visit us to see how we are coping. It has been over a week now, and no one has come to check on us, which is disheartening. The risks remain high, and so far, no safety measures have been put in place. We have lost all our documents. My company has lost over 12,000 tons of gravel. 10,000 to 12,000 metric ton. According to the district officials, the Prime Minister, during his visit to the site, also highlighted the concern. Officials said the Construction Development Corporation, which is carrying out dredging works along the river bank above Workforce Management Center, and the Department of Geology and Mines would work on the construction of temporary water embankments. Meanwhile, Chhukha Dzongda also said the district will plan and implement long-term measures. For Kinley Dem in Phuentsholing, Deki Lhazom for BBS News. Staying in Phuentsholing, people living near the Pasakha Industrial Estate are already bearing the brunt of air pollution caused by factories. With little done to compensate affected communities, residents continue to wait for relevant authorities to take action. However, the lack of sufficient data and research on the impacts of air pollution has made it difficult to address the issue. Nearly 40 factories operate in the Pasakha Industrial Estate. While they have created jobs and spurred development, residents of Sampheling Gewog live with pollution every day. 69-year-old Jagir Rai has lived in Singyegang long before the factories arrived. हाम्रो बस्ती मात्रै खालि। There was nothing here back then. It was just our village and our farms. We used to grow areca nut, maize, and other vegetables. Now we don't even have clean drinking water. Everything is being destroyed by chemicals. Those days, we didn't even know what chemicals were, as we were illiterate. बस्तीको मान्छे। He says thick smoke and dust from factory chimneys settle on clothes and roofs. Noise from heavy vehicles have become part of daily life. Villagers can no longer grow vegetables or fruits. Their only reliable source of income now is areca nuts. I worry about what my grandchildren will grow and eat in the future. They are still studying now, but this problem won't just affect my grandchildren. It will impact the generations to come in our village. मेरो मात्रै होइन, सबैको साह्रै पर्छ। Despite these impacts, residents claim they have received neither compensation nor any support from the factories. People are losing interest in agriculture. In the villages, even the CGI sheets on our roofs are getting damaged. They start rusting within just 2 years. The water too gets contaminated because of dust particles. I believe air pollution is affecting our health. Now somebody is making profit means somebody is suffering. That is not going to happen. That should not happen also, because everybody should benefit. So in that terms, I think they should get some kind of compensation, either cash or either kind. It's not necessary that company should give them the, I think, a cash. It's okay if they can go with the, I think, CSR. That is also important. Otherwise, all the individuals, those who are, I think, living there, should be getting the job there. BBS reached out to the Association of Bhutanese Industries to confirm about corporate social responsibility and emission control within the factories. However, we have yet to receive a response. Without research and data, the problem remains invisible. Health officials admit that no research has ever been carried out to determine the impact of pollution on people's health or livelihoods in Pasakha. The one glaring gap is the lack of information for us as a service provider, health provider particularly, to provide, you know, the most effective responses. We do not have, at this point of time, adequate information, especially when it comes to environmental health issues. The absence of such evidence means communities continue to live without regular health monitoring or targeted interventions. Residents say the last time they underwent a medical checkup was during the nationwide non-communicable disease screening held last year. There's no, I think, clear-cut any policies so that we can follow up, we can follow that guidance and all, so we can provide the, I think, support to the communities. Now it's more of, it's a confusion, no, because when the policy is not clear. For now, the Department of Industry monitors factories daily. According to the department, 10 companies have been penalized for excessive emissions, illegal waste dumping, and not complying with environmental standards. But without proper data, the long-term effects on health and livelihood remain unaddressed. For residents of Sampheling Gewog, life continues under a cloud of uncertainty. Until research is carried out and policies enforced, communities will have to live with pollution, waiting for concrete action. Sangay Chezom for BBS News. Please stay tuned. We have a documentary on the threats of air pollution on children's health lined up after the news. And moving on, Emma Slade, a British-born Buddhist nun, also known as Ani Pema Dickie, started her A Woman with Altitude walk across the Trans-Bhutan Trail this morning. She is doing this to raise funds to support children with disabilities in Bhutan. Her trek began in Haa, western Bhutan, and will end in Trashigang in the east, covering the ancient trail spanning more than 400 kilometers in approximately 37 days. The 59-year-old is the founder and CEO of Opening Your Heart to Bhutan, a registered UK charity that has supported disability inclusive education and infrastructure in Bhutan for the past decade. She has raised around 6 million ngultrum so far for this initiative. I want to make sure that we can fund and ensure the safety of those children for at least a year. But, you know, if we raise a lot more money, then who knows? Whatever happens, the money will go to help educate and support and find employment for children with special needs in beautiful Bhutan. Her charity also helped build play park, accessible learning blocks, a library and wheelchair-friendly facilities at Draktsho East, a vocational training center for persons with disabilities in Trashigang. In preparation for the journey, she recently completed a walk from Royal Thimphu College to Buddha Point along with students and staff of the college. The Trans-Bhutan Trail, redeveloped in 2022, was once the main route used by Bhutanese pilgrims, traders, messengers, and the army to traverse the country. It now offers cultural, historical, and environmental experiences across Bhutan's diverse landscapes. Ani Pema Deki will be accompanied by Ugyen, the charity's Bhutan country representative, Pemba from the Trans-Bhutan Trail, and the film crew who will be documenting the journey. We really, really hope many people will take part a little bit, even if it's just for a couple of hours, because I'm going to need the strength of others to get me through this. Her trek not only aims to change the lives of Bhutanese children, but also seeks to inspire compassion and social action around the world. Namgay Wangdi for BBS News. In sports news, Bhutanese junior tennis players delivered strong performances at the Asia Tennis Federation or ATF Under 14 Tennis Tournament 2025. The five-day tournament saw 30 players from Bhutan, India, Hong Kong, China and Australia competing in both singles and doubles categories. In the girls' singles, 14-year-old Kezang Lhatso Tshering, a student of Lungtensampa Middle Secondary School, emerged as the champion. She defeated Sangay Lhazin in the final yesterday. Eight girls competed in this category. There were not many girls to play doubles, so that's why we couldn't play doubles. But I hope that next time there would be enough girls to play doubles, so we can also get more experience. And then I would like it if we would host more this type of tournament, so we can get more experience. In the boys' singles, Mahijit Singh Kaura from India won the title. He beat Kyungden Rigsel Dorji of Bhutan in straight sets this morning. The 14-year-old Indian player has also won national championships in India earlier this year. I'm feeling really happy after winning the tournament. It was nice to play here. It's nice environment, it's greenery all over, and it was really nice tournament. Mahijit later teamed up with Kyungden Rigsel Dorji to win the doubles title. We will get valuable experience if more such tournaments are hosted in our country in the future. Moreover, we will be able to compete equally with them. Certificates and trophies were awarded to the winners and runners-up in all categories. The tournament, held in Thimphu, concluded today. For Karma Wangdi, this is Kinzang Lhaden, BBS News. A reminder of the headlines. In-country acupuncture masters program saves government millions by reducing overseas training. Bhutan and Qatar establish formal diplomatic relations. And Pasakha residents await action amid rising pollution concerns. In the weather forecast, partly to mostly cloudy weather is expected over the country during the next three days. Thunderstorms are likely over isolated places during the same period. And that brings us to the end of the bulletin. You can find all our stories on our website and social media. Thank you for watching. Take care. The National Pension and Provident Fund invites sealed and signed rates from Bhutanese firms or individuals for dismantling of one Class 2 type building and lifting of construction waste to the place designated by Samtse Dzongkhag or municipal for Class 2 building SMC B01 1 number. The tender may be delivered in person or by registered post or email in sealed envelopes and received by the Real Estate Division NPPF Thimphu within 24th of October 2025 before 12 noon, and it shall be opened on the same day at 2:30 PM at NPPF Head Office, Thimphu. For inquiry and verification of items before bidding, please email at namkha.dorji@nppf.org.bt or call 17666165. Britannia, the Laughing Cow. བོལོཀ་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The Embassy of Japan announces the Japan Week in Bhutan 2025 from 17th to 19th October at Clock Tower, Thimphu. On 17th, enjoy Japanese cultural experiences from the afternoon. On 18th, join us for vibrant stage performances, exciting film screens, and delightful Japanese food and culture stalls. On 19th, don't miss a special Japanese film day featuring four fascinating films. 3 days of culture, friendship, and fun await you. All are invited. Come and enjoy the spirit of Japan in Bhutan. Drukair, Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 PM and arriving at 3:20 PM. Gaya to Paro every Friday and Monday, departing at 12:25 PM and arriving at 2:05 PM. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Druk Gear Corporation Limited announces vacancies for the post of one accountant and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents within 28th of October 2025 before 5 PM. For further information on eligibility criteria, required documents and other important details of the position, please log on to www.drukgear.com.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. 40 years ago, in 1985, a friendship rooted in shared values and the dream of sustainable growth began. Bhutan, only two decades into contact with the outside world, became friends with the European Union. The EU has encouraged Bhutan to chart its own destiny, and we can trace this friendship through five pillars that shape the fields and the future of our R&R sector. First, the arteries, climate-proof roads such as those in Kela Trongsa that help farmers reach more markets faster, and precision irrigation like in Mongar that allow farmers to control their production outputs, and modern infrastructure like the new structure at the Mushroom Center in Thimphu that breeds mushroom spawns and knowledge, all turning once rural isolation into interconnected opportunity. Second, brains and skills. Nearly 400 Erasmus Plus graduates and hundreds of farmer trainees spreading evidence-based know-how from lecture halls to paddy fields. My EU MSc has enhanced my subject knowledge and scientific research skills that contribute to Bhutanese agriculture and lift our farmers' yields. Third, the right inputs, like parent stock hatcheries that turn 11,000 imported parent stock into 500,000 day-old chicks, helping make Bhutan 100% egg secure and putting it on track to produce 174 million eggs in the 13th Five-Year Plan period, and sex-sorted semen stored in liquid nitrogen that speeds up dairy herds and milk production. Support in the fisheries sector, such as the import of Eidova spawns from Denmark, build fish production capacity. Biogas and technology bring quality of life improvements with clean energy and lighter labor. Better chicks, richer milk, free biogas. The right inputs lifts the whole villages. EU support has also enabled Bhutan to become capable of producing its own production inputs, like the Regional Seed Center in Chachipu, Trashiyangtse, that produces over 100,000 disease-resistant orange saplings each year to be grown by farmers across Bhutan. Fourth, enterprise. Through investments and support, like the cost-shared milk tanker that propelled Serker Dairy from lockdown startup to nationwide brand, and EU quality upgrades that empower agripreneurs like Bee Organic Herbs and Gurjo Tea onto export shelves and into the pockets of 600 farming families. I'd like to thank EU for supporting in procuring the three machine in order to upscale my production capacity. With the procuring of the packaging machine, I'm able to upscale in terms of the packaging from the 60 boxes which I packed manually before, but now I'm able to pack more than 200 boxes in an hour. And also with the nitrogen that the gas machine, I'm able to maintain a freshness of the tea, which gives the real flavor to the drinker, those who drink my tea. And fifth, keeping value at home and in the pockets of our farmers. Shaoli in Pabesa 5X'd the maize they buy from farmers, thanks to capacity-enhancing equipment supported by the EU. Another company that was able to 5X its purchases from farmers is Osbar Mountain Horticulture, whose automated spice and vacuum packages have made it possible for them to buy more and employ more, Meat snacks at Tapa are flying off the shelves. It was EU's support of dehydrators that allowed them to increase production and decrease drying times. The grant has really helped us scale our production, and then it has really been a game changer. And a new potato hub in Gyetsa Pungthang will soon clean and grade every tuber for premium buyers, allowing the hundreds of potato-growing households of the region to earn more closer to home. We have moved from capacity building to the ministry, local projects towards today to more supporting value chains for the national market, for exports, and moving towards investment and private sector development. With these five pillars, EU friendship has helped Bhutan leave LDC status and set bold goals for the future. I extend my heartfelt gratitude to the European Union for being a key partner in the development of Bhutan's agri-food sector. Our collaboration has transformed the lives of thousands of farmers across the country. As we look ahead, Bhutan is committed to building on the lessons of this journey. From shared roots to shared harvest, Bhutan and the EU step into the next decade, ready to grow greener, reach higher, and welcome new friends along the way. བཀའ་དྲིན་ཆེ་ལགས་ཨི་ཡུ་ལུ། བཀའ་དྲིན་ཆེ་ཨི་ཡུ། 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 ཨི་ཡུ་བཀའ་དྲིན་ཆེ་ལགས། བཀའ་དྲིན་ཆེ་ཨི་ཡུ། བཀའ་དྲིན་ཆེ་ཨི་ཡུ། ཨི་ཡུ་གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས་ཨི་ཡུ། 40 years ago, two parts of the world with very limited engagements before formed a partnership based on shared values and the pursuit of sustainable growth. Bhutan, only two decades into contact with the outside world, became friends with the European Union. Over these four decades, that friendship has grown with Bhutan, moving from development grants to scholarships that brought home new knowledge, and now to sector budget support and blended finance investments powering climate-smart enterprises. At every stage of our journey, EU support has evolved alongside us, meeting new needs while staying true to the values that first drew us together. EU is one of the major development partner for the Ministry of Agriculture and Livestock. And over the past years, the EU support has been very much instrumental in transforming the ministry's whole ambition of agri transformation from the subsistence farming system to the commercial-based farming system. To understand how this EU-Bhutan friendship has shaped our R&R sector, let's look through five pillars: infrastructure, technical and HR capacity building, production inputs, agribusiness and cooperatives, and post-harvest and marketing. The first pillar, infrastructure. The roads, water systems, and facilities that connect every farm to opportunity. Some of the support that has been very instrumental in the areas of the infrastructure. Infrastructure for the Ministry of Agriculture is the critical component for the transformation and rural livelihood improvement of the rural communities. Infrastructure such as irrigation, farm roads has been the major game changer for the rural communities. Going forward, the thrust for the EU support will also be in the same area, targeting for the marketing linkages, infrastructure development, so that the subsistence farming system will be transformed into a commercial-based farming system. An example of how roads transform communities is seen in Kela Trongsa, where the EU supported the royal government to climate-proof their farm road. The farm road has made it possible for farmers to sell their produce in the market. EU support on infrastructure even extends to individual farms, like in Mongar, where precision drip irrigation gives farmers the ability to maintain steady harvests even through scarce water resources, boosting yields even in the driest months. In Thimphu, The government built the new structure of the National Mushroom Center with EU support. The center creates thousands of bottles of spawn and helps spread mushroom knowledge across the nation. The success of the center is seen in how it has encouraged hundreds of Bhutanese across the nation to become mushroom farmers. Strong infrastructures and market linkages are the primary enablers of every strong agri-food sector. Second pillar, technical and HR capacity building. All the other pillars of EU support are multiplied thanks to technical and HR training. Third pillar, production inputs, the seeds, stock and technology that turn effort into abundance. The foundation of Bhutan's strong growing agri sector is better production input. Giving Bhutanese farmers better production input means giving them the ability to compete with international standards. A good example of this is seen in eggs, where Bhutan is now 100% self-sufficient. In order to improve farm outputs, the royal government gave poultry farmers better inputs. The EU supports the government to import 11,000 layer parent birds annually. These parent birds enable the three government poultry input farms to produce and distribute over half a million day-old chicks each year, fueling Bhutan's target of 174 million eggs during the 13th Five-Year Plan period. Another example is sex-sorted semen, which was introduced with EU support. This has revolutionized the dairy breed intensification program. More than 12,800 artificial insemination services performed to date have delivered nearly 4,000 female calves, which will increase the overall milk production of our dairy farmers. EU support has also enhanced the Bhutanese fishery sector through initiatives such as the import of 200,000 Idova annually from Denmark to enhance fish production. Similarly, since orange is an important cash crop for farmers across the nation, the EU supported the royal government with the Jachepu Regional Seed Center in Trashiyangtse. The center grafts 100,000 disease-free saplings each season, sending them across the nation. Having in-country capacity to produce these inputs is fundamental to Bhutan's long-term agri-sector goals. Another crucial part of building the sector is technology inputs. Through programs like the 8,600 biogas plants that replace firewood and liquid gas fuel for farmers, EU support has directly led to quality of life improvements for Bhutanese farmers. Ni cylinder ngo la kam la um lila la nyuko mara mesar. Ni gari yang ten gari mala. Ni lokte gari ga kharcha ni dele kena. Ni rang ta ta ba gi siam la lam sim phan tok pacha shunip sar. The support of the European Union in the agri-food sector has been instrumental in enhancing the livelihood of our farming communities through their holistic interventions in the social, economic, and environmental dimensions. For instance, the introduction of modern agriculture inputs has not only enhanced access to improved seeds, seedlings, or livestock inputs, but it has also led to more production, helped farmers diversify cultivation of different agricultural commodities, thereby enhancing household and national level food and nutrition security. The EU's support has also been impactful in building resilience of the sector through provision of climate-smart technologies such as greenhouses, drips, and sprinkler irrigation system. These interventions, besides boosting the productivity, has also encouraged our farmers, especially the youth and women, to take up farming activities. Therefore, what was once a traditional way of life is now truly evolving into a dynamic and resilient economy ready to scale up with the right interventions. Fourth pillar, agribusiness and cooperatives. For most of its history, the agriculture practiced in Bhutan was mainly sustenance-based. Limited technology and limited markets meant that most farmers only grew enough for themselves. Over the decades, as Bhutan saw improved technology, better roads, and improved productivity, farmers began to grow more commercially. They began exporting cash crops such as oranges and apples. Continued improvements in the sector have finally allowed for the next paradigm shift, the rise of cooperatives and agripreneurs. Through targeted grants for equipment, branding, and certification, Bhutanese entrepreneurs are now value-adding to locally grown produce and selling them in both local and international markets at a premium. Agribusiness is an important component for the agri-food sector as it contributes significantly towards the economic development, employment generation, and enhancing the income for our farmers. Likewise, in the ongoing 13th Five-Year Plan as well, entrepreneurship development and value addition are considered very important. A success story on its own, Serkar Dairy is a dairy products company from Thimphu that was born in 2021, right in the middle of Bhutan's COVID-19 lockdowns. The company's board and managers leveraged decades of dairy experience to turn that crisis into opportunity. The EU partnered with the royal government to help the company scale even faster. The company purchased a milk tanker through a 70% EU cost-sharing grant. The new milk tanker helps the company bring milk from 300 rural suppliers to its modern plant, keeping every liter pristine for its signature Greek yogurt and artisanal cheeses. This support has been transformative addition, enabling us to collect milk from over 300 farmers across western region. This has significantly reduced wastages and improved overall efficiency. We are able to increase our plant capacity utilization from earlier 30% to 60% now. With the improvement in milk quality, it has also improved our finished product quality, and we are able to scale up our production and expand our market reach. Similarly, Be Organic is a Thimphu-based startup that grows tea in Chukha to export internationally. Once again, EU support amplified the capability of local entrepreneurs to reach higher goals. I'd like to thank EU for supporting in procuring the three machine in order to upscale my production capacity. With the procuring of the packaging machine, I'm able to upscale in terms of the packaging from the 60 boxes which I packed manually before, but now I'm able to pack more than 200 boxes in an hour. And also with the nitrogen that the gas machine, I'm able to maintain a freshness of the tea, which gives the real flavor to the drinker, those who drink my tea. Another tea exporter is Gurjo Herbal Tea from Samtse, who leveraged EU-funded dehydrators and packaging equipment to boost output from just 50 to almost 200 tea boxes a day, locking in contracts with local herb growers and exporting its blends as far as Singapore and Malaysia. EU support has also helped the royal government encourage farmer groups and cooperatives. A good example is seen in Khotokha Wangdi, where high-altitude farmers came together to form a vegetable cooperative. The cooperative now supplies to the Gyalsung Academy, which is training Bhutan's youth for national service. These examples show the multiplier effect that support in the R&R sector has on the country. Strong food networks enhance every nation-building activity. Fifth pillar, post-harvest and marketing. Entrepreneurs help value add to produce, taking farming outcomes and turning them into high economic value. An important part of value addition is in post-harvest and marketing. In the past, Bhutanese farmers lost as much as up to 30% of their outputs to a variety of reasons. By supporting these farmers through post-harvest management tools, these losses are avoided and farmers lock in the quality of their produce, extending shelf life and enabling them to sell to premium and urban export markets. For example, in the past, surplus maize would mostly be stored as dried cobs. Shaoli Food Products in Pabesa is trying to innovate more ways of storing more surplus maize. Through an EU cost-share fund, the company ramped up production of its maize grits from 1 to 5 tons a month. The company buys directly from 400 farmers and recently hired four new women staff. Tapa in Thimphu is pioneering meat snacks, creating Western-style jerkies with Bhutanese spices. Through EU support, the company installed 12 electric dehydrators, enabling them to produce more, faster, and cutting drying times by half. At the startup center in Changsamtho, Othpar Mountain Horticulture upgraded to automated spice and vacuum packagers, enabling them to increase their raw material purchases from local farmers in Ghanshari, Punakha by five times and employing 17 young Bhutanese. In Pumthang, the Getsa Potato Warehouse, built with EU backing, will grade, wash, and dry thousands of tons of potatoes, meeting international potato hygiene rules, which means the hundreds of farming households in the region who will use the infrastructure will secure better prices for their produce. ཏེ་ད་དུས་ཅི་ལས་ཏེ་ང་བཅས་ར་གཞུང་གི་ཁ་ཐུག་ལས་ད་རུང་ཨི་ཡུ་གི་རྒྱབ་སྐྱོར་གྱི་ཁ་ཐུག་ལས་ཕར་ལུ་ད་རྒྱལ་ས་གི་ཕར་མཇུག་ལུ་ཏེ་ང་བཅས་ཀྱི་ད་འདི་ནང་ལུ་ད་པོ་ཊེ་ཊོ་ཊེ་རེཌ་ཕེ་སི་ལི་ཊི་ཟེར་འདི་ནང་ལུ་ཚོང་སྒྱུར་གྱི་མཛོད་ཁང་ཅིག་རྐྱབ་སྟེ་ཞུ་ནི་ལགས། རྐྱབ་དོ་ཟེར་ཞུ་ནི་ལགས། དེ་གིས་ཏེ་གནམ་མེད་ས་མེད་ཏེ་ཁེ་ཕན་སྦོམ་སྦེ་ར་འབྱུང་ནི་མས་ཞུ་ནི་ལགས། ཏེ་གཙོ་བོ་ར་ཁེ་ཕན་འདི་ཏེ་མི་སེར་ཚུ་ལུ་ཚོང་གི་ཁ་ཐུག་གུ་ཏེ་ལ་ཁག་སྦེ་ནཱ་ལས་མར་ཏེ་ཕུན་ཚོགས་གླིང་ལུ་དེ་ལས་ཏེ་གཞན་གྱི་ནང་ལུ་འབག་མ་དགོཔ་སྦེ་འདི་ནང་ལུ་ཁོང་གིས་ཏེ་དེ་ཐོག་ལས་ར་ཏེ་འདི་ནང་ལུ་ཏེ་བུམ་ཐང་རྫོང་ཁག་གི་འདི་ནང་ལུ་ཀེ་བ་གི་ཚོང་འདི་ནང་ལུ་རྐྱབ་ནི་གི་ཏེ་གོ་སྐབས་འདུག་ཟེར་ཞུ་ནི་ལགས། These 40 years of friendship have yielded countless stories, built so much agency in Bhutan, and most importantly, enabled Bhutan to develop itself, with the country now leaving LDC status. As ever, as Bhutan changes, its friendship with the EU evolves as well. In 40 years of partnership, the European Union and Bhutan have been working in the agriculture sector, supporting the farmers across the country. And we have moved from capacity building to the ministry, local projects towards today to more supporting value chains for the national market, for exports, and moving towards investment and private sector development. The last 40 years, the EU and Bhutan have built an exemplary partnership. Together, we have made a huge progress in terms of building the resilience and also enhancing the incomes of our rural farmers. Building on these successes, in the 13th Five-Year Plan, we aim to transform the agri-food sector through climate-smart farming, adoption of digital technology, and also engaging our youth in the agri-food sector. As we continue this partnership, we are confident that we will be able to build a resilient, inclusive, and green agri-food sector. From shared roots to shared harvest, Bhutan and the EU step into the next decade of friendship together, ready to grow greener, reach higher, and welcome partners to the journey. བཀའ་དྲིན་ཆེ་ལགས་ཨི་ཡུ་ལུ། བཀའ་དྲིན་ཆེ་ཨི་ཡུ། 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 ཨི་ཡུ་བཀའ་དྲིན་ཆེ་ལགས། བཀའ་དྲིན་ཆེ་ཨི་ཡུ། བཀའ་དྲིན་ཆེ་ཨི་ཡུ། ཨི་ཡུ་གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས་ཨི་ཡུ། The National Pension and Provident Fund invites sealed and signed rates from Bhutanese firms or individuals for dismantling of one Class 2 type building and lifting of construction waste to the place designated by Samtse Dzongkhag or Municipal for Class 2 building SMC BO1 1 number. The tender may be delivered in person or by registered post or email in sealed envelopes and received by the Real Estate Division NPPF Thimphu within 24th of October 2025 before 12 noon, and it shall be opened on the same day at 2:30 PM at NPPF Head Office, Thimphu. For inquiry and verification of items before bidding, please email at namkha.dorji@nppf.org.bt or call 17666165. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཇ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The Embassy of Japan announces the Japan Week in Bhutan 2025 from 17th to 19th October at Clock Tower, Thimphu. On 17th, enjoy Japanese cultural experiences from the afternoon. On 18th, join us for vibrant stage performances, exciting film screens, and delightful Japanese food and culture stalls. On 19th, don't miss a special Japanese film day featuring four fascinating films. 3 days of culture, friendship, and fun await you. All are invited. Come and enjoy the spirit of Japan in Bhutan. Drukair Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 PM and arriving at 3:20 PM. Gaya to Paro every Friday and Monday, departing at 12:25 PM and arriving at 2:05 PM. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Druk Gear Corporation Limited announces vacancies for the post of one accountant and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents within 28th of October 2025 before 5 PM. For further information on eligibility criteria, required documents and other important details of the position, please log on to www.drukgear.com.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction. giving you full control over your voting power. Thank you for using Druk Vote. The National Pension and Provident Fund invites sealed and signed rates from Bhutanese firms or individuals for dismantling of one Class 2 type building and lifting of construction waste to the place designated by Samtse Dzongkhag or Municipal for Class 2 building SMC BO1 1 number. The tender may be delivered in person or by registered post or email in sealed envelopes and received by the Real Estate Division NPPF Thimphu within 24th of October 2025 before 12 noon, and it shall be opened on the same day at 2:30 PM at NPPF Head Office, Thimphu. For inquiry and verification of items before bidding, please email at namkha.dorji@nppf.org.bt or call 17666165. Britannia, the Laughing Cow. ལོག་ཅི་སྟེ་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དར་ཚི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The Embassy of Japan announces the Japan Week in Bhutan 2025 from 17th to 19th October at Clock Tower, Thimphu. On 17th, enjoy Japanese cultural experiences from the afternoon. On 18th, join us for vibrant stage performances, exciting film screens, and delightful Japanese food and culture stalls. On 19th, don't miss a special Japanese film day featuring four fascinating films. 3 days of culture, friendship, and fun await you. All are invited. Come and enjoy the spirit of Japan in Bhutan. Drukair, Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 PM and arriving at 3:20 PM. Gaya to Paro every Friday and Monday, departing at 12:25 PM and arriving at 2:05 PM. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Druk Gear Corporation Limited announces vacancies for the post of one accountant and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents within 28th of October 2025 before 5 PM. For further information on eligibility criteria, required documents and other important details of the position, please log on to www.drukgear.com.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. ད་ནཱ་གསན་མི་འདི་ཚུ་གིས་ཏེ་ད་ལྟོ་ཐུགས་སྤྲོ་བའི་གི་གླུ་གཞས་ངེའི་དགའ་བའི་གླུ་ཡི་མཆོད་པ་འདི་ཏེ་ཅིག་སྦེ་ཉན་གསན་ཚར་ཏེ་གི་སྦེ་ད་འཕྲོ་མཐུད་དེ་གི་སྦེ་ར་རྒྱང་བསྒྲགས་འཕྲུལ་ཁང་ནང་ལུ་དུས་ཚོད་དང་འཁྲིལ་ཏེ་གི་སྦེ་ར་ད་རེས་ཀྱི་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་ང་བཅས་རའི་རྒྱལ་ཁབ་ནང་ལུ་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་19ལས་22ཚུན་ཚོད་ཀྱི་ནང་དོན་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་གོ་བ་ཁ་གསལ་སྦེ་གསལ་བཤད་ཕུལ་ཏེ་ཡོད་མི་འདི་གསན་ཚུགས། རྩ་ཚན་19པ་གནས་སྐབས་ཀྱི་གཞུང་དང་པ་